ལྡན་གུས་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་ལས་རིམ་འདི་ཚུ་འགོ་བཙུགས་འོང་ཟེར་ཞུ་ནི། འཕྲོ་མཐུད་དེ་གིས་སྦེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ཨིན་ལགས། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་གི་རྒྱལ་ཡོངས་ཀྱི་གོང་འཕེལ་གྱི་ཕྱག་ལཱ་དང་དཔལ་འབྱོར་གྱི་གོ་སྐབས་ཀྱི་དོན་ལུ་ཕན་བདེ་ལུ་གཙོ་རིམ་བཟུང་དོ་ཡོདཔ་ཨིན། བུམ་ཐང་ལུ་Bhutan for Wellbeing ཟེར་མི་གི་ལས་རིམ་ཐེངས་གཉིས་པའི་གི་ནང་ལུ་གཞུང་གི་ལས་སྡེ་ཁག་དང་ལྟ་བཤལ་ལས་སྡེ་གསོ་བའི་གི་ལམ་སྟོན་པ་དང་ས་གནས་ཀྱི་མི་སེར་ཚུ་གིས་གཟུགས་སྟོབས་དང་སེམས་ཁམས་ཕན་བདེ་གི་དོན་ལུ་ལས་རིམ་འདི་ནང་ལུ་བཅའ་མར་གཏོགས་ཡོདཔ་ཨིན། འདས་པའི་ཉིན་གྲངས་གཉིས་ཀྱི་རིང་ལུ་བུམ་ཐང་ལྕམ་མཁར་ཁྲོམ་ཁར་མི་བརྒྱ་ལས་བཅད་དེ་འཛོམས་མི་ཚུ་གིས་སྒོམ་རྐྱབ་ནི་དང་ནང་པའི་སྨན་དཔྱད་འབད་ནི་མཉེན་ཆས་དང་ཕྱི་གཟུགས་སྨན་དཔྱད་དེ་བཟུམ་སྦེ་ར་དྲན་ཤེས་དང་འབྲེལ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་ལས་རིམ་དེ་བཟུམ་འདི་འཛམ་གླིང་ནང་ར་ཡོངས་གྲགས་སྦེ་ཡོདཔ་ད་འབྲུག་གི་གོང་འཕེལ་གྱི་ཕྱག་ལཱ་ཚུ་ག་ཅི་ར་ཨིན་རུང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་རིམ་བཟུང་མི་དང་བསྟུན་ལས་རིམ་འདི་ཚུ་ལས་བརྟེན་ལྟ་བ་འདི་ཚུ་མི་མང་གིས་ཤེས་ཚུགསཔ་སྦེ་བཟོ་བ་གིས་མ་ཚད་ལག་ལེན་འཐབ་ཚུགསཔ་སྦེ་བཟོ་ནི་ནང་ཡང་ལྷན་ཐབས་འབདཝ་ཨིན་མས། ལུས་ངག་ཡིད་གསུམ་གྱི་གནམ་མེད་ས་མེད་རྒྱལ་པོ་ཆེ་ནི་འདི་ཨ་ནི་ཅིག་དགོ་པ་ང་བཅས་ལེགས་ཤོམ་སྦེ་ཚུད་ད་ར་ཏེ་ང་བཅས་སྤྱིར་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ར་ཏེ་ཞི་བདེ་འབྱུང་ཚུགསཔ་ཅིག་འབད་བ་ཅིན་གནམ་མེད་ས་མེད་དགའ་ནི་མས་ཟེར་ལགས། ད་དོན་ཚན་འདི་ལུ་བརྟེན་ཏེ་སྦེ་ང་བཅས་ར་སྨོ་ལགས་རྒྱལ་སྤྱི་གི་མི་ངོམ་ལགས་ཨིན་ཊར་ནེ་ཤ་ནཱལ་གེསཊ་ཚུ་ཡང་ང་བཅས་ར་རྒྱལ་ཁབ་ནང་གི་ར་མི་ཚུ་ར་ལུས་སེམས་བདེ་བའི་ངང་ལས་འགྱོ་ཅིག་འབད་བ་ཅིན་ལས་ཀྱི་ར་རྒྱལ་སྤྱི་གི་མི་ཐོན་འོང་ཟེར་འདི་ཨིན་ལགས། ཏེ་དུས་སྟོན་འདི་ལས་བརྟེན་འབྲུག་པའི་གོང་འཕེལ་གྱི་ལྟ་བ་དང་མི་སེར་དང་དཔལ་འབྱོར་གྱི་གོང་འཕེལ་ཚུ་གི་བར་ན་འབྲེལ་བ་ག་དེ་སྦེ་ར་བཟོ་ཚུགས་ག་ཟེར་བའི་མནོ་བསམ་བཏང་དགོ་པའི་དུས་སྟོན་ཅིག་སྦེ་ཡང་ཐོན་ཏེ་འདུག། དེ་མ་ཚད་འགོ་འདྲེན་འཐབ་མི་ཚུ་གིས་ར་འབད་རུང་ཕན་བདེ་ལུ་དམིགས་པའི་ལྟ་བཤལ་ལམ་ལུགས་ལས་བརྟེན་འབྲུག་པའི་ལྟ་བཤལ་ཐབས་ཇུས་རྩ་བརྟན་དང་ནང་འཁོད་དཔལ་འབྱོར་དང་འོང་འབབ་ཀྱི་གོ་སྐབས་གསརཔ་ཚུ་བཟོ་ཚུགས་པའི་འོས་འབབ་འདུག་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་དང་འབྲུག་ཟ་ཁང་ཚོགས་པ་དེ་བཟུམ་སྦེ་ར་འབྲུག་ལྟ་བཤལ་ལས་ཁུངས་ཀྱི་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ལས་རིམ་འདི་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནུག། ཏེ་ད་རེས་ལས་རིམ་ཐེངས་གཉིས་པ་འདི་མཇུག་བསྡུ་མི་དང་འབྲེལ་ཡུན་བརྟན་གྱི་གྲུབ་འབྲས་འདི་མི་མང་འབྲེལ་གཏོགས་དང་ས་གནས་ཀྱི་ཚོང་ལཱ་ལུ་ཁེ་ཕན་དེ་བཟུམ་སྦེ་ར་འབྲུག་གི་ཕན་བདེ་ལུ་དམིགས་པའི་ལྟ་བཤལ་ལུ་ལྷན་ཐབས་འབད་ཚུགས་མ་ཚུགས་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་ཁྱད་རིག་དང་ལྡན་པའི་གི་འཕྲུལ་རིགཔ་ཚུ་ཡང་མང་སུ་སྦེ་དགོཔ་ཐོན་ཏེ་འདུག། ཏེ་འཕྲུལ་རིགཔ་གི་རིག་རྩལ་དང་གོང་འཕེལ་གཏང་ཐབས་ལུ་བརྡ་བརྒྱུད་གསར་བཟོ་དང་ལས་འབྲེལ་དང་གློག་རིག་འབྱུང་གནས་ལས་ཁུངས་ཀྱིས་ཐིམ་ཕུག་ལུ་སྦེ་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་ཅིག་ཡང་འགོ་འདྲེན་འཐབ་པའི་བསྒང་ར་འདུག། འདི་ལས་བརྟེན་ཏེ་སྦེ་ལས་རིམ་ག་ཅི་ནང་ཨིན་རུང་ཡང་མཉེན་ཆས་དང་སྒྲ་བཟུང་དང་འབྲེལ་བའི་གི་དཀའ་ངལ་ཚུ་མར་ཕབ་འབད་ཚུགས་ནི་ཨིན་མས། སྒྲ་བཟུང་འཕྲུལ་རིགཔ་ཁལ་གཅིག་དང་རྒྱལ་ཁབ་ནང་འཁོད་ལས་སྒྲའི་ཁྱད་ཆོས་ཚུ་གིས་ཁ་ཙ་ལས་འགོ་བཙུགས་མི་ཉིན་གྲངས་བཞི་གི་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་འདི་ནང་བཅའ་མར་གཏོགས་པའི་བསྒང་ར་འདུག། སྦྱོང་བརྡར་ལས་རིམ་འདི་ཡང་ལཱ་འདི་ཚུ་ནང་ཉམས་མྱོང་ཅན་ཅིག་ཨིན་མི་རྒྱ་གར་ལས་སྒྲ་བཟུང་བཟོ་རིགཔ་ཅིག་གིས་འགོ་ཁྲིད་འབད་དོ་ཡོདཔ་ཨིན་མས། Way I have drafted the course, I would ལས་རིམ་འདི་ལས་བརྟེན་བཅའ་མར་གཏོགས་མི་ཚུ་ལུ་དངོས་མཐོང་སྒྲ་བཟུང་གི་སྐོར་ལས་ཤེས་ཚུགས་པ་གིས་མ་ཚད་འདི་དང་འབྲེལ་བའི་འཕྲུལ་རིག་གི་ལམ་ལུགས་དང་འབད་ཐངས་བཅའ་ཐངས་དེ་བཟུམ་སྦེ་ར་འཕྲུལ་རིགཔ་དང་ཞབས་ཁྲ་འཐེན་མི་ཚུ་གི་བར་ན་འབྲེལ་བ་འཐབ་ཐངས་ཚུ་གི་སྐོར་ལས་ཡང་ཤེས་ཚུགས། Engineer's job to make the sound good. མ་གཞི་ལས་རིམ་ཚུ་ནང་འབད་བ་ཅིན་སྐད་འཐེན་མི་ཚུ་གིས་མི་ཚུ་སྤྲོ་བ་འདི་འབྱུང་བཅུག་དོ་ཡོད་རུང་ཡང་ལས་སྡེའི་མི་ངོམ་ཚུ་གིས་འབད་བ་ཅིན་དངོས་མཐོང་གི་ལས་རིམ་སྤུས་ཚད་ལེགས་ཤོམ་སྦེ་སྟོན་ནི་འདི་སྒྲ་དང་འཕྲུལ་རིགཔ་ཚུ་ལུ་རག་ལས་ནི་ཨིནམ་སྦེ་བཤད་ཅི། ད་རུང་ཁོང་གིས་སླབ་མིའི་ནང་ལས་རིམ་འདི་ཚུ་ལས་བརྟེན་རྒྱལ་ཁབ་ནང་ཞབས་ཁྲ་དང་སྙན་ཆ་འདི་ཡར་རྒྱས་འགྱོ་མི་དང་བསྟུན་འཕྲུལ་རིགཔ་ཚུ་ཡང་ཁྱད་རིག་ལྡནམ་སྦེ་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ཟེར་ཨིན་མས། ད་སའུནཌ་ཟེརཝ་ད་ལུ་ད་སའུནཌ་ཀྱི་ནང་ལུ་ཕར་འཕྲུལ་ཆས་ལག་ལེན་འཐབ་མི་ཏེ་སའུནཌ་སྤི་ཀར་ནང་ལས་བཏོན་མི་གི་མི་ག་ར་འདི་ཚུ་རིགས་ག་ར་ད་ཨིང་སྐད་ནང་ལས་འབད་བ་ཅིན་འདི་in the background མས་པ། རྒྱབ་ལུ་སྦེ་འཛུལ་ཏེ་འདི་མི་ཡོད་ག་མེད་ག་ཡང་མི་ཤེས་པས། དེ་འབདཝ་ད་ཁོང་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་འདི་ད་རྒྱབ་སྐྱོར་ག་ཅི་ར་འབད་དེ་འབད་རུང་ང་བཅས་ར་ཞབས་ཁྲ་འཐེན་མི་དང་གདོང་ཁར་འཐེན་མི་འདི་ཚུ་ལུ་འདི་ཡོད་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ལྟོ་ར་གྲོང་གསེབ་ཀྱི་ཁ་ཐུག་ལས་ཏེ་ཁོང་རྒྱབ་ལུ་ཡོད་མི་འདི་ཚུ་ཡང་གནམ་མེད་ས་མེད་འདྲ་འདྲ་ར་ཁག་ཆེ། ག་ཅི་སྨོ་ཟེར་ན་ང་བཅས་ཀྱི་ཨིན་ཌསི་ཊི་འདི་ད་སྦོམ་དགོ་པ་ཅིན་གཅིག་ཁར་སྦེ་ར་སྦོམ་དགོ་ཟེར། ང་སའུནཌ་གི་ཕིལཌ་ནང་ལཱ་འབད་འབད་ད་ཨོལ་མོསཊ་16 ཡརསི་དེམ་ཅིག་འགྱོ་དོ་ལགས། ཨ་ནི་ཕིལཌ་ནང་ལཱ་འབད་འབད་ག་ཅི་ག་ཅི་ལརན་འབད་ཡི་ག་ག་ཅི་འབད་ཡི་ག་ག་བཟུམ་ཨེགསི་པི་རི་ཡེནསི་ཕིལ་འབད་ཡི་ག་ང་གིས་ད་ལྟོ་གི་ཊེ་ནིང་པོ་རོ་གརམ་ནང་འབད་བ་ཅིན་ཏེ་ཨ་ནི་ལས་ལྷགཔ་ང་གིས་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་འབྲུག་པའི་སྐད་འཐེན་མི་ཡོངས་གྲགས་ཅན་ཅིག་ཨིན་མི་ཨོ་རྒྱན་པཱན་ཌེ་གིས་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་པའི་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་མཁས་མཆོག་ཚུ་གིས་འབད་བ་ཅིན་འཕྲུལ་རིག་སྦྱོང་བརྡར་ནང་མ་རྩ་གཞི་བཙུགས་འབད་མི་འདི་གིས་རྒྱལ་ཁབ་ནང་དངོས་མཐོང་ལས་རིམ་གྱི་སྤུས་ཚད་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་ལས་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བཞི་པའི་གི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དྲུག་པ་ཆུ་ཚོད་9་དང་སྐར་མ་30་ལས་བཟང་པའི་གི་ཁར་མར་ངོའི་དུས་གཟའ་ཕོགཔ་ལས་བརྟེན་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་མོའི་གི་ཚོགས་བརྒྱ་ཕུལ་ནི་རྒྱལ་བའི་གི་གསུང་རབ་ལྷག་ནི་དང་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་མགྱོནམ་སྐྱེལ་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་རྒྱུ་ནོར་ཕྱི་ཁར་བཙོང་ནི་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གི་ཚེས་1་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་སྟོབས་ཡར་འཕེལ་གྱི་ལཱ་ལུ་བརྩོན་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་ཞིང་ལཱ་འབད་ནི་དང་སྨན་སྦྱོར་ནི་དང་བསྟེན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁང་ལུ་སོལ་བཏབ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་ཚུ་གཟིགས་གནང་ལགས། ནུབ་ཏུ་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་ Highly Pathogenic Avian Influenza H5N1 ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོག་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་15555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600 series མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600 series གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor accessories དང་eSIM activation ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་110,650་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772800ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt་གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434་དང་ཐད་ཀར་ཨང་4་ཀླད་ཀོར་33་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ནུབ་ཏུ་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt་གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བདེ་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོག་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་17728་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་དེ་འཁྲིལ་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་དེ་འཁྲིལ་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་དེ་འཁྲིལ་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་དང་འཁྲིལ་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་investbhutan@moice.gov.bt་ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་ རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གི་གནས་ཚུལ་ལྷག་སྟེ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་ང་དང་སྤ་རོ་དབང་རྩ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པོར་ལས་ཏི་ཏར་ཟེར་མི་ཧོང་ཕུ་རྐྱབ་མི་ཚུ་ལུ་གཟེངས་བསྟོད་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཐིམ་ཕུག་ཁས་བླངས་རི་མོ་ཚོགས་པའི་ནང་ཧར་ཨེགསི་པེ་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། གཟའ་མིག་དམར་ལུ་ས་ཡོམ་རྐྱབ་མི་ལུ་བརྟེན་ཁྱིམ་གུང་པ་400ལྷགཔ་ཅིག་ལུ་གནོད་སྐྱོན་བྱུང་སྟེ་ཡོད་རུང་མི་གི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པོར་ལས་ཏི་ཏར་ཟེར་ཧོང་ཕུ་རྐྱབ་མི་ཚུ་ལུ་གཟེངས་བསྟོད་གནང་ཡོདཔ་ཨིན་མས། ཏེ་འཐུས་མི་21འབད་མི་སྡེ་ཚན་འདི་ཀྲིས་ལི་ཨོང་དང་ཨེ་རིག་ལི་ཨོང་གིས་འགོ་ཁྲིད་འབད་དེ་ཡོདཔ་ད་གཟེངས་བསྟོད་འདི་ཡང་ཁོང་ཆ་ཁྱབ་ཀྱིས་འབྲུག་མི་ཚུ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་ཨིན་མས། སྡེ་ཚན་འདི་གིས་ན་ཧིང་སྤྱི་ཟླ་11པའི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་སྐབས་དང་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་མི་སྟོང་ཕྲག་ལྷགཔ་ཅིག་ལུ་ཧོང་ཕུ་རྐྱབ་ནི་གི་ཞབས་ཏོག་ཚུ་བྱིན་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དང་མཉམ་འབྲེལ་འབད་དེ་བདེ་སྲུངཔ་ཚུ་ལུ་སྦྱོང་བརྡར་ཚུ་ཡང་བྱིན་ཡོདཔ་ལས་ཧོང་ཕུ་རྐྱབ་ནི་གི་ལྕོགས་གྲུབ་ཚུ་རྒྱལ་ཁབ་ནང་འཁོད་ལས་ར་བཏོན་ནི་ནང་ཕན་ཐོགས་ཏེ་འདུག། དེ་མ་ཚད་སྡེ་ཚན་འདི་གིས་མཛའ་བཤེས་མཐུན་ལམ་དང་འབྲུག་ལུ་བརྩེ་བ་སྦོམ་སྦེ་ར་ཡོདཔ་ལས་མ་འོངས་པའི་ནང་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་སྦེ་ཁས་བླངས་ཡང་འབད་ནུག། ཏེ་ཞབས་ཏོག་འདི་ལས་བརྟེན་འབྲུག་དང་ཁོང་རའི་རྒྱལ་ཁབ་ཚུ་གི་བར་ན་མཐུན་ལམ་དམ་ཟབ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། མི་དབང་མཆོག་གིས་ཀྲིས་ལི་ཨོང་དང་ཨེ་རིག་ལི་ཨོང་གཉིས་ལུ་ཏི་ཏར་སྡེ་ཚན་ཚུ་འབྲུག་ལུ་འཁྱིད་འོང་སྟེ་འབྲུག་མི་ཚུ་ལུ་ཞབས་ཏོག་གང་དྲག་བྱིན་ཡོད་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནང་ནུག། དེ་བཟུམ་སྦེ་ཀོ་ཀོ་ཁོ་དང་མོ་ཧ་མད་ཨས་རུལ་གཉིས་ཀྱིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འོག་ལུ་སློབ་སྟོན་པ་སྦེ་ཕྱག་ཕྱིད་གང་དྲག་ཞུ་ཡོད་མི་ལུ་བདེ་སྲུང་ལས་ཀྱི་ངོ་རྒྱན་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་ཐིམ་ཕུག་ཁས་བླངས་རི་མོ་ཚོགས་པའི་ནང་ཧར་ཨེགསི་པེ་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རི་མོ་འགྲེམས་སྟོན་འདི་ཡང་ཨམ་སྲུ་ཚུ་གིས་མི་དབང་རྒྱལ་བཙུན་མཆོག་ལུ་གུས་བཏུད་ཞུ་ནི་དང་ འབྲུག་པའི་ཨམ་སྲུ་རི་མོ་མཁནམ་ཚུ་གི་གསར་གཏོད་དང་ལོ་རྒྱུས་ཚུ་བརྩི་སྲུང་འབད་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་འགྲེམས་སྟོན་འདི་གཞུང་འབྲེལ་དུ་སྒོ་འབྱེད་གནང་མི་དང་བསྟུན་རི་མོ་ཚུ་གཟིགས་ཞིབ་གནང་ནུག། ད་རེས་ཀྱི་འགྲེམས་སྟོན་ནང་ལོ་6འབད་མི་བུམོ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་ཨམ་སྲུ་73གྱི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་འདི་སྒྱུ་རྩལ་མཁནམ་ཚུ་ལུ་ཁོང་རའི་རི་མོ་གི་རིག་རྩལ་དང་ལྕོགས་གྲུབ་ཚུ་གསལ་སྟོན་འབད་ནི་གི་དོན་ལས་སྤྱི་ལོ་2014ལུ་གཞི་བཙུགས་འབད་ནུག། དུས་ཅི་གི་འགྲེམས་སྟོན་འདི་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་གྱི་རྒྱུན་དུ་ལུ་སྦེ་ཟླཝ་གཅིག་གི་རིང་འགོ་འདྲེན་འཐབ་ནི་ཨིནམ་ད་འདི་ནང་ཨམ་སྲུ་ཚུ་གིས་འགོ་ཁྲིད་འབད་དེ་གོ་བསྡུར་ཞལ་འཛོམས་དང་གྲོས་བསྡུར་གྱི་ལས་རིམ་དེ་ལས་འགྲེམས་སྟོན་དང་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་ནང་རི་མོ་འགྲེམས་སྟོན་འབད་མི་ཚུ་གི་གྲས་ལས་གཅིག་སྲི་ཇན་གི་རི་གིས་འགྲེམས་སྟོན་འབད་མི་ལི་བེ་རེ་ཤཱན་ཟེར་མི་འདི་ཨིན་མས། འདི་ཡང་མོ་གིས་ཧཱ་རྫོང་ཁག་ནང་དང་ཕུའི་གཞུང་ལམ་ཚུ་ལས་བསྡུ་ལེན་འབད་དེ་ཡོད་མི་ལྟ་མི་106ལག་ལེན་འཐབ་སྟེ་རི་མོ་ཚུ་བཀོད་དེ་ཡོདཔ་ཨིན་མས། ཏེ་རི་མོ་འདི་སིལ་བའི་སྐབས་རྟའི་དྲིལ་བུ་གི་སྐད་བཟུམ་སྦེ་གོཝ་ཨིན་མས། ཧེ་མ་ཨིན་པ་ཅིན་ཏེ་ང་བཅས་ཁོང་ལུ་སྨོ་ཡར་ལས་ཕར་ལ་ནང་ལས་ཕར་འགྱོཝ་ད་ཅ་ལ་འབག་ནི་དོན་ལུ་ཁུར་ཆ་འབག་ནི་དོན་ལུ་ཡུཛ་འབད་མི་འདི་ཚུ་གཟིགས་ཨ་ནི་འབདཝ་མས་པ་ལགས། But the issue is that ང་བཅས་ཀྱིས་ཁོང་ལུ་ཅ་ལ་འབག་ནི་སྦེ་as like a tool སྦེ་ཙམ་ཅིག་ཡུཛ་འབདཝ་མས་པ་ལགས། ཏེ་with kindness སྦེ་ཊིཊ་མི་འབད་པ་ལགས། So the two that is alive ད་ལྟོ་ཁོང་མ་ཤི་མི་འདི་ཚུ་གི་དོན་ལུ་ཀའིནཌ་སྦེ་ཊིཊ་འབད་ན་so that ཁོང་ལི་བ་རེཊ་འགྱོ་སྦེ་ཏེ་ཨ་ནི་ཇོའིན་འབད་སྦེ་108བཟོ་འོང་ཟེར་ལགས། 108། དེ་ལས་གཞན་མི་འགྲེམས་སྟོན་ཅིག་འདི་མོང་སྒར་ལས་སེང་གེ་དབང་མོ་གིས་ཚོན་ཁྲ་མ་འདྲཝ་སྦེ་ཡོད་མི་རྟ་བཞི་གསལ་སྟོན་འབད་མི་འདི་ཨིནམ་ད་འདི་གིས་ས་ཆུ་མེ་རླུང་གི་འཇིགས་པ་ལས་ཉེན་སྲུང་འབད་ནི་དང་དུས་ཅི་རང་ལུ་གནམ་ལོ་མེ་ཕོ་སྟག་ལོ་གི་བརྡ་མཚོན་སྟོནམ་ཨིན་མས། འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། ཁག་གཅིག་འདི་དང་པ་ང་བཅས་འབྲུག་རྒྱལ་ཁབ་ཀྱི་ད་རེས་ནངས་པ་གཞུང་སྐྱོང་འདི་ལོ་གོ་འདི་ང་བཅས་ཀྱིས་བལྟ་ཡོད་པ་ཏེ་སྨོ་ལགས། ཨ་ནི་གི་གཅིག། ཏེ་གཉིས་པ་སོངམ་ད་ལུ་གཉིས་པ་འདི་དུས་ཅི་གི་ལོ་ག་འདི་ལོ་རྟ་འབད་དོ་བ་ལགས། ཨ་ནི་སྦེ་གཅིག། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ཨ་ནི་ཁོང་གི་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། འདི་དང་གཅིག་ཁར་བཀྲ་ཤིས་སྒང་ལས་ཚེ་རིང་གཡུ་སྒྲོན་གྱིས་ཡང་རླུང་རྟ་ལྔ་གསལ་སྟོན་འབད་བའི་བསྒང་ར་འདུག། ཏེ་རི་མོ་གིས་འགྲོ་བ་རིགས་དྲུག་ག་ར་ལུ་ཞི་བདེ་དང་དགའ་སྐྱིད་ཀྱི་དོན་ལས་སྨོན་འདེབས་ཚུ་གསལ་སྟོན་འབདཝ་ཨིན་མས། འདི་ཅིག་ཏེ་ལོ་རྟ་གི་ལོ་རྟ་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ཕོག་མས་ཟེར་མནོ་སྟེ་དེ་ལས་ཨ་ནི་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་ང་གིས་ཨ་ནི་འདི་བཟོ་ཡི་ཟེར་ཞུ་ནི་ལགས། དེ་ལས་ཨ་ནི་བཟོ་སྟེ་ཧ་ལམ་འགོ་ལས་འགོ་ཅིག་ཏེ་དེ་འབདཝ་ད་གོ་སྐབས་ང་བཅས་བུམོ་འདི་ཚུ་གི་དོན་ལས་གོ་སྐབས་བཟངམ་ཅིག་མས་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་བཟོ་ཡི་ཟེར་ཞུ་ནི་ལགས། ད་རུང་འགྲེམས་སྟོན་འདི་ནང་ཏཱ་ར་ཡ་ན་གླིང་ག་ནང་སྦེ་ཨམ་སྲུའི་སྒྱུ་རྩལ་མཁནམ་དང་གསར་གཏོད་ཀྱི་ཚོང་ལཱ་འབད་མི་ཚུ་གིས་ཡང་ཁོང་རའི་རིག་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཡང་སྒྱུ་རྩལ་དང་གསར་གཏོད་ཀྱི་ལས་རིམ་ནང་ཨམ་སྲུ་མང་སུ་ཅིག་གི་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་ཐེངས་དགུ་པ་འདི་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་དུས་ཅི་ལོ་གཅིག་གི་རིང་འགོ་འདྲེན་འཐབ་མི་རླུང་རྟའི་རི་མོ་འགྲེམས་སྟོན་གྱི་ཆ་ཤས་ཅིག་ཨིན་མས། རི་མོ་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་4ཚུན་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཟླ་4པའི་སྤྱི་ཚེས་4ལུ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་གཞུང་གིས་ཨ་ལུ་གསུམ་པའི་འཐུས་ཀྱི་ལམ་ལུགས་འདི་ཡང་སྒོ་འབྱེད་གནང་ཡི། ལམ་ལུགས་འདི་གི་འོག་ལུ་འབྲུག་པའི་མི་ཁོངས་ཆགས་མི་ཨ་ལུ་གསུམ་པ་ལས་ཡན་ཆད་སྐྱེས་མི་བཟའ་ཚང་འདི་ལུ་ཨ་ལུ་འདི་ལོ་3མ་ལང་ཚུན་ཟླ་རིམ་བཞིན་དུ་དངུལ་ཀྲམ་10000རེ་ཐོབ་ནི་ཨིན་མས། ཏེ་བློན་ཆེན་ཡིག་ཚང་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ནང་སྐྱེས་ཚད་ཉུང་སུ་ཡོད་པའི་གནད་དོན་འདི་སེལ་ནི་གི་དོན་ལུ་ཨིནམ་སྦེ་བཤད་ཅི། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ཅིག་ཨིན་མི་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལས་ཞལ་འདེབས་ཕུལ་མི་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལས་འགུལ་འདི་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་1ལུ་འགོ་འདྲེན་འཐབ་ནི་ཨིནམ་ད་དད་ཅན་ཡོངས་ཀྱིས་མཆོད་རྟེན་གྱི་ནང་གཟུངས་དང་ནང་རྟེན་ཚུ་ཕུལ་ཚུགས་ནི་ཨིནམ་ལས་ཆོས་ཀྱི་བྱིན་རླབས་འཇུག་ནི་གི་གོ་སྐབས་བཟངམ་ཅིག་འོང་ནི་ཨིན་མས། དེ་འབད་ནི་འདི་གིས་གཞུང་གྲྭ་ཚང་གིས་ཡང་མཆོད་རྟེན་འདི་ཚུ་གི་ནང་རྟེན་ཚུ་གྲ་སྒྲིག་འབད་བའི་བསྒང་ར་འདུག། ནང་པའི་ལྟ་བ་ནང་འབད་བ་ཅིན་ཆོས་ཀྱི་བྱིན་རླབས་འཇུག་ནིའི་དོན་ལས་མཆོད་རྟེན་འདི་ཚུའི་ནང་ནང་རྟེན་དང་གཟུངས་སྔགས་དང་གཞན་མི་ཅ་རྙིང་འདི་ཚུ་བཙུགས་སྲོལ་ཡོདཔ་ཨིན། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཟུངས་འདི་མཆོད་རྟེན་འདི་ཚུ་གི་སྲོག་བཟུམ་ཅིག་ཨིནམ་ད་ དེ་ལས་བརྟེན་ཆེ་བསྟོད་སྐོར་ར་རྐྱབ་མི་ཚུ་ལུ་ཡང་ཚོགས་དང་བསོད་ནམས་བསགས་ཏེ་ལས་སྒྲིབ་དག་པའི་ཕན་ཡོན་བསམ་གྱིས་མ་ཁྱབ་པ་ཡོདཔ་ཨིན་མས། གཟུངས་ཀྱི་ཁ་ཐུག་ལས་བཟུམ་ཅིག་འབད་འགྱོ་ཅིག་འབད་བ་ཅིན་ཏེ་ད་ཡེ་ཤེས་སེམས་དཔའ་ཏེ་108། ཏེ་དེ་ལས་རིང་བསྲེལ་108། ཏེ་དེ་ལས་མཆོད་རྟེན་གྱི་སྲི་མནན་108། ཏེ་ཨ་ནི་ཚུ་ག་ར་ཏེ་ད་སྔོན་གྱི་དུས་ནང་ལས་རུང་མཆོད་རྟེན་གྱི་ནང་གཟུངས་ཀྱི་ཏེ་ཨ་ནི་སྦེ་བཙུགས་དགོ་ཟེར་བའི་གི་ལམ་སྲོལ་ཅིག་ཡོདཔ་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་གནམ་མེད་ས་མེད་ད་ག་དེམ་ཅིག་རྩ་ཆེ་དྲགས་ཅིག་ག་དེམ་ཅིག་བྱིན་རླབས་ཆེ་འོང་ཅིག་ཟེར་ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། ཏེ་གཞུང་གྲྭ་ཚང་གིས་འགོ་ཁྲིད་འབད་དེ་མཆོད་རྟེན་གྱི་གཟུངས་བཅའ་སྒྲིག་འབད་ནི་དེ་གཟུངས་ཀྱི་སློབ་དཔོན་དང་གཟུངས་སྒྲུབ་གནང་ནི་དེ་སྒྲུབ་པའི་སློབ་དཔོན་ཚུ་ལུ་འགན་སྤྲོད་དེ་འདུག། དེ་མ་ཚད་འཕྲལ་མགྱོགས་ར་གཞུང་གྲྭ་ཚང་གིས་མི་མང་ལས་གཟུངས་དང་རྟེན་ཚུ་བསྡུ་ནི་མཉམ་འབྲེལ་ལས་འགུལ་ཅིག་འགོ་འབྱེད་འབད་ནི་ཨིན་མས། ལ་ལུ་ཅིག་རང་གི་ཕ་མའི་གི་ཏེ་དེ་ལས་ཤུལ་ཏེ་ད་ཕམ་ཚེ་འདས་འགྱོ་མི་གི་དོན་ལུ་ཏེ་ད་སྨོན་ལམ་གྱི་རྟེན་བཟུམ་ཅིག་སྦེ་བཙུགས་ནི་གི་མནོ་བསམ་ཡང་འོང་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ལས་འགུལ་ཅིག་སྦེ་ར་བརྩམས་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ཏེ་ཕུལ་བ་ཅིན་ཅ་ལ་ག་ཅི་བཟུམ་ཅིག་ཕུལ་ནི་ཨིན་ན་ཏེ་ཨ་ནི་ཚུ་ག་ར་ང་བཅས་ལས་འགུལ་ཅིག་སྦེ་བརྩམས་སྦེ་མཇུག་པ་ར་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར། ཏེ་དེ་གི་དོན་ལུ་བཅའ་སྒྲིག་དེ་ཚུ་རྐྱབ་དོ་ཡོད་མི་དང་བསྟུན་དད་ཅན་ཡོངས་ཀྱིས་མཆོད་རྟེན་དེ་གི་ནང་གཟུངས་ཕུལ་ནིའི་གོ་སྐབས་ཐོབ་ནི་ཨིན་མི་དེ་གིས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་རྩ་ཅན་འདི་ནང་བཅའ་མར་གཏོགས་ནིའི་གོ་སྐབས་ཅིག་ཨིནམ་ད་འཛམ་གླིང་ཞི་བདེ་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་གསུམ་པའི་ནང་སྐྱེད་ཀྱི་ཚད་གཞི་ཉུང་མཐའ་དེ་བརྒྱ་ཆ་6.11ལས་བརྒྱ་ཆ་5.7ལུ་མར་ཕབ་འབད་དེ་ཡོད་རུང་དངུལ་ཁང་ཚུ་གིས་སྤྱི་སྙོམས་ཀྱི་ཚད་གཞི་དེ་བརྒྱ་ཆ་11དེ་ཅིག་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན་མས། ར་དྷི་སག་སྟེང་གི་འཐུས་མི་གིས་གཞུང་གི་ཧོངས་ལས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་འབྲེལ་གཙུག་སྡེ་ཚུ་དང་གྲོས་བསྟུན་འབད་དེ་སྐྱེད་ཀྱི་ཚད་གཞི་ཚུ་བསྐྱར་ཞིབ་འབད་ནི་འགོ་བཙུགས་ཅི་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་གིས་འབད་བ་ཅིན་ད་རེས་འབྲུག་ལུ་སྐྱིན་འགྲུལ་གྱི་སྐྱེད་དེ་སྤྱི་སྙོམས་ལུ་བརྒྱ་ཆ་11དེ་ཅིག་ཡོད་རུང་གསོག་འཇོག་ལས་ཐོབ་པའི་སྐྱེད་ཀྱི་ཚད་གཞི་དེ་བརྒྱ་ཆ་4.55དེ་ཅིག་འབདཝ་ལས་བར་ན་ཁྱད་པར་དེ་བརྒྱ་ཆ་6.45ཆགས་ཏེ་འདུག་ཟེར་ཨིན་མས། ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་NPL ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་སྐྱེད་ཀྱི་ཚད་གཞི་འདི་ག་ཅི་སྦེ་མཐོ་སུ་ཅིག་ཡོདཔ་ཨིན་ན་གི་ཐད་ཁར་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དངུལ་ཁང་ལྟེ་བ་དང་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དོ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་དངུལ་ཁང་ཚུ་གིས་སྐྱེད་མཐོ་སུ་སྦེ་ལེན་མི་འདི་ཡང་འཛིན་སྐྱོང་གི་འགྲོ་སོང་དང་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་དེ་ལས་གཞན་མི་འགྲོ་སོང་ཚུ་འགབ་ནི་གི་དོན་ལུ་ཨིན་མས་ཟེར་ཞུ་ཡི། འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་གཙུག་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་གྱི་སྐྱེད་ཚུ་ཡང་བརྒྱ་ཆ་8དང་14གི་བར་ན་ལེན་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཟླཝ་དྲུག་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་ད་ལམ་ལུགས་འདི་འབད་བ་ཅིན་སྤྱི་ལོ་2016ལས་ཚུར་འགོ་བཙུགས་ཡོདཔ་ཨིན། ཏེ་འདི་གི་དམིགས་གཏད་འདི་ཡང་གཙོ་བོ་ར་དངུལ་ཁང་ཚུ་གི་བར་ན་ལུ་སྐྱེད་ཀྱི་ཚད་གཞི་འདི་སྤྱི་སྙོམས་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ཨིན་པས། ཏེ་ད་འཕྲལ་ཁམས་ཅིག་གི་བསྐྱར་ཞིབ་འདི་འབད་བ་ཅིན་སྤྱི་ཟླ་གསུམ་པའི་གི་ནང་ལུ་འབད་ནུག། ཏེ་ད་ཁྲལ་འདི་འབད་བ་ཅིན་བརྒྱ་ཆ་5.7ཨིན་པས་ཟེར་ཞུ་ནི་སྦེ་ཨིན། ཏེ་བློན་པོ་གིས་ཞུ་མི་ནང་དཔལ་འབྱོར་ལུ་ར་ཁེ་ཕན་ཡོད་པ་ཅིན་གྲོས་འཆར་ག་བཟུམ་ཅིག་ཨིན་རུང་དངུལ་ཁང་ལྟེ་བ་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཕྱི་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་བསྟུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། དཔལ་འབྱོར་མཁས་མཆོག་ཚུ་གིས་སླབ་མིའི་ནང་སྐྱིན་འགྲུལ་གྱི་སྐྱེད་དམའ་སུ་སྦེ་ཡོད་པ་ཅིན་མི་ཚུ་གིས་སྐྱིན་འགྲུལ་ཚུ་འཇམ་ཏོང་ཏོ་སྦེ་ལེན་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ཨིན་རུང་དུས་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་ཡང་སྐྱིན་འགྲུལ་ལེན་མི་མང་སུ་ཐོན་པའི་སྒང་ལས་ཅ་རྣམ་གྱི་གོང་ཚད་དང་བུ་ལོན་གྱི་ཉེན་ཁ་ཡང་ཡར་སེང་འགྱོ་ནི་དེ་ལས་དངུལ་ཁང་གི་ཁེབ་ས་ལུ་ཐོ་ཕོག་ནི་དང་ནང་འདྲེན་མང་སུ་སྦེ་འབད་ནི་ཨིནམ་ལས་ཕྱིར་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། མི་ཌལ་ཨིསཊ་གི་ལུང་ཕྱོགས་ནང་དམག་འཁྲུག་གི་བྱེལཝ་འདི་ཤུགས་ལང་པའི་སྒང་ཡོདཔ་ལས་ལུང་ཕྱོགས་འདི་ནང་སྡོད་མི་འབྲུགཔ་ཚུ་གི་ཉེན་སྲུང་དང་ཕན་བདེ་ཚུ་ལྟ་རྟོག་འབད་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཚོགས་ཆུང་ཅིག་གཞི་བཙུགས་འབད་དེ་འདུག། གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་དམག་འཁྲུག་གི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་བ་ཅིན་བྱུང་རིམ་འཆར་གཞི་དང་འབྲུག་མི་ཚུ་ལོག་རྒྱལ་ཁབ་ནང་འཁྱིད་འོང་ནི་གི་ཐབས་ལམ་ཚུ་ཡང་སྒྲིག་སྟེ་ཡོད་ཟེར་ཨིན་མས། ཕྱི་འབྲེལ་བློན་པོ་གིས་ཞུ་མི་ནང་མི་ཌལ་ཨིསཊ་ལུ་དམག་འཁྲུག་གི་གནས་སྟངས་ཚུ་དམ་དམ་སྦེ་ལྟ་རྟོག་འབད་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ག་ར་ཡོད་པའི་རྒྱལ་ཡོངས་འགོ་འདྲེན་ཚོགས་ཆུང་ཅིག་གཞི་བཙུགས་འབད་དེ་ཡོད་ཟེར་ཨིན་མས། འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོརཌི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་སྐྱོ་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་ལུ་ལོག་སྟེ་གི་འཁྱིད་འོང་ནི་གི་དོན་ལུ་ད་ག་གི་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། ད་རུང་བློན་པོ་གིས་ཞུ་མི་ནང་ཧེ་མའི་ཟླཝ་གསུམ་གྱི་ནང་འཁོད་མི་ཌལ་ཨིསཊ་ལུ་སྡོད་མི་འབྲུག་མི་180འདི་གཏན་འཇགས་ཀྱི་དོན་ལས་ལོག་རྒྱལ་ཁབ་ནང་ལྷོད་དེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་མི་120ལྷགཔ་ཅིག་རྒྱལ་ཁབ་ནང་ངལ་གསོ་ནང་འོང་སྟེ་ཡོདཔ་ད་123འདི་ལོག་མི་ཌལ་ཨིསཊ་ལུ་འགྱོ་སྟེ་ཡོདཔ་ཨིན་མས། ཏེ་བློན་པོ་གིས་འབད་བ་ཅིན་ལོག་རྒྱལ་ཁབ་ནང་ལྷོད་དེ་ཡོད་མི་ཕྱེད་ཀ་ཅིག་ལཱ་གཡོག་མ་འདྲཝ་ཚུ་ནང་བཙུགས་ཏེ་ཡོད་ཟེར་ཨིན་མས། 180གི་ནང་འཁོད་ནང་ལས་ཧ་ལམ་90དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་གཞན་མི་ལོག་ལྷོད་དེ་ཡོད་མི་ཚུ་ཡང་ལཱ་གཡོག་འཚོལ་བའི་སྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་རྫོང་ཁག་ར་དྷི་སག་སྟེང་གི་འཐུས་མི་གིས་མི་ཌལ་ཨིསཊ་ལུ་དམག་འཁྲུག་ལངས་པའི་སྒང་ཡོདཔ་ལས་གཞུང་གིས་ཕྱི་རྒྱལ་ལཱ་གཡོག་གི་ལས་རིམ་འདི་གནས་སྐབས་ཅིག་གི་རིང་མཚམས་འཇོག་འབད་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། འདི་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་ལས་རིམ་འདི་མཚམས་འཇོག་འབད་དེ་མེད་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་འབྲུག་མི་ཚུ་ཕྱི་རྒྱལ་ཁབ་ཚུ་ནང་མ་འགྱོ་བའི་ཧེ་མ་བསླབ་སྟོན་དང་བསླབ་བྱ་ཚུ་བྱིན་དོ་ཡོདཔ་མ་ཚད་ལོག་འོང་ནི་གི་ལམ་སྟོན་ཚུ་ཡང་འབད་དོ་ཟེར་ཨིན་མས། ང་བཅས་ར་ཏེ་ད་ཨེམ་པོལོའི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱིས་སྔོན་མ་2021པ་འདི་ཏེ་ད་བསྐྱར་བཟོ་འབད་དེ་གིས་2026གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། ད་རེས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་སྡོད་མི་འབྲུག་མི་7700ལྷགཔ་ཅིག་ཡོད་ས་ལས་མང་ཤོས་ཅིག་ཀུ་ཝེཊ་ལུ་ཡོདཔ་ཨིན་མས། དེ་ལས་གཞན་མི་ཚུ་འབད་བ་ཅིན་ཀ་ཏར་དང་ཡུ་ཨེ་ཨི་དེ་ལས་བྷ་རེན་དང་ཨོ་མཱན་རྒྱལ་ཁབ་ཚུ་ནང་ལས་ཕར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་རེ་ལི་གི་ལམ་བསལ་ནིའི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་སྦེ་འདུག། དེ་ཡང་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་ཧེ་མའི་ཟླཝ་ནང་རྒྱ་གར་གཞུང་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་ཆ་འཇོག་གནང་ཡི་ཟེར་ཨིན་མས། འཕྲལ་ཁམས་ཅིག་ཁར་བློན་ཆེན་རྒྱ་གར་ཨ་སམ་ལུ་གཟིགས་སྐོར་གནང་བའི་སྐབས་ཨ་སམ་མངའ་སྡེའི་གཙོ་འཛིན་བློན་པོ་གིས་རེ་ལིའི་ལམ་གྱི་ལས་འགུལ་ལུ་རྒྱབ་སྐྱོར་སྦོམ་ཡོདཔ་སྦེ་གསུངས་ཡི་ཟེར་ཨིན་མས། དེ་ཡང་ལས་འགུལ་དེ་གིས་མི་དང་ཅ་ཆས་དེ་ལས་སྐྱེལ་འདྲེན་གྱི་ཞབས་ཏོག་ལུ་ཁེ་ཕན་སྦོམ་སྦེ་འབྱུང་ནི་གི་འོས་འབབ་ཡོདཔ་ལས་འབྲུག་དང་རྒྱ་གར་ལུང་ཕྱོགས་ཀྱི་བར་ན་དཔལ་འབྱོར་གྱི་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རེལ་ལའི་ལམ་འདི་ཀི་ལོ་མི་ཊར་69འོང་ནི་ཨིནམ་མ་ཚད་རྒྱ་གར་གྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ལམ་བདའ་སྟེ་ས་གནས་ཁག་དྲུག་ནང་ཞབས་ཏོག་ལྟེ་བ་ཚུ་བཙུགས་ནི་ཨིནམ་སྦེ་བཀོད་ནུག། རེལ་ལའི་ལམ་བདའ་སྟེ་ལམ་ཆས་ཚུ་གིས་ཉེན་སྲུང་གི་དོན་ལུ་ད་རེས་ནངས་པ་ཅན་རིག་གི་པར་ཆས་ཚུ་བརྩིས་ཏེ་གཞན་མི་འཕྲུལ་ཆས་ཚུ་ཡང་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་34ལྷགཔ་ཅིག་གནས་ནི་ཨིན་མི་ལས་འགུལ་འདི་གི་དོན་ལུ་མ་དངུལ་ཚུ་རྒྱ་གར་གཞུང་གིས་རྒྱབ་སྐྱོར་འབད་ནི་ཨིན་མས། གེ་ལེ་ཕུ་ཊུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན་མཁོ་ཆས་རྐྱབ་དགོ་མི་ཚུ་ཏེ་འདི་ཚུ་ག་ར་ད་མགྱོགས་པ་ར་རྐྱབ་ནི་སྦེ་ཏེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དབྱིན་ཟླ་5པའི་གི་དབྱིན་ཚེས་22ལུ་ཏེ་ཨ་ནི་གི་ཏེ་DPRའདི་ཏེ་རྒྱ་གར་གཞུང་གིས་ཏེ་གནང་བ་གནང་ནུག་ཟེར་ཞུ་ནི། རྒྱ་གར་གཞུང་གིས་གནང་བ་གནང་ནུག་ཟེར་སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་གེ་ལེ་ཕུ་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གི་ཏེ་ཌི་ཊེལ་པྲོ་ཇེཀཊ་རི་པོརཊ་འདི་ཁོང་ར་གིས་ཏེ་བལྟ་དགོཔ་ཨིན། ཏེ་ཨ་ནི་གནང་བ་འདི་གྲུབ་སོ་ནུག་ཟེར་ཞུ་ནི། ཏེ་སྤྱི་ལོ་2024སྤྱི་ཟླ་3པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་བྱོན་པའི་སྐབས་གེ་ལེ་ཕུ་དང་ཀོག་ར་ཇར་གྱི་བར་ན་དང་བསམ་རྩེ་དང་བ་ན་རཱཐ་ཀྱི་བར་ན་རེལ་ལའི་ལམ་སེལ་ནི་གི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་མིག་དམར་ལུ་ས་ཡོམ་རྐྱབ་མི་ལུ་བརྟེན་རྒྱལ་ཁབ་ནང་འཁོད་ཀྱི་ཁྱིམ་གུང་པ་404དེ་ཅིག་ལུ་གནོད་སྐྱོན་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ས་ཡོམ་ལས་བརྟེན་སྡོད་ཁྱིམ་དང་སློབ་གྲྭ་གསོ་བའི་གཞི་རྟེན་མཐུན་རྐྱེན་དང་ནང་རྟེན་དེ་ལས་ལྷ་ཁང་དགོན་སྡེ་དང་མི་མང་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་རྐྱབ་ནུག་ཟེར་ཨིན་མས། མ་གཞི་ལྷུན་རྩེ་ལུ་བཟོ་སྐྲུན་ས་གོ་ཅིག་ནང་ལཱ་འབད་མི་ཅིག་ལུ་རྨ་སྐྱོན་དུམ་གྲ་ཅིག་བྱུང་ཡོད་རུང་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ལས་ཁུངས་འདིའི་གནོད་སྐྱོན་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་ཡོམ་འདི་ཡང་ཁ་ཙ་ནུབ་མོ་ཆུ་ཚོད་11དང་སྐར་མ་36ལུ་རྐྱབ་ཡོདཔ་ད་ས་ཡོམ་ཤུགས་སྦེ་རྐྱབ་སའི་ལྟེ་བ་འདི་སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་ཧེ་ལུ་སྟོང་ཞ་ནང་སྤྱི་འོག་ནང་ཨིནམ་སྦེ་བཤད་ཅི། ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། ཏེ་སྙན་ཞུ་འདི་དང་འཁྲིལ་བ་ཅིན་ས་ཡོམ་ལུ་བརྟེན་གནོད་སྐྱོན་མང་ཤོས་ར་དབང་འདུས་ཕོ་བྲང་དང་སྤུ་ན་ཁ་དེ་བཟུམ་སྦེ་ར་མོང་སྒར་རྫོང་ཁག་ཚུ་ནང་བྱུང་ཡོདཔ་སྦེ་ཨིན་མས། དེ་ཡང་དབང་འདུས་ཕོ་བྲང་ལུ་ཁྱིམ་གུང་པ་88ནང་འགག་འགྲམ་དང་གཞན་མི་གནོད་སྐྱོན་ཚུ་བྱུང་ཡོད་མི་འདི་མཐོ་ཤོས་ཅིག་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་ཁྱིམ་གུང་པ་གཉིས་ལུ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ད་ཁྱིམ་གུང་པ་73ལུ་གནོད་སྐྱོན་དུམ་གྲ་རེ་བྱུང་ཡོདཔ་སྦེ་སྙན་ཞུ་འབད་ནུག། ད་རུང་རྫོང་ཁག་འདི་ནང་སློབ་གྲྭ་ཚུ་ནང་ལུ་ཡང་རྐྱེན་བྱུང་སྟེ་ཡོདཔ་ད་གློག་མེ་ཞབས་ཏོག་ལུ་ཡང་ཐོ་ཕོག་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་མོང་སྒར་རྫོང་ཁག་ནང་ལུ་ཡང་ས་ཡོམ་ལས་བརྟེན་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་ཁྱིམ་གུང་པ་73ལུ་གནོད་སྐྱོན་ཚུ་བྱུང་ཡོདཔ་ད་སོ་ནམ་ཞིང་ལམ་གཉིས་སུབ་སྦེ་སྙན་ཞུ་འབད་ནུག། ཏེ་གཞན་མི་རྫོང་ཁག་འདི་ཚུ་ནང་ཡང་སྡོད་ཁྱིམ་ཚུ་གིས་མ་དོ་བར་སློབ་གྲྭ་དང་གསོ་བའི་མཐུན་རྐྱེན་འདི་ཚུ་ལུ་ཡང་གནོད་སྐྱོན་ཚུ་བྱུང་ཡོདཔ་སྦེ་ཨིན་མས། ད་རུང་སྙན་ཞུ་འདི་ནང་ལྷ་ཁང་དགོན་སྡེ་དང་གཞན་མི་ལམ་སྲོལ་མཐུན་རྐྱེན་ཚུ་ཡང་འགག་འགྲམ་ཕོག་ཡོད་པའི་སྙན་ཞུ་ཚུ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་འོག་གི་ལས་འགུལ་འདི་ཚུ་ལུ་གནོད་སྐྱོན་ཚུ་ག་ནི་ཡང་བྱུང་སྟེ་མེདཔ་སྦེ་ཨིན་མས། གློག་མེ་ལས་འགུལ་ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་འབད་རུང་ཐོར་ཐོར་མི་མཚོ་དང་གཞན་མི་མཚོ་འདི་ཚུ་གི་ཆུའི་ཚད་གཞི་དང་གཞན་མི་གནས་སྟངས་ཚུ་ཡང་ཨ་རྟག་ཧ་ལུགས་སྦེ་ར་ཡོདཔ་སྦེ་ཨིན་མས། ཏེ་མགར་ས་ལུ་ནང་ན་ཡི་ཐོར་ཐོར་མི་མཚོ་འདི་འབད་འོང་ནི་ཉེན་ཁ་ཡོད་པའི་མཚོ་17གྱི་ལ་ལས་གཅིག་ཨིནམ་ད་འདས་པའི་ལོ་ཚུ་ནང་འབྲུག་རྒྱལ་ཁབ་ཀྱིས་ཆུའི་ཚད་གཞི་དང་ཉེན་ཁ་མར་ཕབ་འབད་ནི་ཚུ་ནང་མ་རྩ་གཞི་བཙུགས་ཚུ་འབད་དེ་ཡོདཔ་མ་ཚད་དུས་རྒྱུན་ལྟ་རྟོག་དང་ཉེན་བརྡའི་ལམ་ལུགས་ཚུ་ཡང་གཞི་བཙུགས་འབད་དེ་འདུག། ད་རུང་འགོ་དཔོན་ཚུ་གིས་འབད་བ་ཅིན་རྒྱལ་ཁབ་ཀྱི་གནས་གཞན་ཁ་ལས་ཕར་ཡང་ཞིབ་དཔྱད་སྡེ་ཚན་ཚུ་གིས་གནོད་སྐྱོན་འདི་ཚུ་དོན་གཅོད་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གནས་ཚུལ་སྙན་ཞུ་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་དེ་བཟུམ་མའི་ས་ཡོམ་སྦོམ་ཤོས་ར་སྤྱི་ལོ་2009ལུ་བཀྲ་ཤིས་སྒང་ལུ་ཤུགས་ཚད་མེག་ནི་ཊིའུཌ་6.1རྐྱབ་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཕབ་ཆག་གི་ཤེས་ཡོན་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་ལོ་གཅིག་གི་ནང་འཁོད་ར་མ་དངུལ་བགོ་བཀྲམ་འབད་མི་དེ་གིས་ལང་མ་ཚུགསཔ་ཨིན་མས། དེ་འབདཝ་ལས་ལྷན་རྒྱས་གཞུང་ཚོགས་དང་འཐབ་ཇུས་མཉམ་འབྲེལ་ཡིག་ཚང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། དེ་བཞིན་འཆར་གཞི་དང་འཁྲིལ་བ་ཅིན་མ་དངུལ་འདི་གིས་སྤྱི་ལོ་2028 ཚུན་ལང་ཚུགས་པའི་རྩིས་རྐྱབ་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐད་ཕབ་ཆ་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནིའི་ལས་རིམ་འདི་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་ནུག། ཏེ་སྐྱིན་འགྲུལ་ལས་རིམ་འདི་ཡང་གཙོ་བོ་ར་མ་དངུལ་གྱི་དཀའ་ངལ་བྱུང་དོ་ཡོད་མི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ནུག། ཨིན་རུང་ལས་རིམ་འདི་འགོ་བཙུགས་ཏེ་ལོ་གཅིག་ར་མ་ལངམ་ལས་མ་དངུལ་ཧ་ལམ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། དེ་ཡང་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་600 བགོ་བཀྲམ་འབད་ཡོད་ས་ལས་ད་ལྟོ་ཚུན་དངུལ་ཀྲམ་ས་ཡ་431 དེ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། ཏེ་སྐྱིན་འགྲུལ་ཚུ་གོ་རིམ་སྦེ་བྱིན་དོ་ཡོདཔ་ད་ད་ལྟོ་ཚུན་གོ་རིམ་གཉིས་པ་མཇུག་བསྡུ་བའི་ཤུལ་ལུ་སློབ་ཕྲུག་560 ལྷགཔ་ཅིག་ལུ་སྐྱིན་འགྲུལ་བྱིན་ཡོདཔ་ཨིན་མས། ད་རེས་ལས་རིམ་འདི་གི་དོན་ལུ་མ་དངུལ་བགོ་བཀྲམ་འབད་མི་འདི་ལས་ཧ་ལུས་དངུལ་ཀྲམ་ས་ཡ་169 ལས་བརྒལ་མེདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་སྐྱིན་འགྲུལ་གྱི་གོ་རིམ་ཐེངས་གསུམ་པ་འདི་སྒོ་ཕྱེ་བའི་ཤུལ་ལུ་ཉིནམ་འདི་ནང་ར་ལོག་སྟེ་སྒོ་བསྡམ་དགོཔ་ཐོན་ནུག། དེ་ཡང་འབྲུག་གི་དངུལ་ཁང་གིས་སླབ་མི་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་གནམ་མེད་ས་མེད་ཐོན་དོ་ཡོདཔ་ལས་མ་དངུལ་བགོ་བཀྲམ་འབད་ཡོད་མི་འདི་གིས་ཞུ་ཡིག་བཙུགས་མི་ག་ར་ལུ་ལང་མི་ཚུགས་ནི་མས་ཟེར་བཤད་ཅི། གཞན་དེ་བཞིན་སྐྱིན་འགྲུལ་ལས་རིམ་ཐེངས་གསུམ་པ་འདི་ད་རེས་ཀྱི་ཟླ་མཇུག་ཚུན་སྒོ་ཕྱེ་བཞག་ནི་སྦེ་འཆར་གཞི་སྒྲིག་ནུག། ཏེ་ལྷན་རྒྱས་གཞུང་ཚོགས་དང་ཐབས་བྱུས་མཉམ་འབྲེལ་ཡིག་ཚང་དང་འཁྲིལཝ་ད་དེ་ཚེ་ཉིནམ་ར་སྐྱིན་འགྲུལ་གྱི་ཞུ་ཡིག་བཙུགས་མི་253 ཐོན་ནུག་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་གྱི་ལས་རིམ་ཐེངས་གསུམ་པ་འདི་དེ་ཚེ་ཉིནམ་ར་སྒོ་བསྡམས་པའི་ཤུལ་ལུ་སློབ་ཕྲུག་དང་ཕམ་ཚུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་འབདཝ་ལས་གཞུང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་ནི་སྦེ་སླབ་ཡོདཔ་ལས་འབྲུག་གི་དངུལ་ཁང་ལུ་ལས་རིམ་འདི་ད་རེས་ཀྱི་ཟླ་མཇུག་ཚུན་ར་སྒོ་ཕྱེ་བཞག་དགོ་པས་སླབ་ནུག། དེ་གི་ཤུལ་ལས་སྐྱིན་འགྲུལ་གྱི་ལས་རིམ་འདི་གཟའ་པ་སངས་ལུ་ལོག་སྟེ་སྒོ་ཕྱེ་ནུག། ཨིན་རུང་ད་རེས་གཞུང་གིས་མ་དངུལ་ཚུ་ག་ཏེ་ལས་འཚོལ་ནི་ཨིན་ན་དང་ག་དེམ་ཅིག་བགོ་བཀྲམ་འབད་ནི་ཨིན་ན་གཏན་འཁེལ་མེདཔ་ཨིན་མས། ལྷན་རྒྱས་གཞུང་ཚོགས་ཡིག་ཚང་དང་འཁྲིལཝ་ད་ད་རེས་ཀྱི་ཟླ་མཇུག་ལུ་ལས་རིམ་འདི་མཇུག་བསྡུ་བའི་ཤུལ་ལུ་སྐྱིན་འགྲུལ་གྱི་ཞུ་ཡིག་ཆ་འཇོག་གྲུབ་མི་དང་འཁྲིལ་ཏེ་མ་དངུལ་བགོ་བཀྲམ་གྱི་ལཱ་ཚུ་འབད་འོང་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱི་ཧེ་མའི་སྙན་ཞུ་ཅིག་དང་འཁྲིལཝ་ད་སློབ་ཕྲུག་རེ་ལུ་སྤྱིར་སྙོམས་ལུ་སྐྱིན་འགྲུལ་འབུམ་བརྒྱད་དེ་རེ་བྱིན་དོ་ཡོདཔ་སྦེ་ཨིན་མས། སྐྱིན་འགྲུལ་འདི་ལུ་ལོ་རེ་ནང་སྐྱེད་བརྒྱ་ཆ་4 ཕོགཔ་ཨིནམ་ད་སློབ་ཕྲུག་ཚུ་གིས་ལོ་10 གྱི་ནང་འཁོད་ལོག་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000 དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ནུབ་ཏུ་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འགོ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4-33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza H5N1 ཟེར་མི་བྱའི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་15555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡོད་ཁྲི་ལངམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་3376240གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལུང་ཏུ་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་གསར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འགོ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་དེ་འཁྲིལ་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་དེ་འཁྲིལ་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་དེ་འཁྲིལ་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015དང་འཁྲིལ་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འགྲན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ལས་གཙོ་དོན། ཧེ་མའི་ལོ་15གི་རྩིས་ཞིབ་སྙན་ཞུ་ཚུ་གུ་ལུ་བསྐྱར་ཞིབ་འབད་བའི་གི་སྐབས་གཞུང་གི་བཟོ་སྐྲུན་ལས་འགུལ་ཚུ་ནང་ལུ་རྩིས་ཞིབ་ཀྱི་ཞིབ་རྟོག་ཚུ་ལོག་ཅི་ར་ཐོན་མི་འདི་ཉམས་མྱོང་ཅན་གྱི་ལས་མི་མ་ལང་པའི་དཀའ་ངལ་ཡ་མཚན་ལུ་བརྟེན་ཨིནམ་ལས་སྤྱི་ཚོགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་ལུ་ལས་འབྲེལ་རྩིས་ཞིབ་ཅིག་འབད་དགོ་པའི་གི་བཀོད་རྒྱ་གནང་ནུག། ཤོ་དུག་ཁེ་རི་ལུ་སྦེ་ནག་རླུང་ཀར་བོན་ལྟ་རྟོག་ས་ཁོངས་ཅིག་གཞི་བཙུགས་འབད་མི་དེ་གིས་ད་ལས་ཕར་ནག་རླུང་ཀར་བོན་ལས་བརྟེན་པའི་གི་དཀའ་ངལ་དང་ཉེན་ཁ་ཚུ་ལྟ་རྟོག་འབད་ཚུགས་ནི་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། གཞུང་གི་བཟོ་སྐྲུན་ལས་འགུལ་ཚུ་ནང་ལུ་རྩིས་ཞིབ་ཀྱི་ཞིབ་རྟོག་ཚུ་ལོག་ཅི་ར་ཐོན་མི་འདི་གཙོ་བོ་ར་མཁོ་སྒྲུབ་ཀྱི་ལམ་ལུགས་ལུ་བརྟེན་ཏེ་མེན་པར་ཉམས་མྱོང་ཡོད་པའི་གི་ལས་མི་མ་ལང་པའི་དཀའ་ངལ་འདི་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། དེ་ཡང་སྤྱི་ཚོགས་ཀྱི་དམངས་རྩིས་ཚོགས་ཆུང་གིས་ཧེ་མའི་གི་ལོ་15གི་རྩིས་ཞིབ་སྙན་ཞུ་ཚུ་གུ་ལུ་བསྐྱར་ཞིབ་འབད་བའི་གི་སྐབས་ཐོན་ཡོདཔ་ཨིན་མས། ཏེ་དེ་གིས་སྦེ་སྤྱི་ཚོགས་ཀྱིས་གནད་དོན་འདི་གུ་ལུ་གསུང་གྲོས་རྒྱས་ཤིང་རྒྱས་སྦེ་གནང་བའི་གི་ཤུལ་མ་རྒྱལ་གཞུང་རྩིས་ཞིབ་དབང་འཛིན་ལུ་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་ལུ་ལས་འབྲེལ་རྩིས་ཞིབ་ཅིག་འབད་དགོ་པའི་གི་བཀོད་རྒྱ་གནང་ནུག། ལོ་ཨ་རྟག་ར་རྩིས་ཞིབ་ཀྱི་སྙན་ཞུ་ཚུ་ནང་གཞུང་གི་བཟོ་སྐྲུན་ལས་འགུལ་ཚུ་ནང་འཆར་གཞི་ལེགས་ཤོམ་མ་བརྩམ་མི་དང་ལྟ་རྟོག་སྒྲིང་སྒྲིང་མེད་མི་དེ་ལས་ཡུན་འགྱངས་སྦེ་ལུས་མི་དང་མ་དངུལ་རྩིས་སྒྲིག་མ་འགྱོ་མི་གི་གནད་དོན་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་དམངས་རྩིས་ཚོགས་ཆུང་གིས་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་ཞི་གཡོག་ནང་ཉམས་མྱོང་ཡོད་པའི་བཟོ་བཀོདཔ་དང་བཟོ་རིག་འགོ་དཔོན་ཚུ་ལངམ་སྦེ་མེད་མི་ལུ་བརྟེན་ཏེ་ཨིན་མས་ཟེར་ཞུ་ཡི། སྤྱི་ལོ་2025ལོའི་ཞི་གཡོགཔ་གི་རྩིས་ཁྲ་དང་འཁྲིལཝ་ད་འབྲུག་ལུ་བཟོ་རིག་གི་ཞབས་ཏོག་ནང་ཞི་གཡོགཔ་སྟོང་ཕྲག་ལྷགཔ་ཅིག་ལས་བརྒལ་མེད་པའི་ཁར་བཀོད་ཁྱབ་གཙོ་འཛིན་གྱི་གནས་རིམ་ནང་ཡང་ཁོང་430དེ་ཅིག་ལས་བརྒལ་མེདཔ་ཨིན་མས། དེ་མ་ཚད་དབྱེ་ཁག་འདི་ནང་ཚུད་མི་ཞི་གཡོགཔ་བརྒྱ་ཆ་62འདི་ཁྱད་རིག་གི་གནས་རིམ་གསུམ་པ་དང་བཞི་པའི་ནང་འབདཝ་ལས་ལཱ་གི་ཉམས་མྱོང་ཚུ་ལོ་10མན་ཆད་འབད་མི་ཚུ་ཨིན་མས། ཨིན་ཇི་ནེར་རྐྱངམ་ཅིག་མེན་པས་ཟེར་ཞུ་ནི། ཨར་ཀི་ཊེཀ་ཟེར་བཟོ་བཀོདཔ་གི་ནང་ལུ་འདི་ཨར་ཀི་ཊེཀ་40འདུག་ལགས། གནས་འདི་དང་འཁྲིལ་བ་ཅིན་འདི་འདི་ནང་ལས་མི་ངོམ་བརྒྱད་རྐྱངམ་ཅིག་P1དང་P2གི་ཏེ་ཁྱད་ཚད་ནང་ལུ་འདུག་ཟེར་ཞུ་ནི། ད་བཟོ་རིག་གི་ཞིབ་རྟོག་ཟེར་སླབ་མས། སར་ཝེ་གི་ཨིན་ཇི་ནི་རིང་ནང་ལས་ཕར་ཡང་ཏེ་མི་ངོམ་135རྐྱངམ་ཅིག་ཁྱད་རིག་དང་ལྡནམ་སྦེ་འདུག་ཟེར་ཞུ་ནི། ད་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་ནང་ལུ་ཁག་ཆེཝ་ཁྲོམ་ཚོགས་འཆར་གཞི་མས་ལགས། ཨར་བཱན་པི་ལེ་ནར། ཨ་ནི་འདི་ད་རྩིས་ཁྲ་2025གི་ཞི་གཡོག་གི་རྩིས་ཁྲ་དང་འཁྲིལ་བ་ཅིན་འདི་རྒྱལ་ཁབ་ནང་ལུ་མི་40ལས་ལྷག་སྟེ་མིན་འདུག་ཟེར་ཞུ་ནི། ཏེ་ཚོགས་ཆུང་དང་འཁྲིལཝ་ད་མི་སྟོབས་མ་ལང་པའི་དཀའ་ངལ་ལས་བརྟེན་བཟོ་རིག་འགོ་དཔོན་གཅིག་གིས་སྟབས་གཅིག་ཁར་སྤྱི་སྙོམས་ལུ་ལས་འགུལ་15དང་20གི་བར་ན་བལྟ་དགོཔ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་ལཱ་གི་སྤུས་ཚད་དང་དངུལ་འབྲེལ་གྱི་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་བཟོ་རིག་འགོ་དཔོན་གཞོནམ་ཚུ་གིས་ཉམས་མྱོང་ཡོད་པའི་སྒེར་གྱི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་མི་ལས་འགུལ་ཚུ་ལྟ་རྟོག་འབད་དགོ་དོ་ཡོདཔ་ལས་སྟབས་མི་མཐུན་པས་ཟེར་ཨིན་མས། ཏེ་ཚོགས་ཆུང་གི་བསྐྱར་ཞིབ་སྙན་ཞུ་དེ་གིས་ལཱ་གི་གནས་སྟངས་དང་ལཱ་ཚུ་གཞན་ལུ་སྤྲོད་ནི་དེ་ལས་ཡུན་བརྟན་འཆར་གཞི་ཚུ་གི་ཐད་ཁར་གྲོས་འདེབས་ཚུ་ཕུལ་ཏེ་ཡོད་རུང་འཐུས་མི་ཚུ་གིས་འབད་བ་ཅིན་མི་སྟོབས་མ་ལང་པའི་དཀའ་ངལ་དེ་མགྱོགས་སུ་ཅིག་སྦེ་ར་སེལ་དགོཔ་འདུག་ཟེར་ཨིན་མས། ཨ་ནི་འབདཝ་ད་ལུ་དང་པམ་འདི་ར་གཞུང་གི་ཧོངས་ཏོ་ལས་ང་རའི་ཧོངས་ཏོ་ལས་འདི་ཞུ་ནི་འདི་ཏེ་ད་ཞི་གཡོག་ལྷན་ཚོགས་ཅིག་ཁར་འབད་དེ་འབད་རུང་བསྟུན་གྲོས་ལེགས་ཤོམ་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་སེལ་ཐབས་འདི་ང་བཅས་ར་གི་ད་ ད་ནངས་པ་ཟེར་ད་རིས་ར་སྒྲིག་དགོཔ་འདི་མ་རན་ག་ཟེར། ཨ་ནི་མ་འགྲིགཔ་འདྲཝ་ཅིག་འབད་བ་ཅིན་སང་ཕོད་ང་བཅས་ར་གསུང་བྱོན་ནེ་སྦེ་ཅོག་ར་གཅིག་སྦེ་གནང་ནི་གི་ཏེ་ང་ར་གིས་འདི་ཉེན་ཁ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚ་གྱང་ཚུ་ཡང་ད་རེས་གཞུང་གིས་དངུལ་ཀྲམ་ཐེར་འབུམ་512་དེ་ཅིག་བགོ་བཀྲམ་འབད་དེ་ལོ་ལྔའི་འཆར་གཞི་13པ་འདི་བསྟར་སྤྱོད་འབད་བའི་ནམ་དུས་ལུ་ཐོན་ཏེ་འདུག། ཏེ་ད་རེས་ཀྱི་འཆར་གཞི་ནང་འཆར་དངུལ་འདི་ཧེ་མའི་འཆར་གཞི་དང་ཕྱདཔ་ད་བརྒྱ་ཆ་65་དེ་ཅིག་གིས་མང་སུ་ཡོདཔ་ཨིན་མས། ཏེ་འཐུས་མི་མང་ཤོས་ཅིག་གིས་ར་ཞུ་མི་ནང་འཕྲུལ་རིག་དང་ཁྱད་རིག་མི་སྟོབས་འདི་སྒྲིང་སྒྲིང་མ་བཟོ་བ་ཅིན་གཞི་རྟེན་མཐུན་རྐྱེན་ཚུ་སྤུས་ཚད་དང་ལྡནམ་སྦེ་དུས་ཚོད་ཁར་གྲུབ་ནི་ནང་ཐོ་ཕོག་འོང་ཟེར་ཨིན་མས། མི་རློབས་མ་ལངམ་གི་ཐད་ཁར་འདི་ཏེ་ང་བཅས་ཀྱི་ཏེ་མཁོ་སྒྲུབ་ཀྱི་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ལྷན་ཁག་དགུ་ཏེ་དེ་ལས་རྩ་ཁྲིམས་ཅན་གྱི་གཙུག་སྡེ་ག་ར་ནང་ལུ་མི་རློབས་མ་ལངམ་སྦོམ་སྦེ་ར་ཡོད། ང་བཅས་ར་གཞུང་འབད་རུང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ལཱ་འདི་འབད་དགོཔ་ད་ལུ་ཞི་གཡོགཔ་འདི་ཚུ་གིས་འབདཝ་ད་ལུ་ཏེ་ཞི་གཡོགཔ་མ་ལང་སྟེ་གནམ་མེད་ས་མེད་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཉམས་མྱོང་དང་འཁྲིལ་ཏེ་སྦེ་བལྟ་བ་ཅིན་དུས་འཕྲོ་ལས་སེལ་ཚུགས་ག་ཟེར་བ་ཅིན་དེ་ལཱ་ཁག་འོང་ཟེར་ཞུ་ནི་ལགས། ད་ཨ་ནི་འདི་ད་ལས་ཕར་གོ་རིམ་བཞིན་དུ་སྦེ་ལོ་དག་པ་ཅིག་འགོར་འོང་ཟེར་མནོཝ་མས། ད་ཨ་ནི་འགོརཝ་ད་ལུ་དེ་འབདཝ་ད་ལུ་ནཱ་ལུ་ག་ར་གིས་ཚ་གྱང་ལང་སེལ་ཐབས་འདི་ཨ་ནི་གོམ་པ་མགྱོགས་སུ་ཅིག་སྦེ་སྤོ་སྟེ་སྦེ་ཏེ་སེལ་ཐབས་འདི་བཟོ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཧེ་མའི་ཟླཝ་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ནང་མང་སུ་སྦེ་འཛུལ་བཅུག་ནི་གི་དོན་ལས་བཟོ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་སྔོན་འགྲོའི་ཆོས་རྒྱུགས་བཀོད་མ་དགོ་པའི་གསལ་བསྒྲགས་འབད་ཡོདཔ་ཨིན། བཟོ་རིག་འགོ་དཔོན་འདི་ཚུ་ལོ་དྲུག་དྲུག་བདུན་བདུན་ཁོང་ར་ཆོས་ཀྱི་སྦྱང་བ་འབད། ཏེ་ང་བཅས་ནཱ་ལུ་བཟོ་རིག་འགོ་དཔོན་མ་ལངམ་སྦེ་འདུག་ལགས། ཏེ་བཟོ་རིག་འགོ་དཔོན་འདི་ཚུ་ནཱ་འོང་བའི་སྐབས་ལུ་ཨར་སི་སི་གི་ཞི་གཡོག་ལྷན་ཚོགས་ཀྱིས་ཨེག་ཛམ་ཟེར་རྐྱབ་ནི་འདུག་ལགས། ཏེ་ང་བཅས་ར་འབད་བ་ཅིན་ཨ་ནི་རྐྱབ་དགོཔ་འདུག་ག་ཟེར་སླབ་ནི་སྦེ་ཨིན་ལགས། ལོ་དྲུག་དྲུག་བདུན་བདུན་མར་ཨིན་ཇི་ནི་ཡརིང་གི་ཆོས་འདི་ར་ད་ནཱ་འོང་པའི་སྒང་ལས་ཨར་སི་སི་ཨེག་ཛམ་གྱི་ཐེབས་ག་ཅི་བཀལ་ནི་ཡོད་ཟེར། ཨིན་རུང་གྲོས་འདེབས་འདི་ཁྱད་རིག་གི་དབྱེ་ཁག་ནང་ལས་དགོངས་ཞུ་འགྱོ་མི་གི་ཚད་གཞི་འདི་ཡར་སེང་འགྱོ་བའི་དུས་ཚོད་ཁར་ཐབས་ལམ་ཆ་ཤས་ཅིག་ལས་བརྒལ་མི་འོང་ནི་ཨིན་མས། རན་ཏོག་ཏོ་བཟོ་ནི་གི་གྲོས་འདེབས་འདི་ལེགས་ཤོམ་འདུག། དེ་འབདཝ་ད་ལུ་ཏེ་ད་རིས་ང་བཅས་ར་གི་འཆར་གཞི་གི་ཏེ་ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་འདི་ཏེ་ལོ་རེ་ཆད་ཡར་ཡར་སྦེ་མངམ་མངམ་སྦེ་ང་བཅས་ར་གིས་སྤྲོད་དེ་ཆ་འཇོག་གྲུབ་ནཱ་ལས་སྦེ་འབདཝ་ད་ལུ་འདི་རན་ཏོག་ཏོ་སྦེ་བཟོ་ཐབས་ཀྱི་ཏེ་ད་འདི་ག་དེ་སྦེ་སྒྲུབ་ཚུགས་ག་ཟེར། ནཱ་ག་ར་གི་ཚད་ལྡན་ཅན་གྱི་འཐུས་མི་ཟེར་ནི་མེད། འབྲུག་མི་ཡོངས་ཀྱིས་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་མི་སྟོབས་མ་ལང་མི་དཀའ་ངལ་འདི་ཡར་སོ་བ་ལགས་མི་རྗེ། ད་ད་རིས་ད་ང་བཅས་ར་གི་དགོངས་ཞུ་མི་གི་ཚད་གཞི་ཨེ་ཊི་རི་ཤཱན་རེཊ་གཟིགསཔ་འདྲཝ་ཅིག་འབད་བ་ཅིན་ཚད་གཞི་ཚ་རྩིས་འབདཝ་ད་ལུ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་16་གུ་ཡར་སེང་ཡར་སོ་ཡི་ལགས། ད་ཁ་ཙ་དང་ཁ་ཉིནམ་གི་གྱངས་ཁ་བཟུམ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་260་དེ་ཅིག་གིས་མ་ལང་མི་སྤྱིར་བཏང་གི་སྦེ། ཏེ་དཀའ་ངལ་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དམངས་རྩིས་ཚོགས་ཆུང་གིས་ཞི་གཡོག་ནང་རང་དབང་ཅན་དང་ཡོངས་རྫོགས་ཀྱི་བསྐྱར་ཞིབ་ཅིག་འབད་དགོ་པའི་གྲོས་འདེབས་ཕུལ་ནུག། དེ་བཟུམ་སྦེ་སྤྱི་ཚོགས་ཀྱི་ཧོངས་ལས་ཡང་རྒྱལ་གཞུང་རྩིས་ཞིབ་དབང་འཛིན་ལུ་ལས་འབྲས་རྩིས་ཞིབ་ཅིག་འབད་དེ་དེ་གི་སྙན་ཞུ་འདི་ཤུལ་མའི་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་འབད་དགོ་པའི་བཀོད་རྒྱ་གནང་ཡི། ཏེ་རྒྱལ་ཁབ་ནང་གོང་འཕེལ་གྱི་ལས་འགུལ་སྦོམ་ཤོས་ཅིག་སྦེ་འགོ་འདྲེན་འཐབ་མི་དང་བསྟུན་ཞིབ་འཇུག་འདི་ལས་བརྟེན་ད་རེས་ཡོད་པའི་སྟབས་མ་བདེཝ་ཚུ་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ཏེ་ཨིན་ན་དང་ལམ་ལུགས་ཚུ་ནང་སྟབས་མ་བདེཝ་ཚུ་ཡོདཔ་ཨིན་ན་འདི་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་རྒྱལ་སྤྱིའི་ཡོ་ག་གི་ཉིནམ་ཐེངས་12པ་འདི་བརྩི་སྲུང་འབད་ནི་གི་དོན་ལས་མི་100་ལས་བཅད་དེ་སྦེ་འཛོམས་ནུག། Yoga for Aging ཟེར་མི་གི་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་མི་ལས་རིམ་འདི་ནང་ལུ་དགེ་ལེགས་ཕུག་དང་ཉེ་འདབས་ཀྱི་ས་མཚམས་ཁྲོམ་ཁ་ལས་མི་ངོམ་150་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དུས་སྟོན་འདི་ཡང་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཡོད་པའི་རྒྱ་གར་གྱི་དོན་གཅོད་ཡིག་ཚང་དང་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་བྱ་སྒྲོ་མཐུན་ལམ་ཚོགས་པ་གིས་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཡོ་ག་འདི་དྲན་ཤེས་ཁྲོམ་གྱི་དམིགས་ཡུལ་ཅིག་ཨིན་མི་འཕྲོད་བསྟེན་དང་ལྡན་པའི་མི་སྡེ་ཡར་དྲག་གི་ལས་རིམ་དང་གཅིག་ཁར་འབྲེལ་བ་ཡོད་ཟེར་གསུངས་ནུག། ཁོང་མང་ཤོས་ཅིག་གི་དོན་ལས་དུས་སྟོན་འདི་ལུས་སྦྱོང་གི་ལས་རིམ་རྐྱངམ་ཅིག་མེན་པར་ཕན་བདེ་དང་འབྲེལ་བའི་ལས་རིམ་ཅིག་སྦེ་ཐོན་ཏེ་འདུག། ཡོ་ག་གི་ལས་རིམ་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན། ཏེ་ཡོ་ག་འདི་དེ་བཞིན་དུ་ར་ལེགས་ཤོམ་སྦེ་རྐྱབ་པ་ཅིན་འཕྲོད་བསྟེན་ལུ་ཕན་སྦོམ་སྦེ་ར་ཐོགས་ནི་མས། དུས་སྟོན་འདི་ཡང་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་མི་ཡོ་ག་གི་སློབ་སྟོན་པ་ས་རི་ཏ་མ་ཡ་མོང་སྒར་གྱིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། ཏེ་ན་ཧིང་ཨེ་ཤི་ཡ་གི་ཡོ་ག་རྩེད་རིགས་འགྲན་བསྡུར་ནང་ལས་འབྲུག་རྒྱལ་ཁབ་ཀྱི་རྟགས་མ་ལྔ་ཐོབ་མི་སྡེ་ཚན་གྱི་གྲལ་ཁར་གཅིག་ས་རི་ཏ་ཡོདཔ་ཨིན་མས། མོ་གིས་སླབ་མིའི་ནང་ཡོ་ག་ལས་བརྟེན་གཟུགས་ཁམས་དང་སེམས་ཁམས་ཀྱིས་མ་དོ་བར་མི་སྡེའི་ཁེ་ཕན་ཚུ་བརྩིས་ཏེ་གསོ་བའི་ཁེ་ཕན་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་མ་ཚད་མི་ཚུ་མཐའ་འཁོར་གནས་སྟངས་དང་གཅིག་ཁར་འབྲེལ་བ་ཚུ་བཟོ་ནི་ནང་ཡང་ཕན་ཐོགས་ཡོདཔ་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་སེམས་ཀྱི་ཞི་བདེ་དང་དྲན་ཤེས་འདི་ལུས་སྦྱོང་ཆུང་ཀུ་ཅིག་ལས་འགོ་བཙུགས་དོ་ཡོདཔ་སྦེ་ཧ་གོ་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གིས་རྒྱལ་ཡོངས་ཀྱི་གོང་འཕེལ་ཕྱག་ལཱ་དང་དཔལ་འབྱོར་གྱི་གོ་སྐབས་ཀྱི་དོན་ལུ་ཕན་བདེ་ལུ་གཙོ་རིམ་བཟུང་དོ་ཡོདཔ་ཨིན། བུམ་ཐང་ལུ་Bhutan for Well-being ཟེར་མི་གི་ལས་རིམ་ཐེངས་གཉིས་པའི་གི་ནང་ལུ་གཞུང་གི་ལས་སྡེ་ཁག་དང་ལྟ་བཤལ་ལས་སྡེ་གསོ་བའི་གི་ལམ་སྟོན་པ་དང་ས་གནས་ཀྱི་མི་སེར་ཚུ་གིས་གཟུགས་སྟོབས་དང་སེམས་ཁམས་ཕན་བདེ་གི་དོན་ལུ་ལས་རིམ་འདི་ནང་ལུ་བཅའ་མར་གཏོགས་ཡོདཔ་ཨིན་མས། འདས་པའི་ཉིན་གྲངས་གཉིས་ཀྱི་རིང་ལུ་བུམ་ཐང་ལྕམ་མཁར་ཁྲོམ་ཁར་མི་100་ལས་བཅད་དེ་འཛོམས་མི་ཚུ་གིས་སྒོམ་རྐྱབ་ནི་དང་ནང་པའི་སྨན་དཔྱད་འབད་ནི་མཉེན་ཆས་དང་ཕྱི་གཟུགས་སྨན་དཔྱད་དེ་བཟུམ་སྦེ་ར་དྲན་ཤེས་དང་འབྲེལ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་ལས་རིམ་དེ་བཟུམ་འདི་འཛམ་གླིང་ནང་ར་ཡོངས་གྲགས་སྦེ་ཡོདཔ་ད་འབྲུག་གི་གོང་འཕེལ་གྱི་ཕྱག་ལཱ་ཚུ་ག་ཅི་ར་ཨིན་རུང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་རིམ་བཟུང་མི་དང་བསྟུན་ལས་རིམ་འདི་ཚུ་ལས་བརྟེན་ལྟ་བ་འདི་ཚུ་མི་མང་གིས་ཤེས་ཚུགསཔ་སྦེ་བཟོ་བ་གིས་མ་ཚད་ལག་ལེན་འཐབ་ཚུགསཔ་སྦེ་བཟོ་ནི་ནང་ཡང་ལྷན་ཐབས་འབདཝ་ཨིན་མས། ལུས་ངག་ཡིད་གསུམ་གྱི་གནམ་མེད་ས་མེད་རྒྱལ་སྒོ་ཕྱེ་ནི་འདི་ཨ་ནི་ཅིག་དགོ་པ་གང་ཅིག་ལེགས་ཤོམ་སྦེ་ཚུད་ད་ར་ཏེ་ང་བཅས་སྤྱིར་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ར་ཏེ་ཞི་བདེ་འབྱུང་ཚུགསཔ་ཅིག་འབད་བ་ཅིན་གནམ་མེད་ས་མེད་དགའ་ནི་མས་ཟེར་ལགས། ད་དོན་ཚན་འདི་ལུ་བརྟེན་ཏེ་སྦེ་ང་བཅས་ར་སྨོ་ལགས་རྒྱལ་སྤྱི་གི་མི་ངོམ་ལགས་ཨིན་ཊར་ནེ་ཤ་ནཱལ་གེསཊ་ཚུ་ཡང་ང་བཅས་ར་རྒྱལ་ཁབ་ནང་གི་ར་མི་ཚུ་ར་ལུས་སེམས་བདེ་བའི་ངང་ལས་འགྱོ་ཅིག་འབད་བ་ཅིན་ལས་ཀྱི་ར་རྒྱལ་སྤྱི་གི་མི་ཐོན་འོང་ཟེར་འདི་ཨིན་ལགས། ཏེ་དུས་སྟོན་འདི་ལས་བརྟེན་འབྲུག་པའི་གོང་འཕེལ་གྱི་ལྟ་བ་དང་མི་སེར་དང་དཔལ་འབྱོར་གྱི་གོང་འཕེལ་ཚུ་གི་བར་ན་འབྲེལ་བ་ག་དེ་སྦེ་ར་བཟོ་ཚུགས་ག་ཟེར་བའི་མནོ་བསམ་བཏང་དགོ་པའི་དུས་སྟོན་ཅིག་སྦེ་ཡང་ཐོན་ཏེ་འདུག། དེ་མ་ཚད་འགོ་འདྲེན་འཐབ་མི་ཚུ་གིས་ར་འབད་རུང་ཕན་བདེ་ལུ་དམིགས་པའི་ལྟ་བཤལ་ལམ་ལུགས་ལས་བརྟེན་འབྲུག་པའི་ལྟ་བཤལ་ཐབས་ཇུས་རྩ་བརྟན་དང་ནང་འཁོད་དཔལ་འབྱོར་དང་འོང་འབབ་ཀྱི་གོ་སྐབས་གསརཔ་ཚུ་བཟོ་ཚུགས་པའི་འོས་འབབ་འདུག་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་དང་འབྲུག་ཟ་ཁང་ཚོགས་པ་དེ་བཟུམ་སྦེ་ར་འབྲུག་ལྟ་བཤལ་ལས་ཁུངས་ཀྱི་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ལས་རིམ་འདི་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནུག། ཏེ་ད་རེས་ལས་རིམ་ཐེངས་གཉིས་པ་འདི་མཇུག་བསྡུ་མི་དང་འབྲེལ་ཡུན་བརྟན་གྱི་གྲུབ་འབྲས་འདི་མི་མང་འབྲེལ་གཏོགས་དང་ས་གནས་ཀྱི་ཚོང་ལཱ་ལུ་ཁེ་ཕན་དེ་བཟུམ་སྦེ་ར་འབྲུག་གི་ཕན་བདེ་ལུ་དམིགས་པའི་ལྟ་བཤལ་ལུ་ལྷན་ཐབས་འབད་ཚུགས་མ་ཚུགས་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཐོ་ཚད་མི་ཊར་5100་དེ་ཅིག་གི་ས་ཁར་འབྲུག་གི་ནགས་ཀླུང་ཀར་བོན་ལྟ་རྟོག་ས་ཁོངས་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ས་ཁོངས་འདི་ཡང་ཤོག་དུ་ཁེ་རི་ལུ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་མཉམ་འབྲེལ་འབད་དེ་སྦེ་གཞི་བཙུགས་འབད་ཡོདཔ་ཨིན། ནགས་ཀླུང་ཀར་བོན་འདི་གིས་སྦེ་ཁྱེགས་ཚུ་མགྱོགས་སུ་ཅིག་སྦེ་ཞུ་བཅུག་དོ་ཡོདཔ་ལས་མཚོ་བྲལ་ཏེ་སྦེ་འབད་འོང་མི་གི་ཉེན་ཁ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ནགས་ཀླུང་ཀར་བོན་གྱི་ཐད་ཁར་ལུ་གནས་སྡུད་བརྟན་ཏོག་ཏོ་ཅིག་མེདཔ་ལས་ད་རེས་གཞི་བཙུགས་འབད་དེ་ཡོད་པའི་གི་ལྟེ་བ་འདི་གིས་ནགས་ཀླུང་ཀར་བོན་གྱི་གནད་དོན་ཚུ་གི་སྐོར་ལས་ཤེས་ཚུགས་ནི་དང་གནམ་གཤིས་འགྱུར་བའི་གི་ཉེན་ཁ་མར་ཕབ་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་འདི་གི་སྐོར་ལས་སྦེ་ཁ་གསལ་གྱིས་མཁྱེན་ནི་གི་དོན་ལུ་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་འདུས་ཀྱིས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གི་ནང་ལས་མཁས་མཆོག་ཅིག་དང་གཅིག་ཁར་དྲི་ལན་འབད་ཡོད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། དྲི་བ་དང་པམ་འདི་ར་ཏེ་ད་བེ་ལེཀ་ཀར་བོན་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན་ཅིག་གསུང་གནང་ཟེར། ད་བེ་ལེཀ་ཀར་བོན་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་སྨོ་ཟེར་སླབ་པ་ཅིན་ལགས། ད་ང་བཅས་ཀྱི་མ་པ་འདི་ཏེ་བཙོག་རླུང་གི་ནག་རླུང་ཅིག་མས་པ་སྨོ་ལགས། ད་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ད་ག་རི་གི་ད་སྣུམ་འཁོར་གྱི་མར་ཁུ་ཚུ་ནང་ལས་ཐོནམ་མས་ཟེར་ཞུ་ནི་སྦེ་ཨིན། ད་སྣུམ་འཁོར་ལག་ལེན་འཐབ་འབདཝ་ད་ལུ་དེ་ནང་ལུ་ཕར་ནང་ད་སྣུམ་འཁོར་གྱི་ནང་ཁོག་ནང་འབད་བ་ཅིན་མར་ཁུ་འདི་ང་བཅས་ཀྱི་མེ་དང་ཆ་གིས་དེམ་སྦེ་འབད་ཞིནམ་ད་ཤུགས་འདི་ཨ་ནི་སྦེ་ལང་དགོ་པས་སྨོ་ལགས། ད་ཨ་ནི་སྦེ་མེ་དང་ཆ་འབྲེལ་བ་འཐབ་པའི་སྒང་ལས་ཨ་ནཱ་ལས་དུ་པ་བཟུམ་སྦེ་ཐོནམ་མས་པ་ལགས། ད་དུ་པ་བཟུམ་སྦེ་ཐོན་མི་འདི་ཡང་བེ་ལེཀ་ཀར་བོན་ཨིན་མས་ཟེར་ཞུ་ནི་སྦེ་ཨིན། ད་དུ་པ་ག་ར་བེ་ལེཀ་ཀར་བོན་ཨིན་ན་ཟེར་བ་ཅིན་མེན་ལགས། དེ་ནང་ལུ་ད་མར་ཁུ་འདི་དྭངས་འཕྲོས་འཕྲོས་སྦེ་རླུང་དང་མེ་དང་ཁ་འཐབ་ཞིནམ་ད་སྦེ་དྭངས་འཕྲོས་འཕྲོས་སྦེ་དེ་ནང་ལུ་ད་བར་ནིང་ཟེར་སླབ་མས་སྨོ་ལགས། བར་ནིང་ཡར་སོང་པ་ཅིན་བེ་ལེཀ་ཀར་བོན་འདི་མི་ཐོནམ་མས་པ་ལགས། དེ་འབདཝ་ད་ཨིན་ཀམ་པི་ལིཊ་བར་ནིང་ཟེར་ག་ར་བརྒྱ་ཆ་ལས་བརྒྱ་ཆ་བརན་འབད་མ་ཚུགས་པ་ཅིན་ཨ་ནི་བཙོག་རླུང་ནག་རླུང་བེ་ལེཀ་ཀར་བོན་ཟེར་མི་འདི་ཏེ་ང་བཅས་ཀྱི་ག་རི་དང་འབྲེལ་གཏོགས་ཡོད་པའི་གི་མར་ཁུ་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་སྦེ། དེ་བཟུམ་སྦེ་ར་ང་བཅས་ཀྱི་ད་ཕར་ཞིང་ནང་ཕར་འབད་བ་ཅིན་ང་བཅས་ཀྱི་ད་ང་བཅས་འབྲུག་ལུ་མར་འདུག་ལགས། ཏེ་རྩིས་རིག་རྫམ་མེ་བཏང་ནི་འདི་སྨོ་ལགས། ཆམ་རྫམ་མེ་བཏང་ནི་འདི་ཨ་ནི་ཚུ་ཡང་བཱ་ཡོ་མཱས་བར་ནིང་ཟེར་མས་པ་ལགས། ཨ་ནི་ཚུ་ནང་ལས་དྭངས་འཕྲོས་འཕྲོས་སྦེ་བརན་འབད་མ་ཚུགས་པ་ཅིན་མེ་འདི་དྭངས་འཕྲོས་འཕྲོས་སྦེ་བརྩི་མ་ཚུགས་པ་ཅིན་ཨ་ནཱ་ལས་བེ་ལེཀ་ཀར་བོན་འདི་ཚུ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ནག་རླུང་འདི་ཚུ་གིས་ཏེ་ད་ལ་ཁ་མཐོ་ས་ལུ་ཡོད་པའི་གི་ཁྱེགས་ཚུ་ལུ་ཉེན་ཁ་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཅིག་གསུང་གནང་ལགས། ད་ནག་རླུང་འདི་ཚར་གཅིག་ཐོན་ཚརཝ་ད་ལུ་ང་བཅས་ཀྱི་དེ་ཡང་ནམ་མཁའ་ལུ་འགྱོཝ་མས་པ་སྨོ་ཤིག་ལགས། ད་ནམ་མཁའ་ལུ་འགྱོ་བ་ལས་བརྟེན་ཏེ་ད་དེ་གནམ་མེད་ས་མེད་ཡང་འཕྲོས་འཕྲོས་ཀྱི་ནག་རླུང་ཅིག་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་རླུང་ཐེམ་ཐེམ་ཐད་ཁ་ལས་འཕུ་འོང་བཟུམ་སྦེ་ང་ར་རླུང་མ་དགོ་པས་ཏེ། ད་ ད་ཀི་ལོ་མི་ཊར་སྟོང་ཕྲག་ལས་སྟོང་ཕྲག་སྦེ་དེ་ཚུ་ཆ་སྤེལ་འགྱོ་ནི་གི་ཁྱབ་ནི་གི་ཉེན་ཁ་དེ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་སྦེ་ཨིན། ད་དེ་ག་ཏེ་ལས་ཐོན་རུང་འདྲ་གུ་ཏེ་ལས་ཐོན་རུང་འདྲ་ཨ་ནི་ལུ་མ་ཚུ་གིས་འབག་ཞིནམ་ད་སྦེ་ང་བཅས་ཡར་ལ་ཁ་མཐོ་ས་ཏེ་ཁྱི་ཁམས་འདི་ཚུ་གུ་ལྷོད་པ་ཅིན་ཏེ་ཁྱི་ཁམས་ཀྱི་ཁ་དོག་འདི་ད་ལྟོ་འབད་བ་ཅིན་ང་བཅས་སྐྱ་དུང་དུ་སྦེ་ཏེ་ཀི་ལིན་སྦེ་ཨིན་མས་པ་སྨོ་ལགས། ཏེ་ཨ་ནི་སྦེ་ཡོད་མི་འདི་གུ་ལུ་ཆགས་པ་ཅིན་ཏེ་བེལེཀ་ཀར་བོན་ཟེར་མི་འདི་ཁ་དོག་འདི་གནགཔོ་འབདཝ་ལས་བརྟེན་ཏེ་ང་བཅས་ཁྱི་ཁམས་ཀྱི་ཁ་དོག་འདི་གནགཔོ་ལུ་འགྱུར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ། ཁྱི་ཁམས་ཀྱི་ཁ་དོག་འདི་གནགཔོ་ལུ་འགྱུར་ཡར་སོང་པ་ཅིན་ད་ང་བཅས་ཀྱི་ཉི་མའི་གི་ཉི་དྲོད་འདི་ཁ་དོག་གནགཔོ་འདི་གུ་རེག་པ་ཅིན་དེ་མར་ལས་གློག་བཏང་ནི་གི་ཤུགས་འདི་གནམ་མེད་ས་མེད་མིན་ནུག་པ་ལགས། ཤུགས་འདི་ཉུང་སུ་ཉུང་སུ་འགྱོཝ་མས། ཏེ་དེ་ནང་ལུ་ཁོ་རའི་གི་ནང་ལུ་ཐིམ་འདི་བཟུང་བཞག་ནི་གི་ཏེ་ཤུགས་ཚད་འདི་ཡར་འཕར་འགྱོ་བ་ལས་བརྟེན་ཏེ་ཏེ་དྲོད་མ་རབས་དྲོད་འདི་ཡར་འཕར་འགྱོ་ནི་མས། ང་བཅས་ཁྱི་ཁམས་འདི་གུ་ལགས། དྲོད་ད་ཁྱི་འདི་དང་དྲོད་འདི་ཁ་ཐབ་པའི་ངང་ལས་དྲོད་འདི་ཆེ་བ་ཅིན་ཁྱི་འདི་ཞུ་དགོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་བེལེཀ་ཀར་བོན་འདི་ང་བཅས་ཀྱི་ཁྱི་ཁམས་འདི་གུ་ལུ་ཆགས་སོངམ་འདྲཝ་ཅིག་འབད་བ་ཅིན་ཏེ་ཉི་མ་ལས་བརྟེན་ཏེ་ཡོད་པའི་གི་ཉི་དྲོད་འདི་མངམ་ཅིག་དེ་ནང་ལུ་ང་བཅས་ཁྱི་འདི་ནང་ལུ་བཟུང་བཞག་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་ཁྱི་འདི་མངམ་མངམ་སྦེ་ཞུ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ། གཅིག་འདི་ཨ་ནི་ཨིན་ལགས། ཏེ་ཁྱི་འདི་མངམ་སྦེ་ཞུ་བ་ཅིན་དེ་ནང་ལུ་ཆུ་ལས་བརྟེན་མི་གི་ཉེན་ཁ་འདུག། ཏེ་དེ་ལས་བརྟེན་མི་གི་ཁྱི་སོ་འདི་ཚུ་ཆག་ནི་གི་ཉེན་ཁ་འདུག་ལགས། ལགས་སོ་ལགས། ད་ལྟེ་བ་འདི་གིས་ཏེ་གནད་དོན་འདི་ཚུ་ཏེ་ག་དེ་སྦེ་བསྡུ་ལེན་འབདཝ་ཨིན་ན་འདི་གི་འབད་ཐངས་ཀྱི་བྱ་རིམ་ཅིག་དང་ཏེ་ད་གནད་དོན་འདི་ཚུ་ག་དེ་སྦེ་ར་ལག་ལེན་འཐབ་ནི་ཨིན་ན་གི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱིས་ཡར་བཙུགས་མི་འདི་ཏེ་རིཡལ་ཊའིམ་ཟེར་གནད་དོན་འདི་ཚུ་ཡར་ཐོབ་ཚརཝ་ཅིག་ང་བཅས་ཀྱི་ལྟེ་བ་དང་ཨི་སི་མོར་གྱི་རོགས་ཡིག་ཚང་ནང་ལུ་ཏེ་ཡར་ལས་བཏང་ཚུགས་པའི་གི་སི་ཊར་ལིང་གི་ཀོ་མིའུ་ནི་ཀེ་ཤཱན་གྱི་ཐོག་ལས་སྦེ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ཀྱིས་ཐོབ་ཚུགས་པའི་གི་ཏེ་འཕྲུལ་ཆས་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ལགས་འབྲུག་ལུ་མི་རྒྱལ་ཁབ་ནང་ལུ་ལ་ཁ་མཐོ་ས་ལས་ཏེ་ནག་རླུང་བེལེཀ་ཀར་བོན་གྱི་ཤུགས་ཚད་འདི་ཚུ་ག་དེ་སྦེ་ཡོད་ག། མང་ཉུང་འདི་མང་ཧེང་འདི་ཚུ་ག་དེ་སྦེ་ཡོད་ག། འདི་ཚུ་ང་བཅས་ནང་གནད་དོན་འདི་མེད་ལགས། འདི་ནང་ང་བཅས་གནས་ཚུལ་ལས་མིན་ནུག་ཟེར་ཞུ་ནི་སྦེ་ཨིན། ད་ཨ་ནི་གི་འཕྲུལ་ཆས་འདི་ཡར་དུས་ཅི་ང་བཅས་བཙུགས་ད་པ་ལས་བརྟེན་ཏེ་ཏེ་སང་ཕོད་གཞེས་ཕོད་ལས་ཕར་ཨ་ནི་ཚུ་གི་གནད་དོན་འདི་ཚུ་ང་བཅས་ནང་མ་ལང་ལངམ་སྦེ་ཐོབ་ནི་གི་ཏེ་དེ་ནང་ལུ་ཁེ་ཕན་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་མའི་གནད་དོན་འདི་ཚུ་ང་བཅས་ནང་ཐོབ་འགྱོ་ཅི་འབད་བ་ཅིན་ཉེན་ཁ་ཁྱི་ཞུ་ནི་གུ་ཉེན་ཁ་ག་དེ་སྦེ་ཡོད་ག། ཁྱི་སོ་ཆག་ནི་ནང་ལུ་ཉེན་ཁ་ག་དེ་སྦེ་ཡོད་ག། འདི་ཚུ་ང་བཅས་ཞིབ་འཚོལ་འབད་ཚུགས་ལགས། གནས་ཚུལ་འདི་ཚུ་གྲུབ་འབྲས་ཅན་སྦེ་སྟོན་ཚུགས་པའི་གི་ཏེ་ཁེ་ཕན་འདུག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་ཏེ་སྦེ་ཁྱད་རིག་དང་ལྡན་པའི་གི་འཕྲུལ་རིགཔ་ཚུ་ཡང་མང་སུ་སྦེ་དགོཔ་ཐོན་ཏེ་སྦེ་འདུག། འཕྲུལ་རིགཔ་གི་རིག་རྩལ་གོང་འཕེལ་གཏང་ཐབས་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་འབྱུང་ཡོན་ལས་ཁུངས་ཀྱི་ཐིམ་ཕུག་ལུ་སྦེ་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། དེ་ལས་བརྟེན་ཏེ་སྦེ་ལས་རིམ་ག་ཅི་ནང་ཨིན་ཏེ་ར་འབད་རུང་མཉེན་ཆས་དང་སྒྲ་བཟུང་དང་འབྲེལ་བའི་གི་དཀའ་ངལ་ཚུ་མར་ཕབ་འབད་ཚུགས་ནི་ཨིན་མས། སྒྲ་བཟུང་འཕྲུལ་རིགཔ་ཁལ་གཅིག་དང་རྒྱལ་ཁབ་ནང་འཁོད་ལས་སྒྲའི་ཁྱད་ཆོས་ཚུ་གིས་ཁ་ཙ་ལས་འགོ་བཙུགས་མི་ཉིན་གྲངས་བཞི་གི་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་འདི་ནང་བཅའ་མར་གཏོགས་པའི་བསྒང་ར་འདུག། སྦྱོང་བརྡར་ལས་རིམ་འདི་ཡང་ལཱ་འདི་ཚུ་ནང་ཉམས་མྱོང་ཅན་ཅིག་ཨིན་མི་རྒྱ་གར་ལས་སྒྲ་བཟུང་བཟོ་རིགཔ་ཅིག་གིས་འགོ་ཁྲིད་འབད་དོ་ཡོདཔ་ཨིན་མས། Way I have drafted the course, I ལས་རིམ་འདི་ལས་བརྟེན་བཅའ་མར་གཏོགས་མི་ཚུ་ལུ་དངོས་མཐོང་སྒྲ་བཟུང་གི་སྐོར་ལས་ཤེས་ཚུགས་པ་གིས་མ་ཚད་འདི་དང་འབྲེལ་བའི་འཕྲུལ་རིག་གི་ལམ་ལུགས་དང་འབད་ཐངས་བྱ་ཐངས་དེ་བཟུམ་སྦེ་ར་འཕྲུལ་རིགཔ་དང་ཞབས་ཁྲ་འཐེན་མི་ཚུ་གི་བར་ན་འབྲེལ་བ་འཐབ་ཐངས་ཚུ་གི་སྐོར་ལས་ཡང་ཤེས་ཚུགས། Engineer's job to make the sound good. མ་གཞི་ལས་རིམ་ཚུ་ནང་འབད་བ་ཅིན་སྐད་འཐེན་མི་ཚུ་གིས་མི་ཚུ་སྤྲོ་བ་འདི་འབྱུང་བཅུག་དོ་ཡོད་རུང་ཡང་ལས་སྡེའི་མི་ངོམ་ཚུ་གིས་འབད་བ་ཅིན་དངོས་མཐོང་གི་ལས་རིམ་སྤུས་ཚད་ལེགས་ཤོམ་སྦེ་སྟོན་ནི་འདི་སྒྲ་དང་འཕྲུལ་རིགཔ་ཚུ་ལུ་རག་ལས་ནི་ཨིནམ་སྦེ་བཤད་ཅི། ད་རུང་ཁོང་གིས་སླབ་མིའི་ནང་ལས་རིམ་འདི་ཚུ་ལས་བརྟེན་རྒྱལ་ཁབ་ནང་ཞབས་ཁྲ་དང་སྙན་ཆ་འདི་ཡར་རྒྱས་འགྱོ་མི་དང་བསྟུན་འཕྲུལ་རིགཔ་ཚུ་ཡང་ཁྱད་རིག་ལྡནམ་སྦེ་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ཟེར་ཨིན་མས། ད་སའུནཌ་ཟེརཝ་ད་ལུ་ད་སའུནཌ་ཀྱི་ནང་ལུ་ཕར་འཕྲུལ་ཆས་ལག་ལེན་འཐབ་མི་ཏེ་སའུནཌ་སྤི་ཀར་ནང་ལས་བཏོན་མི་གི་མི་ག་ར་འདི་ཚུ་འདི་ག་ར་ད་ཨིང་སྐད་ནང་ལས་འབད་བ་ཅིན་འདི་in the background མས་པ། རྒྱབ་ལུ་སྦེ་འཛུལ་ཏེ་འདི་མི་ཡོད་ག་མེད་ག་ཡང་མི་ཤེས་པས། དེ་འབདཝ་ད་ཁོང་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་འདི་ད་རྒྱབ་སྐྱོར་ག་ཅི་ར་འབད་དེ་འབད་རུང་ང་བཅས་ར་ཞབས་ཁྲ་འཐེན་མི་དང་གདོང་ཁར་འཐེན་མི་འདི་ཚུ་ལུ་འདི་ཡོད་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ལྟོ་རོགས་གྲོང་གསེབ་ཀྱི་ཁ་ཐུག་ལས་ཏེ་ཁོང་རྒྱབ་ལུ་ཡོད་མི་འདི་ཚུ་ཡང་གནམ་མེད་ས་མེད་འདྲ་འདྲ་ར་ཁག་ཆེ། ག་ཅི་སྨོ་ཟེར་ན་ང་བཅས་ཀྱི་ཨིན་ཌསི་ཊི་འདི་ད་སྦོམ་དགོ་པ་ཅིན་གཅིག་ཁར་སྦེ་ར་སྦོམ་དགོ་ཟེར། ང་སའུནཌ་གི་ཕིལཌ་ནང་ལཱ་འབད་འབད་ད་ཨོལ་མོསཊ་16 ཡརསི་དེམ་ཅིག་འགྱོ་དོ་ལགས། ཨ་ནི་ཕིལཌ་ནང་ལཱ་འབད་འབད་ག་ཅི་ག་ཅི་ལརན་འབད་ཡི་ག་ག་ཅི་འབད་ཡི་ག་ག་བཟུམ་ཨེགསི་པི་རི་ཡེནསི་ཕིལ་འབད་ཡི་ག་ང་གིས་ད་ལྟོ་གི་ཊེ་ནིང་པོ་རོ་གརམ་ནང་འབད་བ་ཅིན་འདི་ཨ་ནི་ལས་ལྷགཔ་ང་གིས་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་འབྲུག་པའི་སྐད་འཐེན་མི་ཡོངས་གྲགས་ཅན་ཅིག་ཨིན་མི་ཨོ་རྒྱན་པཱན་ཌེ་གིས་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་ཡོན་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་པའི་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་མཁས་མཆོག་ཚུ་གིས་འབད་བ་ཅིན་འཕྲུལ་རིག་སྦྱོང་བརྡར་ནང་མ་རྩ་གཞི་བཙུགས་འབད་མི་འདི་གིས་རྒྱལ་ཁབ་ནང་དངོས་མཐོང་ལས་རིམ་གྱི་སྤུས་ཚད་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ་ལགས། ཧེ་མའི་གི་ལོ་15གི་རྩིས་ཞིབ་སྙན་ཞུ་ཚུ་གུ་ལུ་བསྐྱར་ཞིབ་འབད་བའི་གི་སྐབས་གཞུང་གི་བཟོ་སྐྲུན་ལས་འགུལ་ཚུ་ནང་ལུ་རྩིས་ཞིབ་ཀྱི་ཞིབ་རྟོག་ཚུ་ལོག་ཅི་ར་ཐོན་མི་འདི་ཉམས་མྱོང་ཅན་གྱི་ལས་མི་མ་ལང་པའི་དཀའ་ངལ་ཡར་སེང་ལུ་བརྟེན་ཨིནམ་ལས་སྤྱི་ཚོགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་ལས་འབྲེལ་རྩིས་ཞིབ་ཅིག་འབད་དགོ་པའི་གི་བཀོད་རྒྱ་གནང་ནུག། ཤོ་དུབ་ཁེ་རི་ལུ་སྦེ་ནགས་རླུང་དཀར་སྦོམ་ལྟ་རྟོག་ས་ཁོངས་ཅིག་གཞི་བཙུགས་འབད་མི་དེ་གིས་ད་ལས་ཕར་ནགས་རླུང་དཀར་སྦོམ་ལས་བརྟེན་པའི་གི་དཀའ་ངལ་དང་ཉེན་ཁ་ཚུ་ལྟ་རྟོག་འབད་ཚུགས་ནི་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གཙང་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ས་གནས་ལ་ལུ་ཅིག་ནང་ལུ་གློག་འགྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་4པའི་གི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་30ལས་བཟང་པའི་གི་ཁར་མར་ངོའི་དུས་གཟའི་ཕོགཔ་ལས་བརྟེན་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་མོ་གི་ཚོགས་བརྒྱ་ཕུལ་ནི་རྒྱལ་བའི་གི་གསུང་རབ་ལྷག་ནི་དང་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་མགྱོནམ་སྐྱེལ་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། རྒྱུ་ནོར་ཕྱི་ཁར་བཙོང་ནི་དང་དེ་བཟུམ་སྦེ་འཛོམས་འདུ་རྐྱབ་ནི་ཚུ་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་1གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་སྟོབས་ཡར་འཕེལ་གྱི་ལཱ་ལུ་བརྩོན་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་ཞིང་ལཱ་འབད་ནི་དང་སྨན་སྦྱོར་ནི་དང་བསྟེན་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། ལུང་རྟོགས་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་7པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་ རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza་H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor ཨེག་སེ་སོ་རིསི་དང་eSIM ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177218་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལ་ཊིས་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་02-343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་773743་7གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་བགོ་བཤའ་རྐྱབ་མི་ད་བགོ་བཤའ་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་འདི་ནང་ལུ་བགོ་བཤའ་ཟེརཝ་ད་ལུ་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཤེརསི་དང་དེ་ལས་ཌི་བི་ཌེནཌ་འདི་ཚུ་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ཅིག་གཙོ་བོ་ར་ཁག་ཆེ་ཤོས་འདི་ཏེ་ད་རིས་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཀམ་པ་ནིས་འདི་ཚུ་གི་ཁ་ཐུག་ལས་ད་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་བགོ་བཤའ་གི་ཁེབ་ས་འདི་ཚུ་ཁོང་གི་ཁ་ཐུག་ལས་གསལ་སྟོན་འབད་དེ་གིས་སྦེ་འབད་དེ་འབད་ཟེར་རུང་ད་རིས་ང་བཅས་ར་ཏེ་འདི་བགོ་བཤའ་འདི་ཏེ་ང་བཅས་ར་ཁོང་གི་ཁ་ཐུག་ལས་ཁེབ་ས་གསལ་སྟོན་འབད་མི་འདི་ལེན་མི་མེན་པ་ལས་བརྟེན་ཏེ་གིས་སྦེ་ད་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་བ་ཚུ་ཏེ་ཞུ་སྟེ་གིས་སྦེ་ནཱ་ལས་མར་ཏེ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་ནང་ལས་ད་དབྱེ་དཔྱད་པ་ད་ང་བཅས་ར་ཨེ་ན་ལིསཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ད་བྱང་ཆུབ་སྒྲོལ་མ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་གཞུང་འགན་ལེན་ཏེ་དོགས་འདྲི་བརྗེ་སོར་ཁང་གི་ཁ་ཐུག་ལས་ད་འདི་ཕྱག་ལཱ་ངོ་མ་ཅིག་ཏེ་ག་ཅི་མཛད་དོ་ག་ཟེར་མི་ཅིག་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་སློབ་དཔོན་སྐལ་བཟང་དང་དེ་ལས་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་དེ་བཟུམ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་སློབ་དཔོན་གྱི་དྲི་བ་གི་ལན་མ་ཞུ་ཧེ་མ་ང་ར་གིས་སྨོ་ལགས་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་སྐོར་ལས་མདོར་བསྡུས་སུ་ཅིག་སྦེ་ཞུ་བ་ཅིན། ལགས། རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་འདི་སྤྱི་ལོ་1993ནང་ལུ་དབྱིན་ཟླ་8པ་ནང་ལུ་སྦེ་གཞི་བཙུགས་ཏེ་དེ་ཡང་སྤྱི་ལོ་1993དབྱིན་ཟླ་10པའི་དབྱིན་ཚེས་11ལུ་སྨོ་ལགས་གཞུང་འབྲེལ་དུ་ཚོང་འབྲེལ་གྱི་དོན་ལུ་སྦེ་སྒོ་འབྱེད་མཛད་གནང་ནུག་ཟེར་ཞུ་ནི་ལགས། དེ་ལས་ནཱ་སློབ་དཔོན་གྱིས་སྨོ་ལགས་ང་བཅས་ཀྱིས་ཕྱག་ལཱ་ག་ཅི་འབདཝ་ཨིན་ན་ཟེར་གསུངས་དེས་པ་ལགས། ཨ་ནི་གི་དྲི་བའི་ལན་འདི་ཞུ་བ་ཅིན་ང་གིས་ཁག་གཉིས་སྦེ་ཞུ་གེ་ལགས། དང་པ་ལུ་ང་བཅས་ཚོང་ལཱ་ལས་སྡེ་གསརཔ་འོང་མི་ཚུ་ལུ་སྨོ་ལགས་མ་དངུལ་ལང་ང་བཅས་ཚོང་ལཱ་དང་ལས་སྡེ་འགོ་བཙུགསཔ་ད་ལུ་མ་དངུལ་ལང་མི་ཚུགས་པས་ལགས། ཨ་ནི་མ་དངུལ་ལང་མ་ཚུགས་མི་ཚུ་མི་མང་ལས་མ་དངུལ་བསྡུ་སྒྲིག་འབད་ནི་གི་ས་ཁོངས་ཅིག་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ལྟོ་ཡོད་པའི་བར་ཚོང་པ་སྨོ་ལགས་ཨིང་སྐད་ནང་ཞུ་བ་ཅིན་ཤེར་ཧོལ་ཌར་ཟེར་སླབ་མི་ཨ་ནི་ཚུ་ལུ་མ་དངུལ་བཟོ་ནི་གི་གོ་སྐབས་སྨོ་ལགས་ཨ་ནི་ང་བཅས་ཀྱིས་ཡིག་ཚང་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཐད་ཁམས་ཅིག་ཁར་ལུ་སྨོ་ལགས་ཏེ་ནཱ་ད་དབྱེ་དཔྱད་པ་ཁྱོད་ར་ཏེ་ཤར་ཕྱོགས་རྫོང་ཁག་ནང་ལས་ཕར་ད་འདི་ནང་ལུ་ལྟ་སྐོར་ནང་ཏེ་སོང་སྦེ་ཏེ་ལོག་ལྷོདཔ་ཅིག་ར་ཨིན་ཟེར། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་ད་རིས་ཏེ་ང་བཅས་ར་བགོ་བཤའ་གི་སྐོར་ལས་ཏེ་ཧ་གོ་མས་ག་ཟེར་ག་དེ་སྦེ་འདུག་ལགས། གནས་སྟངས་ཅིག་ད་མི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་བལྟཝ་ད་ལུ་མི་ཚུ་གིས་ག་དེ་སྦེ་ཧ་གོ་ནུག་ལགས། ཤར་ཕྱོགས་རྫོང་ཁག་ནང་ལས་ཕར་འགྱོ་སྟེ་བལྟཝ་ད་ལུ་མི་ཚུ་མངམ་ར་ཨ་ནི་ཡོན་ཏན་མིན་འདུག་ལགས། ལགས། ཡོན་ཏན་མེདཔ་སླབ་ད་ལུ་ཡོན་ཏན་འདི་ཡོདཔ་ལགས་སྨོ་ལགས་འབྲུག་མི་ག་ར་ལུ། དེ་འབདཝ་ད་བགོ་བཤའ་དང་འབྲེལ་བའི་གི་ཡོན་ཏན་མངམ་གིས་ར་མི་མཁྱེན་པས་ལགས། ལགས། བགོ་བཤའ་དང་འབྲེལ་བའི་ཡོན་ཏན་མིན་འདུག་པ་ལགས། ཏེ་ཁོང་ནང་ལུ་ཁོང་གིས་མངམ་གིས་ར་མ་རྩ་བཙུགས་པའི་སྐབས་ལུ་ག་དེ་སྦེ་མནོ་བསམ་བཏང་སྟེ་བཙུགས་ཟེར་བ་ཅིན་ཡར་རོགས་ཐོབ་མས་ཟེར། ཧེ་མ་ལས་སྡེ་ཚུ་གིས་ཧེ་མ་བགོ་བཤའ་རྐྱབ་མི་ཚུ་ནང་བྱིན་བྱིན་འོང་ནི་མས་པ་ལགས། དེ་ལས་ཨ་ནི་ལས་སྡེ་ཚུ་ཕར་བྱིན་མི་ཚུ་ལས་སྡེ་འདི་སྒོ་བསྡམ་འགྱོ། དེ་ལས་ད་ལྟོ་ཁོང་གིས་བཙུགས་མི་ནང་ལས་སྡེ་ཚུ་ཁེབ་ས་བཟོ་མ་ཚུགས། ཏི་རུ་མ་སྤྲོད་འབདཝ་ད་ལུ་ཁོང་གིས་ཨ་ནི་སྦེ་སྨོ་ཡར་ལོ་15དེ་ཅིག་ཡར་སོ་ཡི། དེ་འབད་རུང་ག་ནི་ཡང་མ་ཐོབ་ཟེར་མི་གི་དྲི་བ་ལེ་ཤ་ར་འོང་ཡི་ལགས། ཨ་ནི་འབདཝ་ད་ལུ་མངམ་གིས་ར་ཁོང་གིས་ཨ་ནི་བགོ་བཤའི་སྐོར་ལས་ཤེས་མི་ཚུགས་པས་ཟེར་ཞུ་ནི་ལགས། དེ་འབད་ནི་དེ་གིས་མི་མངམ་གིས་སྨོ་ལགས་ཁོང་གིས་བགོ་བཤའ་ནང་མ་རྩ་བཙུགས་ནི་བ་འདི་སྔར་སྲོལ་གྱི་ལམ་ལུགས་སྨོ་ལགས་ཏི་རུ་ཚུ་ག་ར་དངུལ་ཁང་ནང་ལུ་གསོག་འཇོག་འབད་ནི་འདི་གདམ་ཁ་རྐྱབ་མས་ཟེར་ཞུ་ནི་ལགས། ལགས་ལགས། ཏེ་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་རེ་སྤེལ་ཡི་ག་ལགས། ག་དེ་སྦེ་འབྲེལ་བ་འཐབ་སྟེ་གིས་སྦེ་ད་བགོ་བཤའ་ཟེར་མི་འདི་ཨ་ནི་སྦེ་ཨིན་ཟེར་དེ་ལས་བརྟེན་ཏེ་གིས་སྦེ་འདི་དང་འབྲེལ་བའི་གི་ཏེ་ང་བཅས་ར་གི་ཁེབ་ས་ལས་འབད་བ་ཅིན་ཁེབ་ས་ཐོབ་སྟེ་ཡང་ཉེན་ཁ་འབད་བ་ཅིན་ཉེན་ཁ་ག་ཅི་ཡོད་ག། ཏེ་འདི་ཚུ་ནཱ་གིས་ཏེ་འདི་ནང་ལུ་གོ་བ་བརྡ་སྤྲོད་རེ་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ཕར་ཤར་ཕྱོགས་རྫོང་ཁག་ནང་ལུ་འདི་མངམ་གིས་ར་ཨིང་སྐད་ནང་ལུ་གོ་བ་བརྡ་སྤྲོད་འབད་གེ་ཟེར་ན་ཨིང་སྐད་མི་མཁྱེན་སྨོ་ལགས། ལགས། རྫོང་ཁ་ནང་འབད་གེ་ཟེར་ན་རྫོང་ཁ་ནང་ལུ་ཁོང་དག་པ་ཅིག་རྐྱངམ་ཅིག་མས། མངམ་ཤར་ཕྱོགསཔ་ཨིན་མས་པ་ལགས། ང་བཅས་རྒེད་འོག་བརྒྱད་དེམ་ཅིག་ནང་འགྱོ་ཡི་པ་ལགས། ལགས། ཨ་ནཱ་བརྒྱད་དེམ་ཅིག་ནང་ལས་ཁོང་གསུམ་དེམ་ཅིག་ཁ་ནང་འདི་རྫོང་ཁ་ལས་སྦེ་གོ་བ་བརྡ་སྤྲོད་འབད། དེ་ལས་འདི་ཁོང་ལྔ་ནང་ལུ་འདི་ཤར་ཕྱོགསཔ་ནང་ལས་སྦེ་འབད་ཡི་ལགས། ཨ་ནི་འབདཝ་ད་ཁོང་མངམ་གིས་ར་མི་ཤེས་པས་སྨོ་ལགས། ཨ་ནི་འབདཝ་ད་ཁོང་གིས་སྨོ་ལགས་མ་རྩ་བཙུགས་ཚར་བའི་འགན་ཁུར་ག་ཅི་ཡོད་ག། མ་བཙུགས་ཧེ་མ་ཁེ་ཕན་དང་གནོད་པ་ག་ཅི་ཡོད་ག་འདི་ཚུ་མཁྱེན་དགོ་པས་པ་ལགས། ཨ་ནི་གི་སྐོར་ལས་ང་ར་འདི་ག་དེ་རྩ་འགེངས་ཏེ་ག་དེ་གོ་བ་བརྡ་སྤྲོད་སྤེལ་ཚུགས་ཚུགས་སྤེལ་ནི་གི་དཔའ་བཅམ་སྟེ་སྤེལ་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་འོང་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་རིས་ང་བཅས་ར་གི་བགོ་བཤའ་ཟེརཝ་ད་ལུ་ད་མི་གཅིག་གིས་བཙུགས་ས་མཐོང་སྦེ་ཏེ་ཁོ་གིས་ཁེབ་ས་ཅིག་ཐོབ་ ག་ཅི་འབད་དགོ་ཨེ་ཀའུནཊ་ནམ་བར་བཙུགས་དགོ་པས་ལགས། རྩིས་ཁྲ་གི་ཨང་འདི་ཨ་ནི་ཚུ་ཡང་བཙུགས་སྦེ་ནཱ་བུ་ཚུ་གིས་ཐོབ་ཚུགས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ཅི་ཨ་ནི་ཞུ་དགོ་ནི་མས་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ང་ར་གི་ད་རིས་བགོ་བཤའ་ཡོད་ག་མེད་ག་འདི་ང་ར་གིས་ཤེས་པས་པ་ལགས། ག་དེམ་ཅིག་སྦེ་ཏེ་ང་ར་གི་ཏེ་ཕམ་འདི་ཚུ་གིས་ཧེ་མ་བགོ་བཤའ་རེ་ལེན་བཞག་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ཕམ་འདི་ཚུ་ཏེ་འདི་ནང་ལུ་ཆོས་ཡོན་ཏན་ཅིག་མ་བལྟཝ་འབདཝ་ལས་བརྟེན་ཏེ་གིས་སྦེ་ད་ཁོང་གི་བགོ་བཤའ་འདི་ཚར་ཅིག་ནོར་བཞག་སྟེ་གིས་སྦེ་འབད་ཞུ་རུང་ཡོདཔ་མེདཔ་ར་ཅིག་ར་མི་འོང་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་གི་ད་རིས་ཏེ་ང་ར་རྐྱངམ་ཅིག་མེན་པར་དེ་བཞིན་ང་བཅས་ར་ནཱ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་སྦེ་རང་གི་ཕམ་འདི་ཚུ་གིས་སྨོ་ལགས། ད་ཡོདཔ་འོང་ག་ཡང་མི་ཤེས་ལགས། ད་ལ་ལུ་ཕམ་ཚེ་འདི་ལས་བྱོན་ཏེ་གིས་སྦེ་འོང་། ཨ་ནི་འབདཝ་ད་ལུ་འདི་ཚུ་གི་ད་ལྟོ་ངོ་སྤྲོད་ལག་ཁྱེར་ཨང་འདི་ག་དེམ་ཅིག་སྦེ་རང་གིས་འདི་ནང་ལུ་བཙུགས་སྦེ་བལྟ་བ་ཅིན་འདི་ཚུ་ཡང་ཐོན་འོང་ག་ལགས། ག་དེ་སྦེ། འདི་ཚུ་ང་བཅས་ཀྱིས་ཐོན་འོང་ཟེར་ཞུ་ནི་ལགས། ང་བཅས་ཡོངས་འབྲེལ་ནང་ལུ་ཨ་ནི་ཡོད་ལགས། ཞབས་ཏོག་ཡོད་པ་ལགས། ད་འདི་གི་ཨ་ནི་ཞབས་ཏོག་གི་ཐོག་ཁ་ལས་སྦེ་ཨིང་སྐད་ནང་ཞུ་བ་ཅིན་ཨ་ནི་ང་བཅས་Our Service ཟེར་མི་ཅིག་ཡོད་པ་ལགས། ཨ་ནི་འོག་ལུ་བྱོན་པ་ཅིན་Share Statement ཟེར་ང་བཅས་བགོ་བཤའ་ག་དེམ་ཅིག་ཡོད་ག་ཨ་ནི་ཚུ་ག་ར་བལྟ་བཏུབ་ཟེར་ཞུ་ནི་ལགས། ཨ་ནཱ་ལུ་ནཱ་བུ་གི་ལས་སྡེ་ག་ཅི་གི་ནང་ར་བགོ་བཤའ་ཡོད་ག་ཏེ་བགོ་བཤའ་གི་ཁ་བྱང་ག་དེམ་ཅིག་ཡོད་ག་འདི་ཚུ་ག་ར་ཁ་གསལ་སྦེ་མཐོང་ཟེར་ཞུ་ནི་ལགས། དེ་འབདཝ་ད་ནཱ་བུ་ཚུ་གིས་ཚེ་འདི་གི་སྨོ་ལགས་མི་ཁུངས་ངོ་སྤྲོད་ཨང་འདི་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་ག་དེམ་ཅིག་སྦེ་ཐོབ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཁོང་གིས་ད་ཅིག་འབད་བ་ཅིན་ད་ཚེ་འདི་བྱོན་མི་གི་ཏེ་ཕམ་ཅིག་གིས་སྨོ་ལགས། ཏེ་ཁོ་ར་གིས་འདི་ནང་ལུ་ཡོདཔ་ཏེ་ད་རིས་ད་ང་བཅས་ར་ཝེབ་པོར་ཊལ་ནང་ལུ་འགྱོ་སྦེ་བལྟ་སྦེ་འབདཝ་ད་ལུ་ད་Unclaimed Fund ནང་ལུ་ཏེ་བགོ་བཤའ་མ་ལེན་མི་གི་གྲལ་ཁར་ལུ་ཏེ་མིང་ཐོ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ག་དེ་སྦེ་དེ་ལས་ད་བྱ་རིམ་འདི་ཚུ་ག་དེ་སྦེ་འབད་ནི་སྨོ་ལགས། པོརོ་སེསི་ཅིག་མེན་པ་ལགས། ད་ལེན་ནི་གི་དོན་ལས་ཏེ་ཕམ་གྱི་མིང་འདི་ཡང་ཏེ་རང་གི་བུ་གཞི་གུ་སྤོ་དགོ་པས་སྨོ་ལགས། ཨ་ནི་འབད་ནི་གི་དོན་ལས་བྱ་རིམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཕམ་ཚེ་འདི་བྱོན་རང་བུ་གཞི་གིས་སྦེ་ལེན་ནི་འབད་བ་ཅིན་ཧེ་མ་ར་ཕམ་གྱི་བགོ་བཤའ་འདི་བུ་གཞི་གི་མིང་ཐོག་ཁར་སྤོ་དགོ་ལགས། དེ་ལས་ཕམ་མེན་པར་གཉེན་འདྲ་ཨིན་པ་ཅིན་རྨགཔ་འདི་བྱོན་ཨམ་སྲུ་འདི་ཡོད་པ་ཅིན་རྨགཔ་གི་ནང་ལས་སྦེ་ཨམ་སྲུ་ནང་མིང་ཐོ་འདི་སྤོ་དགོ་ཟེར་ཞུ་ནི་ལགས། ཨ་ནི་སྦེ་སྤོ་སྦེ་དེ་ལས་འདི་ཐོབ་ནི་གི་འདི་དེ་ལས་ཨམ་སྲུ་གི་རྩིས་ཁྲ་ཨང་ནང་ལུ་ཐོབ་ཟེར་ཞུ་ནི་ལགས། དེ་ཡང་ང་བཅས་ཡིག་ཚང་ནང་འགྱོ་སྦེ་ང་བཅས་ཞབས་ཏོག་ཕུལ་འོང་། འདི་དང་འདྲཝ་སྦེ་སྨོ་ལགས་ཨོན་ལའིན་ལགས་མེན་པ་ལགས། ཨ་ནི་ཐོག་ཁར་ཡང་ཞབས་ཏོག་ཕུལ་འོང་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ཨོན་ལའིན་གྱི་ཐོག་ལས་འབད་རུང་ཞབས་ཏོག་ཡོད་ཟེར། ཏེ་ཡང་ཅིན་འདི་ནང་ལུ་ད་ང་བཅས་ར་གི་ཏེ་མར་ཡིག་ཚང་ནང་ར་ད་མི་ངོ་ཏེ་དངོས་སུ་སྦེ་ར་མར་ཏེ་ད་རིས་ནཱ་རྒྱལ་གཞུང་འགན་ལེན་རྡོག་ཐོ་བྱེད་ས་ཁང་གི་ཡིག་ཚང་ནང་ར་འགྱོ་སྟེ་གིས་སྦེ་འབད་དགོཔ་ཨིན་ན། འདི་ཚུ་ཅིག་ལམ་ལུགས་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ཡང་ད་ང་བཅས་ར་གི་ཡོངས་འབྲེལ་གྱི་ཐོག་ལས་ཨོན་ལའིན་གྱི་ཐོག་ལས་ཏེ་ཇུ་ཆེན་ནང་ལུ་སྦེ་ནཱ་བུ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབད་ཚུགས་ག། ཡང་ཅིན་ངོ་མ་སྦེ་ར་མར་འོང་སྦེ་ར་འབད་དགོ་ག་ཟེར་མི་ཅིག་ལགས། འདི་ཚུ། སྨོ་ལགས། ལ་ལུ་ང་བཅས་ཡིག་ཚང་འདི་ཐིམ་ཕུག་ནང་རྐྱངམ་ཅིག་འབད་ནི་དེ་གིས་ལྷོད་མི་ཚུགས་པས་ལགས། ལགས། དེ་ཚུ་ལུ་ང་བཅས་ཞབས་ཏོག་ཇུ་ཆེན་གྱི་ཐོག་ལས་སྦེ་ཕུལ་འོང་ལགས། དེ་འབདཝ་ད་ཨ་ནི་ཚེ་འདས་འདི་སྨོ་ལགས་ཚེ་འདས་ཨིན་ཟེར་རྒེད་འོག་ནང་ལས་ཡི་གུ་ཅིག་དགོ་ལགས། ཚེ་འདས་ཨིན་ཟེར་ང་བཅས་ར་གིས་བརྟག་དཔྱད་འབད་དགོ་པས་ལགས། དབྱེ་ཞིབ་ཨིན་པས་མེན་པས་ཟེར་མི་ཅིག། ཨ་ནི་རྒེད་འོག་ནང་ལས་བཏོན་སྦེ་དེ་ལས་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་ཝཊསི་ཨེཔ་སྨོ་ལགས། ཨ་ནི་ཐོག་ལས་སྦེ་ང་བཅས་ནང་བསྐྱལ། ཨ་ནི་ཡི་གུ་འདི་དེ་ལས་འདི་མིང་ཐོ་ཁྱོད་ལུ་སྤོ་སྦེ་དེ་ལས་འདི་ཏི་རུ་འདི་ཡང་སྨོ་ལགས་མ་ཐོབ་མི་ཏི་རུ་འདི་ཡང་ཨ་ནི་མིང་ཐོ་ག་གི་ནང་སྤོ་ཡི་ཨ་ནི་གི་རྩིས་ཁྲ་ནང་ལུ་བཙུགས་འོང་ཟེར་ཞུ་ནི་ཨིན། ལགས། ཏེ་ད་རིས་འདི་ནང་ལུ་ད་Unclaimed Fund ར་སྨོ་ལགས། ད་འདི་ནང་ལུ་བགོ་བཤའ་མ་ལེན་པར་སྦེ་ཏེ་ད་རིས་ནཱ་ཏེ་གཅིག་ཁར་ར་ཡོདཔ་འོང་ནི་མས། ད་ནཱ་ད་རིས་ནཱ་རྒྱལ་གཞུང་འགན་ལེན་རྡོག་ཐོ་བྱེད་ས་ཁང་དང་གཅིག་ཁར་ལུ་ཏེ་མི་ངོམ་འབད་བ་ཅིན་ཏེ་མ་པ་ད་ཨ་ནེམ་ཅིག་ཨིན་ཟེར་ཏན་ཏན་སྦེ་ཞུ་མ་ཤེས། དེ་འབདཝ་ད་ག་དེམ་ཅིག་དེ་ཅིག་གི་ཚད་ཡོད་ག། མ་དངུལ་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་གི་ཚད་ཡོད་ག་ཟེར་མི་ཅིག་ལགས། Unclaimed Fund འདི་ར་ལགས། ཧེ་མ་ང་བཅས་ཡིག་ཚང་ནང་ལྷོདཔ་ད་འདི་ས་ཡ་100ལྷགཔ་ཅིག་འོང་ཡི་ཟེར་གོ་ཡི་ལགས། ལགས། དེ་ལས་འདི་ང་བཅས་ཀྱིས་ནཱ་ལྷོད་སྦེ་ང་བཅས་ཀྱིས་བཀྲམ་སྤེལ་འབད་ནི་འགོ་བཙུགས་ཡི་པ་ལགས། ཨ་ནི་སྦྱིན་བདག་མེད་མི་ཚུ་ང་བཅས་ཀྱིས་འཚོལ་སྨོ་ལགས། བགོ་བཤའ་རྐྱབ་མི་ཚུ་འཚོལ་ཏེ་ཁོང་ཡོད་མི་ཚུ་གི་ཨ་ནི་རྩིས་ཁྲ་ཨང་ཚུ་ཁོང་ལྟ་བུ་ལག་ལེན་འཐབ་མི་འདི་བཙུགས། དེ་ལས་ཏི་རུ་བཙུགས་སྦེ་ང་བཅས་ཀྱིས་ས་ཡ་35དེམ་ཅིག་འདི་བཀྲམ་སྤེལ་འབད་ཚར་ཡི་ཟེར་ཞུ་ནི་ལགས། ལགས། དེ་འབདཝ་ད་ད་འབདན་70ལྷགཔ་ཅིག་ཡོད་དོ་ལགས། ལགས། ད་ཨ་ནི་རྩིས་ཁྲ་ཨང་ཟེརཝ་ད་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་ར་གི་ད་བགོ་བཤའ་འདི་ཅིག་བཟུམ་ཅིག་འབད་བ་ཅིན་ད་ལས་སྡེ་འདི་ད་ང་བཅས་ར་གི་འབྲུག་དངུལ་ཁང་ནང་ལས་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རིས་ང་ར་གི་ད་བགོ་བཤའ་གི་ཏེ་ཁེབ་ས་འདི་ཁོང་གིས་ཏེ་གསལ་སྟོན་འབད་བའི་གི་སྐབས་ལུ་ང་ར་གི་རྩིས་ཁྲ་ཨང་འདི་ཏེ་བེངཀ་ཨེ་ཀའུནཊ་འདི་ད་ང་བཅས་ར་འབྲུག་དངུལ་ཁང་ནང་ར་དགོཔ་བཟུམ་ཚོརཝ་མས་པ་ལགས་མི་འདི་ཚུ། འདི་ཚུ་ག་དེ་སྦེ་དེ་སྦེ་ར་དགོཔ་ཨིན་ན་ཡང་དངུལ་ཁང་གི་རྩིས་ཁྲ་ཨང་འདི་སོ་སོ་ནང་ཡོད་རུང་བཏུབ་ག་ཟེར་མི་ཅིག་ག་དེ་སྦེ་ཨིན་ན་ཟེར་མི་ཅིག། དངུལ་ཁང་གི་ཨང་འདི་སྨོ་ལགས་རྩིས་ཁྲ་ཨང་འདི་གཅིག་གིས་བཏུབ་ལགས། ཁྱོད་ད་ལྟོ་ལས་སྡེ་ཁག་བཞི་ལྔ་དེམ་ཅིག་འདུག་སྨོ་ལགས་བགོ་བཤའ། དེ་ནང་ལུ་ཁྱོད་དངུལ་ཁང་གཅིག་གི་ཨང་BOB འབད་བ་ཅིན་ཨ་ནི་BOB གཅིག་གིས་དེ་ལས་འདི་ཁོང་གིས་ཁེབ་ས་ག་གིས་བྱིན་ཏེ་འབད་རུང་ཨ་ནི་ཁྱོད་ཀྱི་རྩིས་ཁྲ་ཨང་ང་བཅས་ནང་ག་ཅི་སྤྲོད་ཨ་ནཱ་ལུ་ག་ར་ཅིག་ནང་འཛུལ་འོང་ཟེར་ཞུ་ནི་ཨིན། ལགས། ཨ་ནི་སོ་སོ་ནང་རེ་རེ་སྦེ་དགོཔ་མེད་ཟེར་ཞུ་ནི་ཨིན། ལགས། ད་ཅི་ད་རིས་ཨན་ཀླེམ་སྦེ་བཞག་དགོ་མི་གི་ངོ་མ་འདི་ད་རྒྱུ་མཚན་འདི་ཏེ་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་མི་ལ་ལུ་གིས་འདི་ནང་ལུ་ད་ང་བཅས་ར་གི་རྩིས་ཁྲ་ཨང་འདི་ཚུ་མེད། ད་ཨ་ནི་སྐོར་ལས་ཞུ་དགོ་པས་ལགས། ད་ཌི་བི་ཌེནཌ་དང་བོ་ནཱས་ཤེར་ཟེར་ཏེ་ད་རིས་ང་བཅས་ར་ཏེ་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཁེབ་ས་ཐོབ་པའི་སྒང་ལས་ཏེ་བགོ་བཤའ་རྐྱབ་མི་འདི་ཚུ་ལུ་ཏེ་ལ་ལུ་གིས་ཏེ་ལོ་ལྟར་བཞིན་དུ་ཌི་བི་ཌེནཌ་སྦེ་སྨོ་ལགས། ཏེ་དེ་སྦེ་བྱིན་མི་མས། ལ་ལུ་གིས་བོ་ནཱས་ཤེར་ཟེར་བྱིན་ནི་འདུག་པ་ལགས། ད་ང་བཅས་ར་ཏེ་ང་བཅས་ར་གི་སྐད་ཡིག་རྫོང་ཁ་ནང་ལས་ཞུ་བ་ཅིན་ཏེ་ང་བཅས་ར་གི་ཏེ་འདི་དང་འབྲེལ་བའི་གི་ཚིག་བརྟན་ཏོག་ཏོ་ཅིག་ག་ནི་ཡང་མིན་འདུག། ཨིན་རུང་ཏེ་ད་རིས་བོ་ནཱས་ཤེར་ཟེར་མི་འདི་ག་ཅི་ཨིན་ན། དེ་ལས་ཌི་བི་ཌེནཌ་ཟེར་མི་འདི་ཏེ་ག་དེམ་ཅིག་ཨིན་ན་ནཱ་གི་ཁ་ཐུག་ལས་ཅིག་ཏེ་ཟེར་གསུང་ཚུགས་པ་ཅིན། ཌི་བི་ཌེནཌ་ཟེར་སྨོ་ལགས། ལགས། ཁེབ་ས་འདི། ཌི་བི་ཌེནཌ་ཟེར་མི་འདི་ལགས། ཁེབ་ས་ཨིན་མས་པ་ལགས། ལས་སྡེ་འདི་ལོ་གཅིག་ལཱ་འབད་དེ་ཁེབ་ས་ཐོབ། ཨ་ནི་ཁེབ་ས་འདི་བགོ་བཤའ་རྐྱབ་མི་ཚུ་ནང་བྱིན་མི་འདི་ཌི་བི་ཌེནཌ་ཟེར། ཨ་ནི་འདི་ཏི་རུ་གི་ཐོག་ཁར་སྦེ་དངུལ་གྱི་ཐོག་ཁར་སྦེ་བྱིནམ་པ་ལགས། ལགས། དེ་ལས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བོ་ནཱས་ཤེར་སྨོ་ལགས། བགོ་བཤའ་ཨིན་མས་པ་ལགས། ཨ་ནི་འདི་བགོ་བཤའ་ཐེབས་སྨོ་ལགས། ཏི་རུ་གི་ཐོག་ཁར་མེན་པར་བགོ་བཤའ་ཧེ་མ་ལས་ཡོད་མི་ཐོག་ཁར་དོ་རུང་བགོ་བཤའ་ཐོབ་ཟེར་ཞུ་ནི་ལགས། ལགས། ཨ་ནི་འདི་ནཱ་བུ་ཚུ་གིས་ཏི་རུ་སྤྲོད་མི་དགོ་ཟེར་ཞུ་ནི་ལགས། རིན་མེད་སྟོང་པ་སྦེ་ཧེ་མ་ཡོད་མི་གི་ཐོག་ཁར་དོ་རུང་ཐོབ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ནཱ་བུ་གི་ཧེ་མ་བགོ་བཤའ་སྨོ་ལགས་100་འདུག། ལགས། དེ་འདི་ཚོང་འདི་ལས་སྡེ་འདི་གིས་སྨོ་ལགས། ནཱ་བུ་གི་བགོ་བཤའ་ཅིག་ཨ་ནི་ཐེབས་གནང་པ་ཅིན་ཨིང་སྐད་ནང་འབད་བ་ཅིན་རེ་ཤོ་ཟེར་སླབ་མས་སྨོ་ལགས། ལགས། ཨ་ནི་ནང་བྱིནམ་ད་ལུ་ནཱ་བུ་ཚུ་གིས་དཔེ་སྦེ་ཞུ་བ་ཅིན་དངུལ་ཁང་ཅིག་གིས་སྨོ་ལགས། ལགས། བགོ་བཤའ་འདི་བོ་ནཱས་ཤེར་འདི་1:5ཟེར་བྱིན་ནུག། ནཱ་གི་བགོ་བཤའ་འདི་ཧེ་མ་100་འདུག། དེ་ལས་ཨ་ནི་1:5ལགས་ཧེ་མ་བགོ་བཤའ་སྨོ་ལགས་ལྔ་ཡོད་མི་གུ་ད་རུང་གཅིག་ཐོབ་ཟེར། ཐེབས་གཅིག་ཟེར། ཐེབས་གཅིག་ཨིན་ལགས། ཨ་ནི་འབདཝ་ད་ལུ་ནཱ་གི་ཧེ་མ་100་སྨོ་ལགས། ལགས། 100་གི་ཐོག་ཁར་ད་ལྟོ་20་ཐོབ་ཡོད་པ་ལགས། ཧེ་མ་ཁྱོད་ཀྱི་100་ཡོད་མི་འདི་བོ་ནཱས་ཤེར་སྨོ་ལགས། བགོ་བཤའ་ཐེབས་བཙུགས་ནི་འདི་གིས་ནཱ་གི་མིང་ཐོག་ཁར་ལུ་བགོ་བཤའ་ཁ་བྱང་འབད་བ་ཅིན་120་ཐོན་འོང་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ་ལགས། ད་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་གི་ཏེ་བགོ་བཤའ་གི་རྐྱབ་མི་ལས་སྡེ་འདི་ཚུ་ལགས། ད་ལས་སྡེ་འདི་ལེགས་ཤོམ་འགྱོ་བ་ཅིན་འདི་གནམ་མེད་ས་མེད་ཏེ་དེ་ལས་བགོ་བཤའ་རྐྱབ་མི་ག་ར་གིས་འདི་ནང་ལུ་ཏེ་ཁེབ་ས་ཡང་ཐོབ། ཏེ་ལོ་ལྟར་གྱི་ཁེབ་ས་དེ་ལས་ལོ་ལྟར་གྱི་ད་ལྟོ་གསུངས་དོ་བཟུམ་སྦེ་བོ་ནཱས་ཤེར་སྦེ་ཡང་བྱིན་མི་མས་ལགས། ག་དེམ་ཅིག་སྦེ་ལས་སྡེ་འདི་ལེགས་ཤོམ་འགྱོ་མ་བཏུབ། ལས་སྡེ་འདི་ལྷམ་འགྱོ་བ་ཅིན་དེ་ལས་མ་རྩ་གཞི་བཙུགས་འབད་མི་འདི་ཚུ་ཏེ་བགོ་བཤའ་རྐྱབ་མི་འདི་ཚུ་ཏེ་དེ་ལུ་ག་ཅི་བཟུམ་ཅིག་འབྱུང་ག་ཟེར་མི་ཅིག་ལགས། ཡང་ཁོང་གིས་མ་དངུལ་བཙུགས་མི་འདི་ཚུ་ལོག་ཐོབ་ག། ཡང་ད་ལས་སྡེ་འདི་ར་ཏེ་ལྷམ་འགྱོ་བའི་སྒང་ལས་ལེགས་ཤོམ་འགྱོ་མ་བཏུབ་པའི་སྒང་ལས་ཏེ་ཁོང་མ་རྩ་གཞི་བཙུགས་འབད་མི་འདི་ཚུ་ཡང་ཏེ་འདི་ཚུ་ག་ར་མ་ཐོབ་པར་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག། མ་རྩ་བཙུགས་མི་ཚུ་སྨོ་ལགས། མ་རྩ་མ་བཙུགས་ཧེ་མ་ཨ་ནི་འདི་ལེགས་ཤོམ་སྦེ་བརྟག་དཔྱད་འབད་དགོ་ལགས། ལགས། ལས་སྡེ་འདི་ག་དེམ་ཅིག་སྦེ་ཁེབ་ས་བཟོ་མ་ཚུགས། སློབ་དཔོན་གྱིས་གསུངས་དོ་བཟུམ་སྦེ་ལྷམ་འགྱོ་བ་ཅིན་ཁོང་གིས་ཨིང་སྐད་ནང་འབད་བ་ཅིན་ཨེ་སེཊ་སླབ་མས་པ་སྨོ་ལགས། རྒྱུ་དངོས་ཚུ་བཙོང་སྟེ་ཁོང་གིས་དང་པ་ར་ག་ཅི་འབད་འོང་ཟེར་བ་ཅིན་ཁོང་གི་བུ་ལོན་ཡོད་པ་ཅིན་བུ་ལོན་དང་དེ་ལས་འདི་དངུལ་ཁང་ནང་གི་ཨ་ནི་ཏི་རུ་སྤྲོད་དགོཔ་ཡོད་པ་ཅིན་ཨ་ནི་སྤྲོད་འོང་ལགས་ཧེ་མ། ང་བཅས་འདི་བགོ་བཤའ་རྐྱབ་མི་འབད་ནི་འདི་བགོ་བཤའ་རྐྱབ་མི་སླབ་ད་ལུ་ཨ་ནི་འགྱོཝ་མས་པ་ལགས། སྦྱིན་བདག་བཟུམ་ཅིག་སྦེ། ལགས། ཨ་ནི་ཚུ་འདི་ཁོང་ཧེ་མ་ར་བུ་ལོན་དང་དངུལ་ཁང་གི་ཏི་རུ་ཚུ་སྤྲོད་པའི་ཙམ་ཅིག་མཇུག་ལུ་ཙམ་ཅིག་རང་ཐོབ་པ་ལགས། ཨ་ནི་འབདཝ་ད་ལུ་ཉེན་ཁ་ག་ཅི་ཡོད་ཟེར་བ་ཅིན་སྨོ་ལགས། ང་བཅས་མ་རྩ་བཙུགས་མི་བ་ཡང་ཉུང་ཉུང་སུ་ཅིག་སྦེ་ཐོབ་ནི་གི་ཉེན་ཁ་དང་ཡང་ན་ཧེ་མ་མ་རྩ་བཙུགས་ཡི་ས་འདི་ག་ནི་ཡང་མི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ལགས་ལགས། ད་ཅིག་བཟུམ་ཅིག་སྦེ་ཏེ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ནང་ལས་འབད་བཟུམ་ཅིག་འབད་བ་ཅིན་ཏེ་ནིའུ་ཡོག་ཨེགསི་ཅེནཇ་ནང་ལས་ཕར་ནིའུ་ཡོག་སི་ཊོག་ཨེགསི་ཅེནཇ་ནང་ལས་ཕར་བཟུམ་ཅིག་འབད་བ་ཅིན་ཁོང་ཉིན་ལྟར་བཞིན་དུ་ཏེ་འདི་ནང་ལུ་ཏེ་ཁོང་གིས་ཏེ་ཊེ་རེ་ཌིང་འདི་ཚུ་ཚོང་འབྲེལ་འདི་ཚུ་འཐབ་ཨིན་མས་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཨིན་ལགས། ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དེས་ལགས། མི་འདི་ཚུ་གི་ཁ་ཐུག་ལས་ཏེ་གནམ་མེད་ས་མེད་སྦེ་ར་རྒྱ་ཆེཝ་སྦེ་ར་འཐོན་ཏེ་ག་ཡང་ཏེ་ཟླཝ་རེ་རེ་ནང་ལུ་གནམ་མེད་ས་མེད་ཅིག་མེདཔ་སྦེ་ག་དེ་སྦེ་འདུག་ལགས་གནས་སྟངས་ཅིག། ཚོང་འབྲེལ་འདི་ང་བཅས་ནང་འཐབ་ནི་མེད་ཟེར་འདི་མེན་ལགས། ལགས། དེ་འཐབ་ནི་འཐབ་འོང་། དེ་འབདཝ་ད་ཕར་ཕྱི་རྒྱལ་གྱི་བཟུམ་སྦེ་ཚོང་འབྲེལ་མི་འཐབ་པས་ཟེར་ཞུ་ནི་ལགས། ལགས། ག་ཅི་སྦེ་ཟེར་བ་ཅིན་དང་པ་ལུ་མི་ཚུ་ལུ་ཨ་ནི་བགོ་བཤའ་དང་འབྲེལ་བའི་ཡོན་ཏན་མིན་འདུག་ལགས། དེ་ལས་ཁོང་གིས་བགོ་བཤའ་ཉོ་བཞག་མི་འདི་སྨོ་ལགས། མཇུག་ལུ་ཁེབ་ས་ཐོབ་པ་ཅིན་ཨ་ནི་ཏི་རུ་ལེན་ནི་དོན་ལུ་ཙམ་ཅིག་ལགས། བསགས་ཏེ་བཞག་མས་པ་ལགས་བསྡམས་ཏེ། དེ་མེན་པར་ཁོང་གིས་སྨོ་ལགས། བགོ་བཤའ་གི་གོང་ཚད་ཡར་འགྱོཝ་ད་ལུ་བཙོང་། མར་འགྱོཝ་ད་ལུ་ཉོ། དོ་རུང་ཡར་འགྱོཝ་ད་བཙོང་འབད་བ་ཅིན་འདི་ཨ་ཙི་ང་བཅས་ཚོང་འབྲེལ་གྱི་ལཱ་མངམ་འོང་ནི་མས་པ་ལགས། ལགས། དེ་འབདཝ་ད་མི་མངམ་གིས་ར་ལས་སྡེ་འདི་གིས་སྨོ་ལགས། ལོ་གཅིག་ལཱ་འབད་ཁེབ་ས་ཐོབ་པ་ཅིན་ང་བཅས་ནཱ་ཐོབ་ཟེར་མནོ་བགོ་བཤའ་འདི་བསྡམས་སྦེ་བཞགཔ་མས་པ་ལགས། ཨ་ནི་འབད་ནི་འདི་ཚོང་འབྲེལ་གྱི་ཨ་ནི་ཕར་ཚུར་ཉོ་བཙོང་འཐབ་ནི་འདི་ཕྱི་རྒྱལ་ཁབ་ཀྱི་བཟུམ་སྦེ་མིན་འདུག་ཟེར་ཞུ་ནི། ལགས་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རིས་ང་བཅས་ར་ཏེ་མར་ཀེཊ་ཀེབ་ཅིག་ཞུ་དགོ་པས་ཟེར་ལགས། ཏེ་རྒྱལ་གཞུང་འགན་ལེན་རྡོག་ཁྲེས་བྱེད་ས་ཁང་ནང་ལུ་ཏེ་གནམ་ལོ་སྤྱི་ལོ་2024ནང་ལུ་བཟུམ་ཅིག་འབད་བ་ཅིན་ཏེ་མར་ཀེཊ་ཀེབ་འདི་ཏེ་མ་རྩ་འདི་ངོམ་ག་དེམ་ཅིག་གུ་ལྷོད་ནུག་ཟེར་བ་ཅིན་ཏེ་ཐེར་འབུམ་65ལྷོད་དེ་གི་སྦེ་འདུག་ལགས། ཏེ་ད་རིས་ཏེ་སྤྱི་ལོ་2026ནང་ལུ་བཟུམ་ཅིག་འབད་བ་ཅིན་ད་ཏེ་མ་རྩ་འདི་ཐེར་འབུམ་52.9གུ་ཏེ་བབས་ཏེ་གི་སྦེ་ཡར་སོང་ནུག་ཟེར། ཏེ་ཨ་ནི་འབདཝ་ད་ལུ་དེ་གི་རྟགས་མཚན་ཅིག་ག་ཅི་སྟོནམ་ཨིན་ན་ཟེར་མི་ཅིག་ལགས། དེ་ལས་འདི་དང་འབྲེལ་བའི་གི་གཞན་ཏེ་ད་རིས་ང་བཅས་ར་གི་ད་བགོ་བཤའ་གི་སྐོར་ལས་ག་ཅི་ར་གསུང་ནི་རུང་གོ་སྐབས་ཅིག་ཞུ་ཅིག་ལགས། ད་ཅི་ཐེར་འབུམ་སྨོ་ལགས། ཧེ་མ་65ལས་མར་52ནང་ཕབ་འགྱོ་མི་འདི་ང་བཅས་ཡར་ཨ་ནི་སྨོ་ལགས་བགོ་བཤའ་གི་མ་རྩ་འདི་ཡར་གནམ་མེད་ས་མེད་སྨོ་ཟེར་བ་ཅིན་ལས་སྡེ་ཚུ་གི་བགོ་བཤའ་འདི་སྨོ་ལགས། མི་ཚུ་གི་བར་ན་ལུ་ཚོང་འབྲེལ་མངམ་སྦེ་འཐབ་པ་ཅིན་ང་བཅས་ཀྱིས་ཚོང་འབྲེལ་མངམ་སྦེ་སླབ་ད་ལུ་ཚོང་འབྲེལ་མངམ་འཐབ་གོང་ཡང་ཡར་སྦེ་གོང་ཡང་མཐོ་གོང་ཡང་ཡར་སྦེ་ཚོང་འབྲེལ་འཐབ་པ་ཅིན་ཁོང་གི་ཨ་ནི་མ་རྩ་གི་ཨ་ནི་འདི་ཡར་ཟེར་འོང་ལགས། ཏེ་མར་འབབ་འགྱོ་མི་འདི་ཚོང་འབྲེལ་གནམ་མེད་ས་མེད་མི་འཐབ་པས་པ་ལགས། དེ་དང་འདྲཝ་སྦེ་མི་མངམ་གིས་ར་ཨ་ནི་ཁོང་གིས་གོང་ཉུང་ཤོས་ནང་ལུ་བཙོང་། དེ་ལས་ཏེ་ཉོ་མི་ཚུ་གིས་ཉུང་ཤོས་ནང་ཉོ་འབདཝ་ད་ལུ་ཨ་ནི་མ་རྩ་གི་འདི་52.9ནང་འབབ་མི་འདི་དེ་ལས་བརྟེན་ཨིན་མས་ཟེར་ཞུ་ནི་ལགས། དེ་མི་ཚུ་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་སྨོ་ལགས། བགོ་བཤའ་མ་ཉོ་བའི་ཧེ་མ་དེ་གི་ཁེ་ཕན་ག་ཅི་ཡོད་ག་གནོད་པ་ག་ཅི་ཡོདཔ་ཨིན་ན། དེ་ལས་ཏེ་འགན་ཁུར་ག་ཅི་ཡོད་ག་དེ་ཚུ་འདི་ཤེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། མངམ་གིས་ར་སྨོ་ལགས་བགོ་བཤའ་ཉོ་བཞག་ཁེ་ཕན་ག་ཅི་ཨིན་ན་ཡང་མི་ཤེས་པས། གནོད་པ་ག་ཅི་ཡོདཔ་ཨིན་ན་ཡང་མི་ཤེས་པས། དེ་ལས་ཏེ་ང་བཅས་འགན་ཁུར་སྨོ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ལྟར་གྱི་ཞལ་འཛོམས་ནང་བྱོན་དགོཔ་འདི་ག་ནི་བ་ཁག་ཆེ་བས་པ་ལགས། རང་གི་དྲི་བ་ཡོད་རུང་ཡང་དོགས་སེལ་ཡོད་རུང་ཕར་ཞལ་འཛོམས་ཀྱི་སྐབས་ལུ་ཕར་ཁོང་ལས་སྡེ་ནང་ལཱ་འབད་མི་ཚུ་ནང་ལུ་དྲི་བ་བཀོད་རུང་རང་གི་དྲི་བའི་ལན་ཚུ་ཕར་རྡོག་རྡོག་རིལ་རིལ་སྦེ་སེལ་ཚུགས་ནི་མས་པ་ལགས། དེ་མེན་པར་ཁོང་གིས་ཡར་མ་འགྱོ། དེ་ལས་ཏེ་ག་ཅི་འབདཝ་ཨིན་ན་ར་མི་ཤེས་མི་མཁྱེན་མས་པ་ལགས། ཨ་ནི་འདི་ཡར་ཞལ་འཛོམས་ཀྱི་ནང་བྱོན་ནི་འདི་ག་ཅི་འདི་ཁག་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་མ་དངུལ་འདི་མ་ཐོབ་པར་མི་ལེན་ནི་གི་དོན་ལུ་རྩིས་ཁྲ་ཨང་དང་རང་གི་སྨོ་ལགས་མི་ཁུངས་ཀྱི་ཨང་འདི་རང་ག་ཨིན་ན་མ་འཛོལ་བར་སྦེ་བྱིན་ནི་འདི་ཁག་ཆེ་བས་ཟེར་ཞུ་ནི་ལགས། ཧེ་མ་མི་མངམ་གིས་ར་སྨོ་ལགས་མ་རྩ་བཙུགས་མི་འདི་ཕམ་སྦེ། དེ་ཕམ་གྱིས་སྨོ་ལགས་དངུལ་ཁང་གི་རྩིས་ཁྲ་ཨང་མ་བཟོ། ཨ་ལུ་གིས་སྦེ་བྱིན་བཞག་ནུག་པ་ལགས། ཁྱིམ་མི་དང་ངེའི་ཨ་ལུ་ཨིན། མ་འོངས་པ་མོ་གི་དོན་ལུ་ར་ཨིན་ཟེར་ཁོ་གི་དོན་ལུ་ར་ཨིན་ཟེར་མནོ་སྦེ་བཙུགས་ནུག་པ་ལགས། ཨ་ནི་སྦེ་མེན་པར་ད་འབདན་ང་བཅས་ཀྱི་ནང་ག་དེ་སྦེ་འགྱོ་འོང་ཟེར་བ་ཅིན་ཕར་ང་བཅས་ཀྱི་མི་ཁུངས་ཀྱི་ཨང་དང་རྩིས་ཁྲ་ཨང་འདི་སྟབས་མ་མཐུན་པ་འདི་སྨོ་ལགས། ཨ་ནི་འབདཝ་ད་ཕར་ལས་སྡེ་ཚུ་གིས་ཏི་རུ་ཁེབ་ས་འདི་ཕར་བྱིན་པའི་སྐབས་ལུ་སྟབས་མ་མཐུན་འདི་གིས་ཕར་གྱི་ཨ་ནི་རྩིས་ཁྲ་ཨང་ནང་ལུ་འཛུལ་མི་བཏུབ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མ་རྩ་བཙུགས་མི་ག་ཨིན་ན་ཨ་ནི་གི་དངུལ་ཁང་གི་ཨང་ར་ཕར་སྤྲོད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་ད་རིས་ང་བཅས་ར་གི་ཏེ་བགོ་བཤའ་དང་འབྲེལ་བའི་གི་ཏེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་འབདཝ་ད་ལུ་ད་མི་སྡེ་ཚུ་གི་ཁ་ཐུག་ལས་ད་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་དང་པ་ར་ད་རིས་བགོ་བཤའ་གུ་ང་བཅས་ཀྱིས་ཏེ་མ་རྩ་གཞི་བཙུགས་འབད་ནི་ཨིན་ཟེར་བགོ་བཤའ་འདི་ཉོ་བའི་གི་སྐབས་ལུ་ཏེ་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ད་འདི་དང་འབྲེལ་བའི་གི་ད་ང་བཅས་ར་གི་ད་བགོ་བཤའ་དང་འབྲེལ་བའི་གི་ཁེབ་ས་ག་ཅི་ཐོབ་ནི་ཨིན་མས། བགོ་བཤའ་ལས་བརྟེན་ཏེ་གི་སྦེ་ཉེན་ཁ་ག་ཅི་འདུག་ག། ད་འདི་ཚུ་གི་ཧིང་སངས་ས་སྦེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་མཁྱེན་དགོཔ་ཏེ་འདུག་ཟེར་ཞུ་ནི་ལགས། དང་པ་འདི་ཨིན་མས། གཉིས་པ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་Unclaimed Fund ཟེར་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་དང་གཅིག་ཁར་ལུ་ཏེ་Unclaimed Fund འདི་ནང་ལུ་བགོ་བཤའ་འདི་ཁོང་གིས་གསལ་སྟོན་འབད་དེ་འབད་ས་ཅི་རུང་ཏེ་བགོ་བཤའ་འདི་ཏེ་ལེན་མི་མེད་པར་ལེ་ཤ་འདུག་ཟེར་ཞུ་ནི་ལགས། འདི་ཚུ་ཏེ་ད་རིས་རང་གི་ཕམ་འདི་ཚུ་གིས་ཏེ་ང་བཅས་ར་གི་ངོ་སྤྲོད་ལག་ཁྱེར་རེ་མཁྱེནམ་འདྲཝ་ཅིག་འབད་བ་ཅིན་ད་ཁོ་ར་གིས་ཏེ་ཕར་ཡོངས་འབྲེལ་གྱི་ཏེ་ཝེབ་པོར་ཊལ་ནང་ལུ་འགྱོ་སྦེ་དེ་ནང་ལུ་ཏེ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་བཙུགས་འདྲཝ་ཅིག་འབད་བ་ཅིན་ཏེ་རང་གི་ཕམ་འདི་ཚུ་གིས་ཏེ་ང་བཅས་ར་བགོ་བཤའ་འདི་ཚུ་ཡང་ཏེ་ཡོདཔ་མེདཔ་འདི་ཚུ་ག་ར་མཁྱེན་ཚུགསཔ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ནཱ་ལས་མར་ཏེ་ཞུ་བཞིན་དུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་ཚུགས་མི་འདི་ལུ་ད་རིས་ནཱ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་series མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་series གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor accessories དང་eSIM activation ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ནུབ་ཏུ་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75་ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt་གི་ནང་ལུ་སྤྱི་ཟླ་6པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza H5N1 ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེ་གི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་15555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772880ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་བདུན། ཧེ་མའི་ལོ་15གི་རྩིས་ཞིབ་སྙན་ཞུ་ཚུ་གུ་ལུ་བསྐྱར་ཞིབ་འབད་བའི་གི་སྐབས་གཞུང་གི་བཟོ་སྐྲུན་ལས་འགུལ་ཚུ་ནང་ལུ་རྩིས་ཞིབ་ཀྱི་ཞིབ་རྟོག་ཚུ་ལོག་ཅི་ར་ཐོན་མི་འདི་ཉམས་མྱོང་ཅན་གྱི་ལས་མི་མ་ལང་པའི་དཀའ་ངལ་ཡར་སེང་ལུ་བརྟེན་ཨིནམ་ལས་སྤྱི་ཚོགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་ལུ་ལས་འབྲས་རྩིས་ཞིབ་ཅིག་འབད་དགོ་པའི་གི་བཀོད་རྒྱ་གནང་། ཤོག་དུག་ཁེ་རི་ལུ་སྦེ་ནགས་རླུང་ཀར་བོན་ལྟ་རྟོག་ས་ཁོངས་ཅིག་གཞི་བཙུགས་འབད་མི་དེ་གིས་ད་ལས་ཕར་ནགས་རླུང་ཀར་བོན་ལས་བརྟེན་པའི་གི་དཀའ་ངལ་དང་ཉེན་ཁ་ཚུ་ལྟ་རྟོག་འབད་ཚུགས་ནི་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། གཞུང་གི་བཟོ་སྐྲུན་ལས་འགུལ་ཚུ་ནང་ལུ་རྩིས་ཞིབ་ཀྱི་ཞིབ་རྟོག་ཚུ་ལོག་ཅི་ར་ཐོན་མི་འདི་གཙོ་བོ་ར་མཁོ་སྒྲུབ་ཀྱི་ལམ་ལུགས་ལུ་བརྟེན་ཏེ་མེན་པར་ཉམས་མྱོང་ཡོད་པའི་གི་ལས་མི་མ་ལང་པའི་དཀའ་ངལ་འདི་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཏེ་དེ་ཡང་སྤྱི་ཚོགས་ཀྱི་དམངས་རྩིས་ཚོགས་ཆུང་གིས་ཧེ་མའི་གི་ལོ་15གི་རྩིས་ཞིབ་སྙན་ཞུ་ཚུ་གུ་ལུ་བསྐྱར་ཞིབ་འབད་བའི་གི་སྐབས་ཐོན་ཡོདཔ་ཨིན་མས། དེ་གིས་སྦེ་སྤྱི་ཚོགས་ཀྱིས་གནད་དོན་འདི་གུ་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་མི་གི་ཤུལ་མ་རྒྱལ་གཞུང་རྩིས་ཞིབ་དབང་འཛིན་ལུ་མི་སྟོབས་མ་ལང་པའི་དཀའ་ངལ་གྱི་ཐད་ཁར་ལུ་ལས་འབྲས་རྩིས་ཞིབ་ཅིག་འབད་དགོ་པའི་གི་བཀོད་རྒྱ་གནང་ནུག། ལོ་ཨ་རྟག་ར་རྩིས་ཞིབ་ཀྱི་སྙན་ཞུ་ཚུ་ནང་གཞུང་གི་བཟོ་སྐྲུན་ལས་འགུལ་ཚུ་ནང་འཆར་གཞི་ལེགས་ཤོམ་མ་བརྩམ་མི་དང་ལྟ་རྟོག་སྒྲིང་སྒྲིང་མེད་མི་དེ་ལས་ཡུན་འགྱངས་སྦེ་ལུས་མི་དང་མ་དངུལ་རྩིས་སྤྲོད་མ་འགྱོ་མི་གི་གནད་དོན་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་དམངས་རྩིས་ཚོགས་ཆུང་གིས་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་ཞི་གཡོག་ནང་ཉམས་མྱོང་ཡོད་པའི་བཟོ་བཀོདཔ་དང་བཟོ་རིག་འགོ་དཔོན་ཚུ་ལངམ་སྦེ་མེད་མི་ལུ་བརྟེན་ཏེ་ཨིན་མས་ཟེར་ཞུ་ཡི། སྤྱི་ལོ་2025ལོའི་ཞི་གཡོགཔ་གི་རྩིས་ཁྲ་དང་འཁྲིལཝ་ད་འབྲུག་ལུ་བཟོ་རིག་གི་ཞབས་ཏོག་ནང་ཞི་གཡོགཔ་སྟོང་ཕྲག་ལྷགཔ་ཅིག་ལས་བརྒལ་མེད་པའི་ཁར་བཀོད་ཁྱབ་གཙོ་འཛིན་གྱི་གནས་རིམ་ནང་ཡང་ཁོང་430དེ་ཅིག་ལས་བརྒལ་མེདཔ་ཨིན་མས། དེ་མ་ཚད་དབྱེ་ཁག་འདི་ནང་ཚུད་མི་ཞི་གཡོགཔ་བརྒྱ་ཆ་62འདི་ཁྱད་རིག་གི་གནས་རིམ་གསུམ་པ་དང་བཞི་པའི་ནང་འབདཝ་ལས་ལཱ་གི་ཉམས་མྱོང་ཚུ་ལོ་10མན་ཆད་འབད་མི་ཚུ་ཨིན་མས། ཨིན་ཇི་ནེར་རྐྱངམ་ཅིག་མེན་པས་ཟེར་ཞུ་ནི། ཨར་ཀི་ཊེཀཊ་ཟེར་བཟོ་བཀོདཔ་ཀྱི་ནང་ལུ་འདི་ཨར་ཀི་ཊེཀཊ་40འདུག་ལགས། གནས་འདི་དང་འཁྲིལ་བ་ཅིན་འདི་འདི་ནང་ལས་མི་ངོམ་བརྒྱད་རྐྱངམ་ཅིག་P1དང་P2གི་ཏེ་ཁྱད་ཚད་ནང་ལུ་འདུག་ཟེར་ཞུ་ནི། ད་བཟོ་རིག་གི་ཞིབ་རྟོག་ཟེར་སླབ་མས། སར་ཝེ་གི་ཨིན་ཇི་ནེ་རིང་ནང་ལས་ཕར་ཡང་ཏེ་མི་ངོམ་135རྐྱངམ་ཅིག་ཁྱད་རིག་དང་ལྡནམ་སྦེ་འདུག་ཟེར་ཞུ་ནི། ད་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་ནང་ལུ་ཁག་ཆེཝ་ཁྲོམ་ཚོགས་འཆར་གཞི་མས་ལགས། ཨར་བཱན་པི་ལེ་ནར། ཨ་ནི་འདི་ད་རྩིས་ཁྲ་2025གི་ཞི་གཡོག་གི་རྩིས་ཁྲ་དང་འཁྲིལ་བ་ཅིན་འདི་རྒྱལ་ཁབ་ནང་ལུ་མི་40ལས་ལྷག་སྟེ་མིན་འདུག་ཟེར་ཞུ་ནི། ཏེ་ཚོགས་ཆུང་དང་འཁྲིལཝ་ད་མི་སྟོབས་མ་ལང་པའི་དཀའ་ངལ་ལས་བརྟེན་བཟོ་རིག་འགོ་དཔོན་ཅིག་གིས་སྟབས་གཅིག་ཁར་ སྤྱི་སྙོམས་ལུ་ལས་འགུལ་15་དང་20་གི་བར་ན་བལྟ་དགོཔ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་ལཱ་གི་སྤུས་ཚད་དང་དངུལ་འབྲེལ་གྱི་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ད་རུང་བཟོ་རིག་འགོ་དཔོན་གཞོནམ་ཚུ་གིས་ཉམས་མྱོང་ཡོད་པའི་སྒེར་གྱི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་མི་ལས་འགུལ་ཚུ་ལྟ་རྟོག་འབད་དགོ་དོ་ཡོདཔ་ལས་སྟབས་མི་མཐུན་པས་ཟེར་ཨིན་མས། ཏེ་ཚོགས་ཆུང་གི་བསྐྱར་ཞིབ་སྙན་ཞུ་དེ་གིས་ལཱ་གི་གནས་སྟངས་དང་ལཱ་ཚུ་གཞན་ལུ་སྤྲོད་ནི་དེ་ལས་ཡུན་བརྟན་འཆར་གཞི་ཚུ་གི་ཐད་ཁར་གྲོས་འདེབས་ཚུ་ཕུལ་ཏེ་ཡོད་རུང་འཐུས་མི་ཚུ་གིས་འབད་བ་ཅིན་མི་སྟོབས་མ་ལང་པའི་དཀའ་ངལ་དེ་མགྱོགས་སུ་ཅིག་སྦེ་ར་སེལ་དགོཔ་འདུག་ཟེར་ཨིན་མས། ཨ་ནི་འབདཝ་ད་ལུ་དང་པམ་འདི་ར་གཞུང་གི་ཧོངས་ལས་ང་རའི་ཧོངས་ལས་འདི་ཞུ་ནི་འདི་ཏེ་ད་ཞི་གཡོག་ལྷན་ཚོགས་ཅིག་ཁར་འབད་དེ་འབད་རུང་བསྟུན་གྲོས་ལེགས་ཤོམ་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་སེལ་ཐབས་འདི་ང་བཅས་ར་གིས་ད་ནངས་པ་ཟེར་ད་རིས་ར་འགྲིག་དགོཔ་འདི་མ་རན་ག་ཟེར། ཨ་ནི་མ་འགྲིགཔ་འདྲཝ་ཅིག་འབད་བ་ཅིན་སང་ཕོད་ང་བཅས་ར་གསུང་བརྗོད་ནེ་སྦེ་ཅོག་ར་གཅིག་སྦེ་གནང་ནི་གི་ཏེ་ང་ར་གིས་འདི་ཉེན་ཁ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚ་གྱང་ཚུ་ཡང་ད་རེས་གཞུང་གིས་དངུལ་ཀྲམ་ཐེར་འབུམ་512་དེ་ཅིག་བགོ་བཀྲམ་འབད་དེ་ལོ་ལྔའི་འཆར་གཞི་13པ་འདི་བསྟར་སྤྱོད་འབད་བའི་ནམ་དུས་ལུ་ཐོན་ཏེ་འདུག། ཏེ་ད་རེས་ཀྱི་འཆར་གཞི་ནང་འཆར་དངུལ་འདི་ཧེ་མའི་འཆར་གཞི་དང་ཕྱདཔ་ད་བརྒྱ་ཆ་65་དེ་ཅིག་གིས་མང་སུ་ཡོདཔ་ཨིན་མས། ཏེ་འཐུས་མི་མང་ཤོས་ཅིག་གིས་ར་ཞུ་མི་ནང་འཕྲུལ་རིག་དང་ཁྱད་རིག་མི་སྟོབས་འདི་སྒྲིང་སྒྲིང་མ་བཟོ་བ་ཅིན་གཞི་རྟེན་མཐུན་རྐྱེན་ཚུ་སྤུས་ཚད་དང་ལྡནམ་སྦེ་དུས་ཚོད་ཁར་གྲུབ་ནི་ནང་ཐོ་ཕོག་འོང་ཟེར་ཨིན་མས། མི་རློབས་མ་ལངམ་གི་ཐད་ཁར་འདི་ཏེ་ང་བཅས་ཀྱི་ཏེ་མཁོ་སྒྲུབ་ཀྱི་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ལྷན་ཁག་དགུ་ཏེ་དེ་ལས་རྩ་ཁྲིམས་ཅན་གྱི་གཙུག་སྡེ་ག་ར་ནང་ལུ་མི་རློབས་མ་ལངམ་སྦོམ་སྦེ་ར་ཡོད། ང་བཅས་ར་གཞུང་འབད་རུང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ལཱ་འདི་འབད་དགོཔ་ད་ལུ་ཞི་གཡོགཔ་འདི་ཚུ་གིས་འབདཝ་ད་ལུ་ཏེ་ཞི་གཡོགཔ་མ་ལང་སྟེ་གནམ་མེད་ས་མེད་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཉམས་མྱོང་དང་འཁྲིལ་ཏེ་སྦེ་བལྟ་བ་ཅིན་དུས་འཕྲོ་ལས་སེལ་ཚུགས་ག་ཟེར་བ་ཅིན་དེ་ལཱ་ཁག་འོང་ཟེར་ཞུ་ནི་ལགས། ད་ཨ་ནི་འདི་ད་ལས་ཕར་གོ་རིམ་བཞིན་དུ་སྦེ་ལོ་དག་པ་ཅིག་འགོར་འོང་ཟེར་མནོཝ་མས། ད་ཨ་ནི་འགོརཝ་ད་ལུ་དེ་འབདཝ་ད་ལུ་ནཱ་ལུ་ག་ར་གིས་ཚ་གྱང་ལང་སེལ་ཐབས་འདི་ཨ་ནི་གོམ་པ་མགྱོགས་སུ་ཅིག་སྦེ་སྤོ་སྟེ་སྦེ་ཏེ་སེལ་ཐབས་འདི་བཟོ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཧེ་མའི་ཟླཝ་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ནང་མང་སུ་སྦེ་འཛུལ་བཅུག་ནི་གི་དོན་ལས་བཟོ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་སྔོན་འགྲོའི་ཆོས་རྒྱུགས་བཀོད་མ་དགོ་པའི་གསལ་བསྒྲགས་འབད་ཡོདཔ་ཨིན། བཟོ་རིག་འགོ་དཔོན་འདི་ཚུ་ལོ་དྲུག་དྲུག་བདུན་བདུན་ཁོང་ར་ཆོས་ཀྱི་སྦྱང་བ་འབད། ཏེ་ང་བཅས་ནཱ་ལུ་བཟོ་རིག་འགོ་དཔོན་མ་ལངམ་སྦེ་འདུག་ལགས། ཏེ་བཟོ་རིག་འགོ་དཔོན་འདི་ཚུ་ནཱ་འོང་བའི་སྐབས་ལུ་RCCགི་ཞི་གཡོག་ལྷན་ཚོགས་ཀྱི་ཨེག་ཛམ་ཟེར་རྐྱབ་ནི་འདུག་ལགས། ཏེ་ང་བཅས་ར་འབད་བ་ཅིན་ཨ་ནི་རྐྱབ་དགོཔ་འདུག་ག་ཟེར་སླབ་ནི་སྦེ་ཨིན་ལགས། ལོ་དྲུག་དྲུག་བདུན་བདུན་མར་ཨིན་ཇི་ནི་ཡརིང་གི་ཆོས་འདི་ར་ད་ནཱ་འོང་བའི་སྒང་ལས་RCCཨེག་ཛམ་གྱི་ཐེབས་ག་ཅི་བཀལ་ནི་ཡོད་ཟེར། ཨིན་རུང་གྲོས་འདེབས་འདི་ཁྱད་རིག་གི་དབྱེ་ཁག་ནང་ལས་དགོངས་ཞུ་འགྱོ་མི་གི་ཚད་གཞི་འདི་ཡར་སེང་འགྱོ་བའི་དུས་ཚོད་ཁར་ཐབས་ལམ་ཆ་ཤས་ཅིག་ལས་བརྒལ་མི་འོང་ནི་ཨིན་མས། རན་ཏོག་ཏོ་བཟོ་ནི་གི་གྲོས་འདེབས་འདི་ལེགས་ཤོམ་འདུག། དེ་འབདཝ་ད་ལུ་ཏེ་ད་རིས་ང་བཅས་ར་གི་འཆར་གཞི་གི་ཏེ་ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་འདི་ཏེ་ལོ་རེ་ཆད་ཡར་ཡར་སྦེ་མངམ་མངམ་སྦེ་ང་བཅས་ར་གིས་སྤྲོད་དེ་ཆ་འཇོག་གྲུབ་ནཱ་ལས་སྦེ་འབདཝ་ད་ལུ་འདི་རན་ཏོག་ཏོ་སྦེ་བཟོ་ཐབས་ཀྱི་ཏེ་ད་འདི་ག་དེ་སྦེ་སྒྲུབ་ཚུགས་ག་ཟེར། ནཱ་ག་ར་གིས་ཚད་ལྡན་ཅན་གྱི་འཐུས་མི་ཟེར་ནི་མེད། འབྲུག་མི་ཡོངས་ཀྱིས་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་མི་སྟོབས་མ་ལང་མི་དཀའ་ངལ་འདི་ཡར་སོ་བ་སླབ་མི་ཅིག། ད་ད་རིས་ད་ང་བཅས་ར་གི་དགོངས་ཞུ་མི་གི་ཚད་གཞི་ཨེ་ཊི་རི་ཤཱན་རེཊ་གཟིགསཔ་འདྲཝ་ཅིག་འབད་བ་ཅིན་འཆར་གཞི་ཚར་གཅིག་འབདཝ་ད་ལུ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་16་9་ཡར་སེང་ཡར་སོ་ལགས། ད་ཁ་ཙ་དང་ཁ་ཉིནམ་གི་གྱངས་ཁ་བཟུམ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་260་དེ་ཅིག་གིས་མ་ལང་མི་སྤྱིར་བཏང་གི་སྦེ། ཏེ་དཀའ་ངལ་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དམངས་རྩིས་ཚོགས་ཆུང་གིས་ཞི་གཡོག་ནང་རང་དབང་ཅན་དང་ཡོངས་རྫོགས་ཀྱི་བསྐྱར་ཞིབ་ཅིག་འབད་དགོ་པའི་གྲོས་འདེབས་ཕུལ་ནུག། དེ་བཟུམ་སྦེ་སྤྱི་ཚོགས་ཀྱི་ཧོངས་ལས་ཡང་རྒྱལ་གཞུང་རྩིས་ཞིབ་དབང་འཛིན་ལུ་ལས་འབྲས་རྩིས་ཞིབ་ཅིག་འབད་དེ་དེ་གི་སྙན་ཞུ་འདི་ཤུལ་མའི་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་འབད་དགོ་པའི་བཀོད་རྒྱ་གནང་ཡི། ཏེ་རྒྱལ་ཁབ་ནང་གོང་འཕེལ་གྱི་ལས་འགུལ་སྦོམ་ཤོས་ཅིག་སྦེ་འགོ་འདྲེན་འཐབ་མི་དང་བསྟུན་ཞིབ་འཇུག་འདི་ལས་བརྟེན་ད་རེས་ཡོད་པའི་སྟབས་མ་བདེཝ་ཚུ་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ཏེ་ཨིན་ན་དང་ལམ་ལུགས་ཚུ་ནང་སྟབས་མ་བདེཝ་ཚུ་ཡོདཔ་ཨིན་ན་འདི་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་སྦེ་རྒྱལ་སྤྱིའི་ཡོ་ག་གི་ཉིནམ་ཐེངས་12པ་འདི་བརྩི་སྲུང་འབད་ནི་གི་དོན་ལས་མི་བརྒྱ་ལས་བཅད་དེ་སྦེ་འཛོམས་ནུག། Yoga for Healthy Ageing ཟེར་མི་གི་ཏེ་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་མི་གི་ལས་རིམ་འདི་ནང་ལུ་དགེ་ལེགས་ཕུག་དང་ཉེ་འདབས་ཀྱི་ས་མཚམས་ཁྲོམ་ཁ་ལས་མི་ངོམ་150་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། So we're going to do our neck movement. དུས་སྟོན་འདི་ཡང་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཡོད་པའི་རྒྱ་གར་གྱི་དོན་གཅོད་ཡིག་ཚང་དང་དགེ་ལེགས་ཕུག་དྲན་ཤེས་ཁྲོམ་དེ་ལས་བྱ་སྒྲོ་མཐུན་ལམ་ཚོགས་པ་གིས་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཡོ་ག་འདི་དྲན་ཤེས་ཁྲོམ་གྱི་དམིགས་ཡུལ་ཅིག་ཨིན་མི་འཕྲོད་བསྟེན་དང་ལྡན་པའི་མི་སྡེ་ཡར་དྲག་གི་ལས་རིམ་དང་གཅིག་ཁར་འབྲེལ་བ་ཡོད་ཟེར་གསུངས་ནུག། ཁོང་མང་ཤོས་ཅིག་གི་དོན་ལས་དུས་སྟོན་འདི་ལུས་སྦྱོང་གི་ལས་རིམ་རྐྱངམ་ཅིག་མེན་པར་ཕན་བདེ་དང་འབྲེལ་བའི་ལས་རིམ་ཅིག་སྦེ་ཐོན་ཏེ་འདུག། ཡོ་ག་གི་ལས་རིམ་ནང་གྲལ་ཁར་གཏོགས་མི་འདི་ད་རེས་འགོ་དང་པ་ཨིན། ཏེ་ཡོ་ག་འདི་དེ་བཞིན་དུ་ར་ལེགས་ཤོམ་སྦེ་རྐྱབ་པ་ཅིན་འཕྲོད་བསྟེན་ལུ་ཕན་སྦོམ་སྦེ་ར་ཐོགས་ནི་མས། དུས་སྟོན་འདི་ཡང་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་མི་ཡོ་ག་གི་སློབ་སྟོན་པ་ས་རི་ཏ་མ་ཡ་མོང་སྒར་གྱིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། ཏེ་ན་ཧིང་ཨེ་ཤི་ཡ་གི་ཡོ་ག་རྩེད་རིགས་འགྲན་བསྡུར་ནང་ལས་འབྲུག་རྒྱལ་ཁབ་ཀྱི་རྟགས་མ་ལྔ་ཐོབ་མི་སྡེ་ཚན་གྱི་གྲལ་ཁར་གཅིག་ས་རི་ཏ་ཡོདཔ་ཨིན་མས། མོ་གིས་སླབ་མིའི་ནང་ཡོ་ག་ལས་བརྟེན་གཟུགས་ཁམས་དང་སེམས་ཁམས་ཀྱིས་མ་དོ་བར་མི་སྡེའི་ཁེ་ཕན་ཚུ་བརྩིས་ཏེ་གསོ་བའི་ཁེ་ཕན་ལེ་ཤ་ཅིག་ར་ཡོད་ཟེར་ཨིན་མས། དེ་མ་ཚད་མི་ཚུ་མཐའ་འཁོར་གནས་སྟངས་དང་གཅིག་ཁར་འབྲེལ་བ་ཚུ་བཟོ་ནི་ནང་ཡང་ཕན་ཐོགས་ཡོདཔ་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་སེམས་ཀྱི་ཞི་བདེ་དང་དྲན་ཤེས་འདི་ལུས་སྦྱོང་ཆུང་ཀུ་ཅིག་ལས་འགོ་བཙུགས་དོ་ཡོདཔ་སྦེ་ཧ་གོ་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱལ་ཡོངས་ཀྱི་གོང་འཕེལ་ཕྱག་ལཱ་དང་དཔལ་འབྱོར་གྱི་གོ་སྐབས་ཀྱི་དོན་ལུ་ཕན་བདེ་ལུ་གཙོ་རིམ་བཟུང་དོ་ཡོདཔ་ཨིན། བུམ་ཐང་ལུ་སྦེ་Bhutan for Well-being ཟེར་མི་གི་ལས་རིམ་ཐེངས་གཉིས་པའི་གི་ནང་ལུ་གཞུང་གི་ལས་སྡེ་ཁག་དང་ལྟ་བཤལ་ལས་སྡེ་གསོ་བའི་ལམ་སྟོན་པ་དང་ས་གནས་ཀྱི་མི་སེར་ཚུ་གི་གཟུགས་སྟོབས་དང་སེམས་ཁམས་ཕན་བདེ་གི་དོན་ལུ་ལས་རིམ་འདི་ནང་ལུ་བཅའ་མར་གཏོགས་ཡོདཔ་ཨིན། འདས་པའི་ཉིན་གྲངས་གཉིས་ཀྱི་རིང་ལུ་བུམ་ཐང་ལྕམ་མཁར་ཁྲོམ་ཁར་མི་100ལས་བཅད་དེ་འཛོམས་མི་ཚུ་གིས་སྒོམ་རྐྱབ་ནི་དང་ནང་པའི་སྨན་བཅོས་འབད་ནི་མཉེན་ཆས་དང་ཕྱི་གཟུགས་སྨན་བཅོས་དེ་བཟུམ་སྦེ་ར་དྲན་ཤེས་དང་འབྲེལ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་ཡོདཔ་ཨིན། ཏེ་ལས་རིམ་དེ་བཟུམ་འདི་འཛམ་གླིང་ནང་ར་ཡོངས་གྲགས་སྦེ་ཡོདཔ་ད་འབྲུག་གི་གོང་འཕེལ་གྱི་ཕྱག་ལཱ་ཚུ་ག་ཅི་ར་ཨིན་རུང་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་རིམ་བཟུང་མི་དང་བསྟུན་ལས་རིམ་འདི་ཚུ་ལས་བརྟེན་ལྟ་བ་འདི་ཚུ་མི་མང་གིས་ཤེས་ཚུགསཔ་སྦེ་བཟོ་བ་གིས་མ་ཚད་ལག་ལེན་འཐབ་ཚུགསཔ་སྦེ་བཟོ་ནི་ནང་ཡང་ལྷན་ཐབས་འབདཝ་ཨིན་མས། ལུས་ངག་ཡིད་གསུམ་གྱི་གནམ་མེད་ས་མེད་གལ་ཆེ་ནི་འདི་ཨ་ནི་ཅིག་གོ་བ་ང་བཅས་ལེགས་ཤོམ་སྦེ་ཚུད་ད་ར་ཏེ་ང་བཅས་སྤྱིར་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ར་ཏེ་ཞི་བདེ་འབྱུང་ཚུགསཔ་ཅིག་འབད་བ་ཅིན་གནམ་མེད་ས་མེད་དགའ་ནི་མས་ཟེར་ལགས། ད་དོན་ཚན་འདི་ལུ་བརྟེན་ཏེ་སྦེ་ང་བཅས་ར་སྨོ་ལགས་རྒྱལ་སྤྱི་གི་མི་ངོམ་ལགས་ཨིན་ཊར་ནེ་ཤ་ནཱལ་གེསཊ་ཚུ་ཡང་ང་བཅས་ར་རྒྱལ་ཁབ་ནང་གི་ར་མི་ཚུ་ར་ལུས་སེམས་བདེ་བའི་ངང་ལས་འགྱོ་ཅིག་འབད་བ་ཅིན་ལས་ཀྱི་ར་རྒྱལ་སྤྱི་གི་མི་ཐོན་འོང་ཟེར་འདི་ཨིན་ལགས། ཏེ་དུས་སྟོན་འདི་ལས་བརྟེན་འབྲུག་པའི་གོང་འཕེལ་གྱི་ལྟ་བ་དང་མི་སེར་དང་དཔལ་འབྱོར་གྱི་གོང་འཕེལ་ཚུ་གི་བར་ན་འབྲེལ་བ་ག་དེ་སྦེ་ར་བཟོ་ཚུགས་ག་ཟེར་བའི་མནོ་བསམ་བཏང་དགོ་པའི་དུས་སྟོན་ཅིག་སྦེ་ཡང་ཐོན་ཏེ་འདུག། དེ་མ་ཚད་འགོ་འདྲེན་འཐབ་མི་ཚུ་གིས་ར་འབད་རུང་ཕན་བདེ་ལུ་དམིགས་པའི་ལྟ་བཤལ་ལམ་ལུགས་ལས་བརྟེན་འབྲུག་པའི་ལྟ་བཤལ་ཐབས་ཇུས་རྩ་བརྟན་དང་ནང་འཁོད་དཔལ་འབྱོར་དང་འོང་འབབ་ཀྱི་གོ་སྐབས་གསརཔ་ཚུ་བཟོ་ཚུགས་པའི་འོས་འབབ་འདུག་ཟེར་ཨིན་མས། ཏེ་རྫོང་ཁག་བདག་སྐྱོང་དང་འབྲུག་ཟ་ཁང་ཚོགས་པ་དེ་བཟུམ་སྦེ་ར་འབྲུག་ལྟ་བཤལ་ལས་ཁུངས་ཀྱི་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ལས་རིམ་འདི་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནུག། ཏེ་ད་རེས་ལས་རིམ་ཐེངས་གཉིས་པ་འདི་མཇུག་བསྡུ་མི་དང་འབྲེལ་ཡུན་བརྟན་གྱི་གྲུབ་འབྲས་འདི་མི་མང་འབྲེལ་གཏོགས་དང་ས་གནས་ཀྱི་ཚོང་ལཱ་ལུ་ཁེ་ཕན་དེ་བཟུམ་སྦེ་ར་འབྲུག་གི་ཕན་བདེ་ལུ་དམིགས་པའི་ལྟ་བཤལ་ལུ་ལྷན་ཐབས་འབད་ཚུགས་མ་ཚུགས་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཐོ་ཚད་མི་ཊར་5100དེ་ཅིག་གི་ས་ཁར་འབྲུག་གི་ནགས་རླུང་ཀར་བོན་ལྟ་རྟོག་ས་ཁོངས་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ས་ཁོངས་འདི་ཡང་ཤོ་ཏོག་ཁེ་རི་ལུ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་དང་མཉམ་འབྲེལ་འབད་དེ་སྦེ་གཞི་བཙུགས་འབད་ཡོདཔ་ཨིན། ནགས་རླུང་ཀར་བོན་འདི་གིས་སྦེ་ཁྱེགས་ཚུ་མགྱོགས་སུ་སྦེ་ཞུ་བཅུག་དོ་ཡོདཔ་ལས་མཚོ་འདྲེས་ཏེ་སྦེ་འབབ་འོང་བའི་གི་ཉེན་ཁ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ནགས་རླུང་ཀར་བོན་གྱི་ཐད་ཁར་ལུ་གནད་དོན་བརྟན་ཏོག་ཏོ་ཅིག་མེདཔ་ལས་ད་རེས་གཞི་བཙུགས་འབད་དེ་ཡོད་པའི་གི་ལྟེ་བ་འདི་གིས་ནགས་རླུང་ཀར་བོན་གྱི་གནོད་པ་ཚུ་གི་སྐོར་ལས་ཤེས་ཚུགས་ནི་དང་དེ་བཟུམ་སྦེ་གནམ་གཤིས་འགྱུར་བའི་གི་ཉེན་ཁ་མར་ཕབ་འབད་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་འདུས་ཀྱིས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལས་མཁས་མཆོག་ཅིག་དང་དྲི་ལན་འབད་ཡོད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། དྲི་བ་དང་པམ་འདི་ར་ཏེ་ད་བེལེཀ་ཀར་བོན་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན་ཅིག་གསུང་གནང་ཟེར། ད་བེལེཀ་ཀར་བོན་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་སྨོ་ཟེར་སླབ་པ་ཅིན་ལགས། ད་ང་བཅས་ཀྱི་མ་པ་འདི་ཏེ་བཙོག་རླུང་གི་ཏེ་ནག་རླུང་ཅིག་མས་པ་སྨོ་ལགས། ད་ཏེ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་ད་ག་རི་གི་ད་སྣུམ་འཁོར་གྱི་མར་ཁུ་ཚུ་ནང་ལས་ཐོནམ་མས་ཟེར་ཞུ་ནི་སྦེ་ཨིན། ད་སྣུམ་འཁོར་ལག་ལེན་འཐབ་འབདཝ་ད་ལུ་དེ་ནང་ལུ་ཕར་ནང་ད་སྣུམ་འཁོར་གྱི་ནང་ཁོག་ནང་འབད་བ་ཅིན་མར་ཁུ་འདི་ང་བཅས་ཀྱི་མེ་དང་ཆ་གིས་དེམ་སྦེ་འབད་ཞིནམ་ད་ཤུགས་འདི་ཨ་ནི་སྦེ་ལང་དགོ་པས་སྨོ་ལགས། ད་ཨ་ནི་སྦེ་མེ་དང་ཆ་འབྲེལ་བ་འཐབ་པའི་སྒང་ལས་ཨ་ནཱ་ལས་དུ་པ་བཟུམ་སྦེ་ཐོནམ་མས་པ་ལགས། ད་དུ་པ་བཟུམ་སྦེ་ཐོན་མི་འདི་ཡང་བེ་ལེཀ་ཀར་བོན་ཨིན་མས་ཟེར་ཞུ་ནི་སྦེ་ཨིན། ད་དུ་པ་ག་ར་བེ་ལེཀ་ཀར་བོན་ཨིན་ན་ཟེར་བ་ཅིན་མེན་ལགས། དེ་ནང་ལུ་ད་མར་ཁུ་འདི་དྭངས་འཕྲོས་འཕྲོས་སྦེ་རླུང་དང་མེ་དང་ཁ་འཐབ་ཞིནམ་ད་སྦེ་དྭངས་འཕྲོས་འཕྲོས་སྦེ་དེ་ནང་ལུ་ད་བར་ནིང་ཟེར་སླབ་མས་སྨོ་ལགས། བར་ནིང་ཡར་སོང་པ་ཅིན་ བེལེཀ་ཀར་བོན་འདི་མི་ཐོན་མས་པ་ལགས། དེ་འབདཝ་ད་ཨིན་ཀམ་པི་ལིཊ་བར་ནིང་ཟེར་ག་ར་བརྒྱ་ཆ་ལས་བརྒྱ་ཆ་བརན་འབད་མ་ཚུགས་པ་ཅིན་ཨ་ནི་བཙོག་རླུང་ནག་རླུང་བེལེཀ་ཀར་བོན་ཟེར་མི་འདི་ཏེ་ང་བཅས་ཀྱི་ག་རི་དང་འབྲེལ་གཏོགས་ཡོད་པའི་གི་མར་ཁུ་ལས་བཏོན་ཏེ་ཐོནམ་མས་ཟེར་ཞུ་ནི་སྦེ། དེ་བཟུམ་སྦེ་ར་ང་བཅས་ཀྱི་ད་ཕར་ཞིང་ནང་ཕར་འབད་བ་ཅིན་ང་བཅས་ཀྱི་ད་ང་བཅས་འབྲུག་ལུ་མར་འདུག་ལགས། ཏེ་རྩིས་རིག་རྫམ་མེ་བཏང་ནི་འདི་སྨོ་ལགས། ཆམ་རྫམ་མེ་བཏང་ནི་འདི་ཨ་ནི་ཚུ་ཡང་བ་ཡོ་མཱས་བར་ནིང་ཟེར་མས་པ་ལགས། ཨ་ནི་ཚུ་ནང་ལས་དྭངས་འཕྲོས་འཕྲོས་སྦེ་བརན་འབད་མ་ཚུགས་པ་ཅིན་མེ་འདི་དྭངས་འཕྲོས་འཕྲོས་སྦེ་བརྩི་མ་ཚུགས་པ་ཅིན་ཨ་ནཱ་ལས་བེལེཀ་ཀར་བོན་འདི་ཚུ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ནག་རླུང་འདི་ཚུ་གིས་ཏེ་ད་ལཱ་ཁག་མཐོ་ས་ལུ་ཡོད་པའི་གི་ཁྱེགས་ཚུ་ལུ་ཉེན་ཁ་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཅིག་གསུང་གནང་ལགས། ད་ནག་རླུང་འདི་ཚར་གཅིག་ཐོན་ཚརཝ་ད་ལུ་ང་བཅས་ཀྱིས་དེ་ཡང་ནམ་མཁའ་ལུ་འགྱོཝ་མས་པ་སྨོ་ཤིག་ལགས། ད་ནམ་མཁའ་ལུ་འགྱོ་བ་ལས་བརྟེན་ཏེ་ད་དེ་གནམ་མེད་ས་མེད་ཡང་འཕྲོས་འཕྲོས་ཀྱི་ནག་རླུང་ཅིག་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་རླུང་ཐེམ་ཐེམ་ཐད་ཁ་ལས་འཕུ་འོང་བཟུམ་སྦེ་ང་ར་རླུང་མ་དགོ་པས། ཏེ་ད་ཀི་ལོ་མི་ཊར་སྟོང་ཕྲག་ལས་སྟོང་ཕྲག་སྦེ་དེ་ཚུ་ཆ་སྤེལ་འགྱོ་ནི་གི་ཁྱབ་ནི་གི་ཉེན་ཁ་དེ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་སྦེ་ཨིན། ད་དེ་ག་ཏེ་ལས་ཐོན་རུང་འདྲ་གུ་ཏེ་ལས་ཐོན་རུང་འདྲ་ཨ་ནི་རླུང་མ་ཚུ་གིས་འབག་ཞིནམ་ད་སྦེ་ང་བཅས་ཡང་ལཱ་ཁག་མཐོ་ས་ཏེ་ཁྱེགས་ཁམས་འདི་ཚུ་གུ་ལྷོད་པ་ཅིན་ཏེ་ཁྱེགས་ཁམས་ཀྱི་ཁ་དོག་འདི་ད་ལྟོ་འབད་བ་ཅིན་ང་བཅས་སྐྱ་དུང་དུ་སྦེ་ཏེ་ཀི་ལིན་སྦེ་ཨིན་མས་པ་སྨོ་ལགས། ཏེ་ཨ་ནི་སྦེ་ཡོད་མི་འདི་གུ་ལུ་ཆགས་པ་ཅིན་ཏེ་བེལེཀ་ཀར་བོན་ཟེར་མི་འདི་ཁ་དོག་འདི་གནགཔོ་འབདཝ་ལས་བརྟེན་ཏེ་ང་བཅས་ཁྱེགས་ཁམས་ཀྱི་ཁ་དོག་འདི་གནགཔོ་ལུ་འགྱུར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ། ཁྱེགས་ཁམས་ཀྱི་ཁ་དོག་འདི་གནགཔོ་ལུ་འགྱུར་ཡར་སོང་པ་ཅིན་ད་ང་བཅས་ཀྱི་ཉི་མའི་གི་ཉིན་དྲོད་འདི་ཁ་དོག་གནགཔོ་འདི་གུ་རེག་པ་ཅིན་དེ་མར་ལས་གློག་བཏང་ནི་གི་ཤུགས་འདི་གནམ་མེད་ས་མེད་མིན་ནུག་པ་ལགས། ཤུགས་འདི་ཉུང་སུ་ཉུང་སུ་འགྱོཝ་མས། ཏེ་དེ་ནང་ལུ་ཁོ་རའི་གི་ནང་ལུ་ཐིམ་འདི་བཟུང་བཞག་ནི་གི་ཏེ་ཤུགས་ཚད་འདི་ཡར་ཕར་འགྱོ་བ་ལས་བརྟེན་ཏེ་ཏེ་དྲོད་མར་ར་དྲོད་འདི་ཡར་ཕར་འགྱོ་ནི་མས། ང་བཅས་ཁྱེགས་ཁམས་འདི་གུ་ལགས། དྲོད་ད་ཁྱེགས་འདི་དང་དྲོད་འདི་ཁ་འཐབ་པའི་སྒང་ལས་དྲོད་འདི་ཆེ་བ་ཅིན་ཁྱེགས་འདི་ཞུ་དགོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་བེལེཀ་ཀར་བོན་འདི་ང་བཅས་ཀྱི་ཁྱེགས་ཁམས་འདི་གུ་ལུ་ཆགས་སཔ་འདྲཝ་ཅིག་འབད་བ་ཅིན་ཏེ་ཉི་མ་ལས་བཏོན་ཏེ་ཡོད་པའི་གི་ཉིན་དྲོད་འདི་མངམ་ཅིག་དེ་ནང་ལུ་ང་བཅས་ཁྱེགས་འདི་ནང་ལུ་བཟུང་བཞག་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་ཁྱེགས་འདི་མངམ་མངམ་སྦེ་ཞུ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ། གཅིག་འདི་ཨ་ནི་ཨིན་ལགས། ཏེ་ཁྱེགས་འདི་མངམ་སྦེ་ཞུ་བ་ཅིན་དེ་ནང་ལུ་ཆུ་ལས་བཏོན་མི་གི་ཉེན་ཁ་འདུག། ཏེ་དེ་ལས་བཏོན་མི་གི་ཁྱེགས་མཚོ་འདི་ཚུ་ཆག་ནི་གི་ཉེན་ཁ་འདུག་ལགས། ལགས་སོ་ལགས། ད་ལྟེ་བ་འདི་གིས་ཏེ་གནད་དོན་འདི་ཚུ་ཏེ་ག་དེ་སྦེ་བསྡུ་ལེན་འབདཝ་ཨིན་ན་འདི་གི་འབད་ཐངས་ཀྱི་བྱ་རིམ་ཅིག་དང་ཏེ་ད་གནད་དོན་འདི་ཚུ་ག་དེ་སྦེ་ར་ལག་ལེན་འཐབ་ནི་ཨིན་ན་གི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱིས་ཡར་བཙུགས་མི་འདི་ཏེ་རིཡལ་ཊའིམ་ཟེར་གནད་དོན་འདི་ཚུ་ཡར་ཐོབ་ཚརཝ་ཅིག་ང་བཅས་ཀྱི་ལྟེ་བ་དང་ཨི་སི་མོཌ་ཀྱི་རོགས་ཡིག་ཚང་ནང་ལུ་ཏེ་ཡར་ལས་བཏང་ཚུགས་པའི་གི་སི་ཊར་ལིངཀ་གི་ཀོ་མིའུ་ནི་ཀེ་ཤཱན་གྱི་ཐོག་ལས་སྦེ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ཀྱིས་ཐོབ་ཚུགས་པའི་གི་ཏེ་འཕྲུལ་ཆས་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ལགས་འབྲུག་ལུ་མི་རྒྱལ་ཁབ་ནང་ལུ་ལཱ་ཁག་མཐོ་ས་ལས་ཏེ་ནག་རླུང་བེལེཀ་ཀར་བོན་གྱི་ཤུགས་ཚད་འདི་ཚུ་ག་དེ་སྦེ་ཡོད་ག། མང་ཉུང་འདི་མང་ཧེང་འདི་ཚུ་ག་དེ་སྦེ་ཡོད་ག། འདི་ཚུ་ང་བཅས་ནཱ་གནད་དོན་འདི་མེད་ལགས། འདི་ནང་ང་བཅས་གནས་ཚུལ་ལས་མིན་ནུག་ཟེར་ཞུ་ནི་སྦེ། ད་ཨ་ནི་གི་འཕྲུལ་ཆས་འདི་ཡར་དུས་ཅི་ང་བཅས་བཙུགས་ད་པ་ལས་བརྟེན་ཏེ་ཏེ་སང་ཕོད་གཞེས་ཕོད་ལས་ཕར་ཨ་ནི་ཚུ་གི་གནད་དོན་འདི་ཚུ་ང་བཅས་ནཱ་མ་ལང་ལངམ་སྦེ་ཐོབ་ནི་གི་ཏེ་དེ་ནང་ལུ་ཁེ་ཕན་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་མའི་གནད་དོན་འདི་ཚུ་ང་བཅས་ནཱ་ཐོབ་འགྱོ་ཅིག་འབད་བ་ཅིན་ཉེན་ཁ་ཁྱེགས་ཞུ་ནི་གུ་ཉེན་ཁ་ག་དེ་སྦེ་ཡོད་ག། ཁྱེགས་མཚོ་ཆག་ནི་ནང་ལུ་ཉེན་ཁ་ག་དེ་སྦེ་ཡོད་ག། འདི་ཚུ་ང་བཅས་ཞིབ་འཚོལ་འབད་ཚུགས་ལགས། གནས་ཚུལ་འདི་ཚུ་གྲུབ་འབྲས་ཅན་སྦེ་སྟོན་ཚུགས་པའི་གི་ཏེ་ཁེ་ཕན་འདུག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་ཏེ་སྦེ་ཁྱད་རིག་དང་ལྡན་པའི་གི་འཕྲུལ་རིགཔ་ཚུ་ཡང་མང་སུ་སྦེ་དགོཔ་ཐོན་ཏེ་སྦེ་འདུག། ཏེ་འཕྲུལ་རིག་གི་རིག་རྩལ་གོང་འཕེལ་གཏང་ཐབས་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་འབྱུང་གནས་ལས་ཁུངས་ཀྱིས་ཐིམ་ཕུག་ལུ་སྦེ་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་ཅིག་ཡང་འགོ་འདྲེན་འཐབ་པའི་བསྒང་ར་འདུག། དེ་ལས་བརྟེན་ཏེ་སྦེ་ལས་རིམ་ག་ཅི་ནང་ཨིན་ཏེ་ར་འབད་རུང་མཉེན་ཆས་དང་སྒྲ་བཟུང་དང་འབྲེལ་བའི་གི་དཀའ་ངལ་ཚུ་མར་ཕབ་འབད་ཚུགས་ནི་མས། སྒྲ་བཟུང་འཕྲུལ་རིགཔ་20དང་རྒྱལ་ཁབ་ནང་འཁོད་ལས་སྒྲའི་ཁྱད་ཆོས་ཚུ་གིས་ཁ་ཙ་ལས་འགོ་བཙུགས་མི་ཉིན་གྲངས་བཞི་གི་དངོས་མཐོང་སྒྲ་བཟུང་གི་སྦྱོང་བརྡར་གྱི་ལས་རིམ་འདི་ནང་བཅའ་མར་གཏོགས་པའི་བསྒང་ར་འདུག། སྦྱོང་བརྡར་ལས་རིམ་འདི་ཡང་ལཱ་འདི་ཚུ་ནང་ཉམས་མྱོང་ཅན་ཅིག་ཨིན་མི་རྒྱ་གར་ལས་སྒྲ་བཟུང་བཟོ་རིགཔ་ཅིག་གིས་འགོ་ཁྲིད་འབད་དོ་ཡོདཔ་ཨིན་མས། Way I have drafted the course, I would ལས་རིམ་འདི་ལས་བརྟེན་བཅའ་མར་གཏོགས་མི་ཚུ་ལུ་དངོས་མཐོང་སྒྲ་བཟུང་གི་སྐོར་ལས་ཤེས་ཚུགས་པ་གིས་མ་ཚད་དེ་དང་འབྲེལ་བའི་འཕྲུལ་རིག་གི་ལམ་ལུགས་དང་འབད་ཐངས་བཅའ་ཐངས་དེ་བཟུམ་སྦེ་ར་འཕྲུལ་རིགཔ་དང་ཞབས་ཁྲ་འཐེན་མི་ཚུ་གི་བར་ན་འབྲེལ་བ་འཐབ་ཐངས་ཚུ་གི་སྐོར་ལས་ཡང་ཤེས་ཚུགས། Engineer's job to make the sound good. མ་གཞི་ལས་རིམ་ཚུ་ནང་འབད་བ་ཅིན་སྐད་འཐེན་མི་ཚུ་གིས་མི་ཚུ་སྤྲོ་བ་འདི་འབྱུང་བཅུག་དོ་ཡོད་རུང་ཡང་ལས་སྡེའི་མི་ངོམ་ཚུ་གིས་འབད་བ་ཅིན་དངོས་མཐོང་གི་ལས་རིམ་སྤུས་ཚད་ལེགས་ཤོམ་སྦེ་སྟོན་ནི་འདི་སྒྲ་དང་འཕྲུལ་རིགཔ་ཚུ་ལུ་རག་ལས་ནི་ཨིནམ་སྦེ་བཤད་ཅི། ད་རུང་ཁོང་གིས་སླབ་མི་ནང་ལས་རིམ་འདི་ཚུ་ལས་བརྟེན་རྒྱལ་ཁབ་ནང་ཞབས་ཁྲ་དང་སྙན་ཆ་འདི་ཡར་རྒྱས་འགྱོ་མི་དང་བསྟུན་འཕྲུལ་རིགཔ་ཚུ་ཡང་ཁྱད་རིག་ལྡནམ་སྦེ་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ཟེར་ཨིན་མས། ད་སའུནཌ་ཟེརཝ་ད་ལུ་ད་སའུནཌ་ཀྱི་ནང་ལུ་ཕར་འཕྲུལ་ཆས་ལག་ལེན་འཐབ་མི་ཏེ་སའུནཌ་སི་པི་ཀར་ནང་ལས་བཏོན་མི་གི་མི་ག་ར་འདི་ཚུ་རིགས་ག་ར་ད་ ཨིང་སྐད་ནང་ལས་འབད་བ་ཅིན་འདི་in the background མེན་པར་རྒྱབ་ལུ་སྦེ་འཛུལ་ཏེ་འདི་མི་ཡོད་ག་མེད་ག་ཡང་མི་ཤེས་པས། དེ་འབདཝ་ད་ཁོང་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་འདི་ད་རྒྱབ་སྐྱོར་ག་ཅི་ར་འབད་དེ་འབད་རུང་ང་བཅས་ར་ཞབས་ཁྲ་འཐེན་མི་དང་གདོང་ཁར་འཐེན་མི་འདི་ཚུ་ལུ་འདི་ཡོདཔ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ལྟོ་ར་གྲོང་གསེབ་ཀྱི་ཁ་ཐུག་ལས་ཏེ་ཁོང་རྒྱབ་ལུ་ཡོད་མི་འདི་ཚུ་ཡང་གནམ་མེད་ས་མེད་འདྲ་འདྲ་ར་ཁག་ཆེ། ག་ཅི་སྨོ་ཟེར་ན་ང་བཅས་ཀྱི་ཨིན་ཌསི་ཊི་རི་འདི་ད་སྦོམ་དགོ་པ་ཅིན་གཅིག་ཁར་སྦེ་ར་སྦོམ་དགོ་ཟེར། ང་སའུནཌ་གི་ཕིལཌ་ནང་ལཱ་འབད་འབད་ད་ཨོལ་མོསཊ་16 years དེམ་ཅིག་འགྱོ་དོ་ལགས། ཨ་ནི་ཕིལཌ་ནང་ལཱ་འབད་འབད་ག་ཅི་ག་ཅི་ལན་འབད་ཡི་ག་ག་ཅི་འབད་ཡི་ག་ག་བཟུམ་ཨེགསི་པི་རི་ཡེནསི་ཕིལ་འབད་ཡི་ག་ང་གིས་ད་ལྟོ་གི་ཊེ་ནིང་པོ་རོ་གརམ་ནང་འབད་བ་ཅིན་འདི་ཨ་ནི་ལས་ལྷགཔ་ང་གིས་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ཡང་འབྲུག་པའི་སྐད་འཐེན་མི་ཡོངས་གྲགས་ཅན་ཅིག་ཨིན་མི་ཨོ་རྒྱན་པཱན་ཌེ་གིས་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་གནས་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་པའི་གསར་གཏོད་བཟོ་གྲྭ་འདི་གོང་འཕེལ་འགྱོ་མི་དང་བསྟུན་ཁྱད་ཆོས་ཚུ་གིས་འབད་བ་ཅིན་འཕྲུལ་རིག་སྦྱོང་བརྡར་ནང་མ་རྩ་གཞི་བཙུགས་འབད་མི་འདི་གིས་རྒྱལ་ཁབ་ནང་དངོས་མཐོང་ལས་རིམ་གྱི་སྤུས་ཚད་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འཁྱུག་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་4པའི་གི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་30ལས་བཟང་པོའི་གི་ཁར་མར་ངོའི་དུས་གཟའ་ཕོགཔ་ལས་བརྟེན་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དེ་བཟུམ་སྦེ་ལྷ་མོའི་གི་ཚོགས་བརྒྱ་ཕུལ་ནི་རྒྱལ་བའི་གི་གསུང་རབ་ལྷག་ནི་དང་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་མགྱོནམ་སྐྱེལ་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དང་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་5པའི་གི་ཚེས་1གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་སྟོབས་ཡར་འཕེལ་གྱི་ལཱ་ལུ་བརྩོན་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་ཞིང་ལཱ་འབད་ནི་དང་སྨན་འཇོག་ནི་དང་བསྟེན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁ་ལུ་སོས་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་ཚུགས། ཏེ་ད་རེས་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་། འདི་ཚུ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་series མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་series གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor accessories དང་eSIM activation ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23 ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བདེ་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་ Highly Pathogenic Avian Influenza H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོག་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25 ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818_ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་དེ་འཁྲིལ་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015 ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,000་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་7737_437གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེནམ་དང་མ་མཁྱེནམ་ཅིག་རྩ་དང་པོ་ལས་མེད་ཟེར་ཞུ་ནི། ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ ཏེ་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན་དང་ཟླཝ་འདི་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ཏེ་འདི་ནང་ཕྱག་ལཱ་གནང་སྟེ་འབད་ཟེར་ཅི་རུང་ཏེ་ཕྱག་ལཱ་ག་བཟུམ་ར་གནང་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་སྤུ་ན་ཁ་བ་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་ནང་ལས་ཏེ་མཁན་པོ་བསོད་ནམས་རྒྱལ་མཚན་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི། ཏེ་མཁན་པོ་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་མཁན་པོ་གིས་དང་པ་ར་ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ལགས། ད་ང་བཅས་ར་མ་མཁྱེནམ་དང་མ་འབྱོརཝ་ཅིག་འདི་ག་ཡང་མི་འོང་ལགས། ཨིན་དེ་འབད་ཟེར་ཅི་རུང་ཏེ་ང་ར་བཟུམ་སྦེ་མ་ཤེས་མ་མཐོང་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། ས་ག་ཟླཝ་ཟེར་སླབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསལ་གནང་ལགས་དང་པ་ར། ལགས། ད་དང་པ་ར་ནཱ་ལུ་སྦེ་གི་ལན་འདི་ང་གིས་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ཨ་རྟག་ཞུ་དོ་བཟུམ་སྦེ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་འདི་ནང་ལུ་ཕྱག་ལཱ་གནང་མི་ལས་བྱེད་ཆ་མཉམ་ལུ་ཏེ་ཁྱེད་ར་ནཱ་ལས་རིམ་ག་དེམ་ཅིག་ར་ཁག་ཆེཝ་ག་དེ་སྦེ་ར་ཡོད་དེ་ར་འབད་རུང་ཏེ་ཆོས་ཕྱོགས་ཀྱི་ལས་རིམ་ཆུང་ཀུ་ཅིག་ས་གོ་བསྟན་ཏེ་ང་བཅས་ར་རྒྱལ་ཁབ་དང་མི་སེར་གཞུང་རྩ་བ་གསུམ་ལུ་ཕན་ཐོགས་པ་ཅིན་ཟེར་ཐུགས་བསམ་བཞེས་ཏེ་ཏེ་ས་གོ་ཅིག་བསྟན། ཨ་ནི་ས་གོ་འདི་ནང་ལུ་ཏེ་དུས་ནམ་ར་འབད་དེ་འབད་རུང་ང་བཅས་འདི་ནང་ལུ་གྲལ་གཏོགས་གནང་ནི་གི་གོ་སྐབས་ཅིག་གནང་སྟེ་ཡོད་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས་སྦེ། ད་ལགས་སྦེ་གསུངས་དོ་བཟུམ་སྦེ་མ་གཞི་འདི་ཏེ་ད་ས་ག་ཟླཝ་ཟེར་སླབ་མི་འདི་ཏེ་རྒྱལ་ཁབ་ནང་ལུ་འབད་བ་ཅིན་ཧ་ལམ་ག་གིས་མཁྱེན་མས་ལགས། ཏེ་དེ་ནང་ལུ་ད་རུང་ག་གིས་མཁྱེན་མས་ཟེར་སླབ་ད་ལུ་ཏེ་མ་མཁྱེན་མི་རེ་རེ་གཉིས་གཉིས་ད་རུང་འདུག་པ་ལགས་སྦེ་གསུངས་དོ་བཟུམ་སྦེ། ཏེ་ཨ་ནི་ཚུ་ལུ་ཕན་པ་ཅིན་ཟེར་ལགས་སྦེ་གི་ཏེ་ཐུགས་རྒྱ་ཆེ་ཆེ་ལས་བཞེས་ཏེ་གིས་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་ང་བཅས་ཀྱིས་ས་ག་ཟླ་བ་ཟེར་སླབ་དགོ་མི་འདི་ང་བཅས་ཀྱི་ནང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་རྩིས་ཀྱི་ཁ་ཐུག་ལས་འབདཝ་ད་ལུ་ཟླཝ་རེ་རེ་ལུ་ཁོང་ར་མིང་རེ་རེ་མ་འདྲཝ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 ་རེ་བཏང་ནི་ཡོད་པ། ད་ད་རེས་ཟླཝ་བཞི་པ་འདི་ལུ་ས་ག་ཟླཝ་ཟེར་ག་ཅི་སྦེ་བཏགས་དགོཔ་སྨོ་ཟེར་རྩིས་ཀྱི་ཁ་ཐུག་ལས་ཁུངས་བཀལ་ཏེ་འོངམ་ད་ལུ་ནམ་མཁའ་ལུ་སྐརམ་ལེ་ཤ་ར་ཡོད་པས། ཁྱེད་ར་གི་ཨིང་སྐད་ཀྱི་ཆོས་ཚན་ནང་ལུ་སླབ་དོ་བཟུམ་སྦེ་ར་ང་བཅས་ཀྱི་ནང་པའི་གི་ཆོས་ནང་ལས་ནམ་མཁའ་ལུ་སྐརམ་མ་འདྲཝ་ལེ་ཤ་ར་ཡོད་པས། ཨ་ནི་ནམ་མཁའ་ལུ་སྐརམ་ལེ་ཤ་ཡོདཔ་ད་ལུ་སྐརམ་ས་ག་འདི་ནམ་ཤརཝ་སྨོ་ཟེརཝ་ད་ལུ་ཏེ་ད་རེས་ཟླཝ་བཞི་པའི་གི་ཚེས་15ལུ། ཨ་ནི་སྐརམ་ས་ག་འདི་ཟླཝ་བཞི་པའི་གི་ཚེས་15འདི་དང་གཅིག་ཁར་ལུ་སྦེ་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མིང་ཟེར་སླབ་དོ་འབད་རུང་འདྲ་མཚན་ཟེར་སླབ་དོ་འབད་རུང་འདྲ་ཏེ་ས་ག་ཟླ་བ་ཟེར། ཏེ་ནངས་པ་གནངས་ཚེ་ང་བཅས་ཀྱི་ཟླཝ་10པའི་ནང་ལུ་ང་བཅས་ཕར་སྤ་རོ་པ་འབད་བ་ཅིན་ཉ་རུ་ཟླཝ་ཟེར་སླབ་ནི་ཡོད་པ། ཉ་ཕྲུག་ཟེར། ཨ་ནི་གི་སྐབས་སུ་ལུ་འབད་བ་ཅིན་རུང་སྐརམ་ཉ་འདི་དེ་ལས་ཟླཝ་10པའི་གི་ཚེས་15འདི་དང་གཅིག་ཁར་ཤར་འོང་ནི་འདི་གིས་ཟླཝ་འདི་ལུ་ཏེ་ཉ་རུ་ཟླཝ་ཟེར། ཨ་ནི་བཟུམ་སྦེ་ལ་ལུ་ཆོ་འཕྲུལ་ཟླཝ་ཟེར་ནི་ཡོད་པ། ཨ་ནི་འབདཝ་ད་ད་ལུ་སྦེ་གསུངས་དོ་བཟུམ་སྦེ་ད་རེས་ཟླཝ་བཞི་པ་འདི་ག་ཅི་སྦེ་ས་ག་ཟླཝ་ཟེར་ཞུ་དགོཔ་སྨོ་ཟེར་བ་ཅིན་ཏེ་ནམ་མཁའ་སྐརམ་ལེ་ཤ་ཅིག་ར་ཡོད་པའི་ནང་ལས་སྐརམ་ས་ག་འདི་ཏེ་ད་རེས་ཀྱི་ཚེས་15གི་ཟླཝ་ཉ་གངམ་འདི་དང་གཅིག་ཁར་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་ལུ་ཡང་ས་ག་ཟླཝ་ཟེར་དེ་སྦེ་བཏགས་བཏགསཔ་ཨིན་མས་ཟེར་ཞུ། ལགས་ལགས། མཁན་པོ་གིས་ད་ལྟོ་ཧིང་སངས་ས་སྦེ་ཏེ་མི་སེར་གྱི་ཐུགས་ལུ་ཡོད་པའི་གི་དོགས་པ་འདི་ཚུ་སེལ་གནང་གནངམ་འོང་ནི་གི་ག་ར་གིས་མཁྱེན་མཁྱེན་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཨ་ནི་ཅིག་ལགས། ང་བཅས་ར་ལོ་གཅིག་ནང་ལུ་ཟླཝ་12འདུག་སྨོ་ལགས། ཏེ་ཟླཝ་12ཡོད་པའི་གི་གྲས་ཁ་ལས་ས་ག་ཟླཝ་འདི་ཏེ་དུས་ཆེན་གཞན་དང་མ་འདྲཝ་སྦེ་དེ་སྦེ་ག་ར་གིས་ང་བཅས་ར་ནངས་པ་ལུ་ཏེ་གནམ་མེད་ས་མེད་དད་པ་དང་དམ་ཚིག་ཡོད་མི་འདི་ཚུ་གིས་དེ་སྦེ་ར་བརྩི་སྲུང་ཞུཝ་མས་ལགས། ད་ཨ་ནི་འབདཝ་ད་ས་ག་ཟླཝ་འདི་ཟླཝ་སོ་སོ་དང་ཕྱདཔ་ད་ག་ཅི་ཅིག་མ་འདྲཝ་ཡོདཔ་ཨིན་ན་ཟེར། འདི་ལུ་ཁྱད་ཆོས་སོ་སོ་ཅིག་ག་ཅི་སྦེ་ཡོདཔ་ཨིན་ན་ཟེར། ཏེ་འདི་ལུ་ང་བཅས་ཀྱིས་ས་ག་ཟླཝ་ཟེར་གནམ་མེད་ས་མེད་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ། སློབ་དཔོན་གྱིས་གསུངས་མི་གི་དྲི་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ། ལྷག་པར་དུ་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ཨ་ནི་གི་དྲི་བ་དང་ཨ་ནི་གི་ལན་འདི་ཚུ་ཐུགས་ལུ་བསྣམས་ཏེ་བཞག་པ་ཅིན་མ་འོངས་པ་ན་ཁག་ཆེ་དྲགས་ཨིན་མས་ལགས། ད་ཟླཝ་གཞན་དང་ཕྱདཔ་ད་ལུ་ས་ག་ཟླཝ་འདི་དེ་ཚུན་ཚོད་ཅིག་རྩ་ཆེ་དྲགས་སྦེ་ར་ག་ཅི་སྦེ་བརྩི་དགོཔ་ཨིན་ན་ཟེར་ང་བཅས་ནང་ཆོས་ཀྱི་ཁ་ཐུག་ལས་བཤད་དེ་འོངམ་ད་ལུ་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ། དེ་ལས་སྟོན་པ་བཅོམ་ལྡན་འདས་ཀྱིས་མཛད་པ་ལེ་ཤ་ར་བསྟན་ནི་འདུག་པ། མཛད་པ་ལེ་ཤ་ར་བསྟན་ཏེ་འོངམ་ད་ལུ་དེ་ལས་ཨ་ནི་མཛད་པ་ཁག་ཆེ་ཤོས་ཁོང་ལྔ་པོ་འདི་ད་རེས་ས་ག་ཟླཝ་ནང་ལུ་བསྟན་ཏེ་འོངམ་མས་པ། ཨ་ནི་འབདཝ་ད་ལུ་ཕྱག་ལཱ་ཁག་ཆེ་ཤོས་ལྔ་འདི་ད་རེས་ས་ག་ཟླཝ་འདི་ནང་ལུ་བསྟན་ཏེ་འོངམ་འབད་ནི་འདི་གིས་ཏེ་ང་བཅས་ཀྱིས་འདི་རྩ་ཆེ་དྲགས་ཅིག་སྦེ་བརྩི་སྟེ། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱིས་མཛད་པ་ག་ཅི་ར་བསྟན་ཏེ་ར་འབད་རུང་དགོས་པ་དང་རྒྱུ་མཚན་གང་ཡང་མེད་པའི་གི་མཛད་པ་བསྟན་ནི་མིན་ནུག་པ། ཁོ་གིས་མཛད་པ་ག་ཅི་ར་བསྟན་ཏེ་འབད་རུང་དེ་ལུ་རྒྱུ་མཚན་ཅིག་དང་དགོས་པ་ཅིག་འདུག་ར་འདུག་པ། ད་ཨ་ནི་མཛད་པ་ལྔ་པོ་འདི་ཨ་ནི་ཟླཝ་གཅིག་འདི་ནང་ལུ་ར་བསྟན་ཏེ་འོང་མི་འདི་དེ་ལུ་དགོས་པ་འབད་རུང་དགོས་པ་མ་འདྲཝ་ཅིག་འདུག། རྒྱུ་མཚན་འབད་རུང་རྒྱུ་མཚན་མ་འདྲཝ་ཅིག་འདུག་ཟེར་ཏེ་ང་བཅས་ཀྱིས་ཏེ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཁྱད་པར་དུ་འཕགས་པ་སྦེ་བརྩི་སྲུང་འབད་དགོ་མི་འདི་འདི་ཨིན་ཟེར་ཞུ་དོ། དཔེར་ན་ཟླཝ་དྲུག་པའི་ནང་བཟུམ་ཅིག་འབད་བ་ཅིན་དྲུག་ཚེས་བཞི་ཟེརཝ་ད་ལུ་ཆོས་ཀྱི་འཁོར་ལོ་འདི་ཡང་ཟླཝ་དྲུག་པའི་ནང་བསྐོར་བསྐོར་བའི་གི་ལོ་རྒྱུས་ཅིག་ར་ཨིན་པ་ཏེ་སྨོ་ཤིག་ལགས། གཞན་དེ་ནང་ལུ་མཛད་མཛད་པའི་ལོ་རྒྱུས་གནམ་མེད་ས་མེད་པ། ད་ཨ་ནི་ད་རེས་ཟླཝ་བཞི་པའི་ནང་བཟུམ་ཅིག་འབད་བ་ཅིན་ དུས་ཆེན་ཁྱད་པར་ཅན་ལྔ་འདི་ཏེ་ཨ་ནཱ་ལུ་བརྟེན་འོང་འབད་ནི་འདི་གིས་ཏེ་ང་བཅས་ནང་པའི་གི་ཁ་ཐུག་ལས་ཏེ་ཟླཝ་འདི་ཨ་ཙི་ཅིག་རྩ་ཆེ་དྲགས་སྦེ་བརྩི་མི་ཅིག་ཨིན་ཟེར་ཞུ་དོ། ལགས། མཁན་པོ་ད་རུང་འཕྲོ་མཐུད་དེ་གིས་འབད་ནི་ཅིག་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ས་ག་ཟླཝ་འདི་ཟླཝ་ནང་ལུ་ཏེ་དུས་ཆེན་གསུམ་འཛོམས་ཕོགཔ་ཨིན་ཟེར། ལ་ལུ་གིས་དུས་ཆེན་ལྔ་འཛོམས་ཕོགཔ་ཨིན་ཟེར། ཏེ་ལ་ལུ་གིས་ད་རུང་བོད་ཀྱི་ལུགས་དང་འབྲུག་པའི་གི་ལུགས་ཟེར་སོ་སོ་སྦེ་ཡོད་ཟེར། ཏེ་དེ་སྦེ་ཐུགས་ལུ་དོགས་པ་བཞེས་ཏེ་གིས་སྦེ་བཞུགས་མི་ཐང་མེདཔ་ཅིག་འདུག་པ་ལགས། ད་ཨ་ནི་འབདཝ་ད་མཁན་པོ་གི་ཁ་ཐུག་ལས་ཏེ་ས་ག་ཟླཝ་འདི་དུས་ཆེན་ལྔ་འཛོམས་སྦེ་བརྩིཝ་ཨིན་ན་ཡང་ཅིན་གསུམ་འཛོམས་སྦེ་བརྩིཝ་ཨིན་ན་ཏེ་དུས་ཆེན་ཨ་ནི་འདི་ཚུ་ག་ཅི་ག་ཅི་ར་ཨིན་ན་ཨ་ནི་ཅིག་ལགས། ལགས། ད་དེ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ད་རུང་དེ་ཕར་ཏེ་དཔེ་ཆ་དང་གཞུང་ལུགས་ཏེ་རྩིས་འདི་ཚུ་ལུ་ཏེ་ཐུགས་རྒྱུས་ཡོད་མི་འདི་ཚུ་གིས་རུང་མཁྱེན་སྨོ། དེ་ཨ་ནི་སྦེ་ཨིན་དེ་ཨ་ནི་སྦེ་ཨིན་ཟེར་མི་ཅིག། ཏེ་ནཱ་གིས་གསུངས་དོ་བཟུམ་སྦེ་ལ་ལུ་ཅིག་ང་བཅས་ར་ཕམ་རྒས་ཤོས་སྦེ་ཏེ་ལ་ལུ་ཅིག་ན་གཞོན་ལོ་ཆུང་ཀུ་སྦེ་དེ་ཚུ་ལུ་གནམ་མེད་ས་མེད་རྒྱུས་ཆ་མེད་མི་ཚུ་ལུ་ཏེ་ལ་ལུ་ཅིག་གིས་གསུམ་འཛོམས་མས་ཟེར་སླབ་མས། ལ་ལུ་ཅིག་གིས་ལྔ་འཛོམས་མས་ཟེར་སླབ་མས། ག་ལུ་ཆ་བཞག་ན་མི་ཤེས་པས་ཟེར་ཏེ་དེ་སྦེ་ཐུགས་གནམ་མེད་ས་མེད་དོགས་མ་དགོ་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ང་བཅས་ར་དཔལ་ལྡན་འབྲུག་པའི་གི་ཡིག་ཆ་དཔལ་ལྡན་འབྲུག་པའི་གི་ཏེ་སྐར་རྩིས་ལྟར་དུ་ལུ་བལྟ་བ་ཅིན་ཏེ་དུས་ཆེན་ལྔ་འཛོམས་སྦེ་ར་ཧེ་མ་ལས་ར་དེ་སྦེ་ར་ཆ་འཇོག་མཛད་དེ་འོང་ནུག་ཟེར་ཞུ་ནི། དེ་ལས་ཨ་ནི་ད་ཕར་ཐད་ཀར་དུ་འབདཝ་ད་ལ་ལུ་ཅིག་གིས་འབདཝ་ད་སངས་རྒྱས་ཁོ་ར་གི་མདོ་རྒྱ་ཆེན་རོལ་པའི་གི་མདོ་ཟེར་ཨ་ནི་རྒྱ་ཆེན་རོལ་པའི་གི་མདོ་འདི་ནང་ལུ་མར་གོ་རིམ་སྦེ་མཇལ་ཏེ་འོངམ་ད་ལུ་དེ་ལས་དུས་ཆེན་ལྔ་འཛོམས་སྦེ་ར་བརྩི་དགོ་པས་ཟེར། ད་དེ་དུས་ཆེན་ལྔ་འཛོམས་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ག་དང་ག་དུས་ཁྱད་པར་ཅན་ལྔ་འདི་ཏེ་ཟླཝ་འདི་ནང་ལུ་འཛོམས་ཏེ་འོངམ་སྨོ་ཟེར་ཞུཝ་ད་ལུ་ད་ཕལ་སྐད་ནང་ང་བཅས་ར་ཆ་མཉམ་གྱིས་གོ་གོ་བདེ་ཏོག་ཏོ་ཅིག་སྦེ་ཞུ་བ་ཅིན་ཏེ་ང་བཅས་མི་ཕལ་པ་ཅིག་བཟུམ་སྦེ་ར་ཏེ་དང་པ་ར་ཨའི་གི་ཕོཝ་ནང་ལས་འཛུལ་དགོ་པས་སྨོ། ཨ་ནི་ལུ་ཏེ་ལྷུམས་སུ་ཞུགས་ཟེར་ཏེ་ཏེ་ཡར་དགའ་ལྡན་གྱི་ཡུལ་ལས་ཏེ་སངས་རྒྱས་མར་མེ་མཛད་ཀྱིས་ཁོ་ལུ་ལུང་བསྟན། ད་མར་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་ཏེ་བསྟན་པ་ག་གིས་ཡང་ད་རེས་སྐབས་ཅིག་མར་བྱོན་ནི་གི་ལུང་བསྟན་ཡང་མིན་ནུག། ཆེད་དུ་བྱ་བའི་གདུལ་བྱ་ཡང་མིན་ནུག། ཏེ་མར་ལྷོ་འཛམ་བུ་གླིང་གི་ཆེད་དུ་བྱ་བའི་གདུལ་བྱ་འདི་ཏེ་ཤཱཀྱ་ཐུབ་པ་ཁྱོད་ལུ་ཕོགཔ་མས། ད་ཁྱོད་ད་རེས་མར་ཚར་གཅིག་སེམས་ཅན་གྱི་འགྲོ་དོན་ལུ་བྱོན་དགོ་ཟེར་ལུང་བསྟན་པ་ལྟར་དུ་ལུ་ཏེ་ཨའི་གི་ཕོཝ་ནང་འཛུལ། ཨ་ནི་ལྷུམས་སུ་ཞུགས་ཟེར་སླབ་ཨིན། དེ་ལས་སྐུ་བལྟམས་ཟེར་སླབ་ད་ལུ་ད་ཕར་ཡུམ་ནང་གི་ཕོཝ་ནང་ལུ་ཏེ་ཟླཝ་དགུའམ་12་དེ་ཅིག་བཞུགས་ཞིནམ་ལས་ཏེ་མར་ཕྱི་ཁར་འཐོན་དགོ་པས་སྨོ། ཨ་ནི་ལུ་སྐུ་བལྟམས་པའི་མཛད་པ་ཟེར་གཉིས་ཡར་སོ་ཡི། ལྷུམས་སུ་ཞུགས་པའི་མཛད་པ་འདི་གིས་གཅིག། སྐུ་བལྟམས་པའི་གི་མཛད་པ་ཟེར་རྣམ་པ་གཉིས། དེ་ལས་ལོ་ཁོ་གི་ནང་ལས་ཕར་གོ་རིམ་སྦེ་འགྱོ་སྟེ་ཡར་སྦོམ་ཚར་ཞིནམ་ལས་དེ་ལས་ཏེ་ང་བཅས་བཟུམ་སྦེ་ར་དེ་ལས་ཧེ་མ་རྒྱལ་སྲིད་བསྐྱངས། དེ་ལས་ཏེ་རྒྱལ་སྲིད་འདི་ཕར་བློས་བཏང་། དེ་ལས་དགེ་སློང་ནང་ལུ་འཛུལ། དེ་ལས་དགེ་སློང་ནང་ལུ་འཛུལ་སྦེ་ལོ་དྲུག་གི་རིང་ལུ་དཀའཝ་སྤྱད། ད་ལོ་དྲུག་གི་རིང་ལུ་དཀའཝ་སྤྱད་ཚར་ཞིནམ་ལས་མཐར་མཐར་ཏེ་རྡོ་རྗེ་གདན་བྱང་ཆུབ་ཤིང་གི་དྲུང་དུ་ལུ་འོང་སྦེ་འདི་དེ་ལས་ང་བཅས་ཕལ་སྐད་ནང་ཞུ་བ་ཅིན་ཏེ་ཕྱི་རུ་ཁམས་ཅིག་ཁར་བདུད་བཏུལ། ཏེ་དྲོ་པ་གནམ་ཤར་ཁ་རིམ་ཅིག་ཁར་སངས་རྒྱས་གཉིས་དེ་ཨ་ནི་བདུད་བཏུལ་བའི་གི་དུས་ཆེན་འདི་དང་མངོན་པར་རྫོགས་པར་སངས་རྒྱས་པའི་དུས་ཆེན་ཟེར་དུས་ཆེན་བཞི་ཡར་སོ་ཡི། དེ་ལས་ཨ་ནི་སྦེ་ཁོ་གིས་ཏེ་ད་མངོན་པར་རྫོགས་པར་སངས་རྒྱས་པའི་ཚུལ་དེ་བསྟན། བདུད་བཏུལ་བའི་ཚུལ་དེ་བསྟན་ཚརཝ་ད་ལུ་དེ་ལས་ཝཱ་ར་ཎཱ་སི་ལུ་ཏེ་ཆོས་ཀྱི་འཁོར་ལོ་བསྐོར། ཏེ་ག་དེ་སྦེ་ཆོས་ག་དེ་སྦེ་གསུངས་ཏེ་ར་འབད་རུང་ཏེ་ང་བཅས་ར་མི་ཟེར་མི་འདི་ཆོས་གོ་ནི་ལཱ་ཁག་འདུག་པ་ཏེ། ད་ཁོ་གིས་དེ་སྦེ་མེན་མས། ད་ག་ར་གིས་ཧ་གོ་ཚུགས་མི་ཅིག་འདི་ད་རུང་མ་འདྲཝ་ཅིག་མཛད་དགོ་པས་ཟེར་མནོ་སྦེ་ཏེ་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ་སྨོ། ད་ཁྱེད་ར་ཆ་ཁྱབ་ཆོས་འདི་སེམས་ཁར་བསྐྱེད་དེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་མཉམ་ཤི་ནི་འདུག་སྨ་རེ་ཟེར། ཐ་ན་ང་ལོ་དྲུག་གི་རིང་ལུ་ལོ་གསུམ་འདི་ང་གིས་ཆུ་ཐིགས་པ་གཅིག་གིས་འཐུང་སྦེ་སྡོད་སྡོདཔ་ཨིན་ཟེར་སླབ་མི་གི་ཨ་ནེམ་ཅིག་ཏེ་མཐའ་མའི་མཐའ་མཇུག་ལུ་ས་དང་རྡོ་ལུ་འགྱོ་ནི་ཡོད་པ་ཅིན་ཁྱེད་ར་ཆ་ཁྱབ་ཏེ་སླབ་ར་མི་དགོ་སྨ་རེ་ཟེར། ཨ་ནི་བསྟན་ཏེ་འབདཝ་ད་ལུ་དེ་ལས་མྱ་ངན་ལས་འདས་པའི་ཚུལ་བསྟན་ཟེར་སླབ་ད་ལུ་དུས་ཆེན་ལྔ་འདི་ཨ་ནི་ལྷུམས་སུ་ཞུགས་པའི་གི་དུས་ཆེན་འདི་གིས་གཅིག། སྐུ་བལྟམས་པའི་གི་མཛད་པ་དུས་ཆེན་འདི་གིས་གཉིས། བདུད་བཏུལ་བའི་དུས་ཆེན་འདི་གིས་གསུམ། དེ་ལས་མངོན་པར་རྫོགས་པར་སངས་རྒྱས་པའི་དུས་ཆེན་འདི་གིས་བཞི། ཏེ་མྱ་ངན་ལས་འདས་པའི་དུས་ཆེན་མྱ་ངན་ལས་འདས་པའི་ཚུལ་བསྟན་པ་ཟེར། ཨ་ནི་ལྔ་འདི་ད་རེས་ཟླཝ་བཞི་པའི་ནང་ལུ་བསྟན་གནང་གནངམ་འབད་ནི་འདི་གིས་ཏེ་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་མི་འདི་ཨ་ནི་སྦེ་བརྩིཝ་ཨིན་མས་ཟེར་ཞུ་དོ། ལགས་སོ་མཁན་པོ་བཀའ་དྲིན་ཆེ་ལགས། ད་ང་བཅས་ར་མང་ཤོས་ཅིག་ཐུགས་ལུ་དུས་ཆེན་གསུམ་འཛོམས་ཨིན་ན་ལྔ་འཛོམས་ཨིན་ན་ཟེར་ཏེ་ཐུགས་ལུ་དོགས་པ་ཆགས་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་སེལ་སེལ་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ཨ་ནི་ཅིག་ལགས། ང་བཅས་ར་སངས་མ་རྒྱས་པའི་གི་སེམས་ཅིག་སྦེ་འཁོར་བ་འདི་ནང་ལུ་འབད་བའི་སྒང་ལས་དུས་ནམ་ར་འབད་རུང་ཁེབ་ས་ཅིག་བལྟ་འགྱོཝ་མས་པ་ལགས། ལཱ་ཅིག་འབད་རུང་ཏེ་ཁེབ་ས་ཅིག་ཐོབ་པ་ཅིན་ཟེར། འདི་ནང་ང་གིས་འབད་ཚུགས་པ་ཅིན་ཟེར་མནོ་བསམ་བཏང་མི་ཙང་ཙང་རང་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་སངས་མ་རྒྱས་པའི་སེམས་འབད་ནི་དེ་གིས་དེ་སྦེ་ཐུགས་བསམ་བཞེས་མི་ཙང་ཙང་ར་ཨིན་མས་པ་ལགས། ཐ་ན་ཆོས་ཅིག་སྒྲུབ་སྟེ་འབད་ཟེར་ཅི་རུང་འདི་ནང་ལུ་ཏེ་རང་གི་དགེ་བ་ཆུང་ཀུ་ཅིག་ལས་བརྒལ་མ་སྒྲུབ་སྟེ་འབད་ཟེར་ཅི་རུང་དགེ་བའི་གི་གྲུབ་འབྲས་འདི་སྦོམ་ཅིག་ཐོབ་པ་ཅིན་ཟེར་ཏེ་ཁེབ་ས་བལྟ་མི་ཙང་ཙང་ར་ཨིན་པས་པ་ལགས་ང་བཅས་ག་ར། ད་ཨ་ནི་སྦེ་འབདཝ་ད་ག་དེམ་ཅིག་སྦེ་ས་ག་ཟླཝ་འདི་ནང་ལུ་ང་བཅས་ཀྱིས་དམ་པའི་གི་ཆོས་རེ་སྒྲུབ་ཚུགསཔ་འདྲཝ་དཀརཔོ་དགེ་བའི་གི་ལཱ་ལུ་བརྩོན་ཚུགསཔ་འདྲཝ་འབད་བ་ཅིན་འདི་གི་ཕན་ཡོན་ག་དེ་སྦེ་ཡོད་ཟེར། ཏེ་ག་དེམ་ཅིག་སྦེ་མི་དགེ་བའི་གི་ལཱ་ལུ་བརྩོན་དཔ་འདྲཝ་ཅིག་འབད་བ་ཅིན་ད་རུང་འདི་གི་ཉེས་དམིགས་འདི་ཚུ་ཡང་ག་དེ་སྦེ་གོ་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས་བཀའ་དྲིན་ཆེ། ནཱ་གིས་གསུངས་མི་གི་དྲི་བ་འདི་ད་རེས་ཀྱི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་དྲི་བ་ར་ཨིན་མས་ལགས། ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ཆ་མཉམ་ར་ལཱ་ཆེ་ཆུང་ག་ཅི་ར་འབད་དེ་འབད་རུང་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་དགོཔ་སྨོ་ཟེར་མི་ཅིག་དང་ དེ་ལ་བརྟེན་ཏེ་སྦེ་ཁེ་ཕན་ག་བཟུམ་ཅིག་བཟོ་འོང་ག་སྨོ་ཟེར། དེ་ལས་བརྟེན་ཏེ་སྦེ་ང་ལུ་འོང་འབབ་ག་དེམ་ཅིག་ཐོན་འོང་ག་སྨོ་ཟེར། ཨ་ནི་ར་ཨིན་མས་པ། སློབ་དཔོན་གསུང་དོ་བཟུམ་སྦེ་ཨ་ནི་ད་རེས་ནངས་པ་ང་བཅས་ར་དུས་རབས་གསར་པའི་གི་མི་གི་མནོ་བསམ་བཏང་ཐངས་འདི་ཨ་ནི་ཨིན་མས་པ། ཏེ་ད་ནཱ་གིས་གསུང་དོ་བཟུམ་སྦེ་ཨིན། ང་བཅས་ར་ཏེ་ས་ག་ཟླ་བའི་གི་དུས་ཆེན་ཁྱད་པར་ཅན་ཅིག་ཨིན་མས། ས་ག་ཟླ་བའི་གི་དུས་ཆེན་ཁྱད་པར་ཅན་འདི་ནང་ལུ་ཏེ་ང་བཅས་ཀྱིས་དཀར་ཕྱོགས་ལུ་བརྩོན་པ་ཅིན་ཏེ་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་ང་གིས་ལོ་རྒྱུས་ཅིག་དང་སྦྲགས་ཏེ་ཞུ་ད་གེ། ཧེ་མ་ཅང་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཁོ་ར་ལུ་ནུ་གཅུང་ཅིག་འདུག་པ། ད་ཨ་ནི་ནུ་གཅུང་འདི་ཏེ་མ་པ་ལས་ཆོས་འབད་མི་བཏུབ་པ། ཏེ་ཁོ་ཡང་ཏེ་ད་ཏེ་འཇིག་རྟེན་གྱི་སྣང་བ་ལུ་ར་ཤོར། ད་ཁོ་ཕོ་རྒྱས་ཅིག་ཨིན་པའི་གི་ཆ་ནས་དེ་ལས་ད་བུད་མེད་ཀྱི་ཅིག་མནོ་བསམ་བཏང་སྦེ་ར་སྡོད་པས། ཏེ་བཅོམ་ལྡན་འདས་ཀྱིས་དེ་སྦེ་འདི་མེན་མས་ཟེར་མནོ་སྦེ་དེ་ལས་ཏེ་ད་ཚར་གཅིག་ཁོ་ར་གི་ནུ་གཅུང་འདི་ཁོ་གིས་རྫུ་འཕྲུལ་བསྟན་ཏེ་ཏེ་ཡར་ལྷ་ཡུལ་ལུ་འཁྱིད་སོང་སོང་མས་ཟེར། ཏེ་ལྷ་ཡུལ་ལུ་འཁྱིད་སོངམ་ད་ལུ་ཏེ་ལྷ་ཡུལ་གྱི་ལྷ་ཕོ་འདི་ཚུ་ཏེ་ལྷ་མོ་འདི་ཚུ་གཅིག་བ་གཅིག་ལེགསཔ་གཅིག་བ་གཅིག་ལེགསཔ་གི་སྐོར་ར་རྐྱབ་སྦེ་ཏེ་གཅིག་བ་གཅིག་ཉམས་དགའ་ཏོག་ཏོ་སྦེ་སྡོད་ནུག་ཟེར། ཏེ་ཕར་ཅིག་ཁར་བཞུགས་ཁྲི་སྟོངམ་ཅིག་འདུག་ལོ། ལྷ་ཡུལ་གྱི་བུམོ་ལེ་ཤ་གིས་སྐོར་ར་རྐྱབ། དེ་ནང་ལྷ་ཕོ་ག་ཡང་མིན་ནུག་ལོ། སྟོངམ་སྦེ། ཏེ་ཁོ་གིས་དྲིས་དྲིས་ཟེར་མས། ཏེ་དེ་ནང་ལུ་ལྷ་ཕོ་ག་ཡང་མིན་ནུག། བཞུགས་ཁྲི་འདི་སྟོངམ་མས། ཁོ་ག་བྱོན་སོངམ་ཨིན་ན་ཟེརཝ་ད་ཏེ་དེ་ནང་བཞུགས་མི་ག་ཡང་མེད། ད་ལྟོ་མར་ལྷོ་ཕྱོགས་འཛམ་བུ་གླིང་ལུ་སངས་རྒྱས་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག་པ། ཏེ་ཁོ་ཏེ་དགེ་བ་མི་སྒྲུབ་པས་ཏེ། ཁོ་ར་དགེ་བ་སྒྲུབ་པ་ཅིན་ཁོ་ར་མར་ལས་ཤི་ཚརཝ་ཅིག་ཏེ་ཁོ་བཞུགས་ས་ཨིན་ཏེ་ད། དེ་འབདཝ་ད་ཁོ་དགེ་བ་ནམ་སྒྲུབ་ག་མ་ཤེས་ཟེར་སླབ་པས་ཟེར། ཏེ་ཁོ་གིས་ལོག་སྟེ་སངས་རྒྱས་ཀྱི་རྫུ་འཕྲུལ་འདི་ཡར་བསྡུ་སྦེ་འབད་ཚརཝ་ཅིག་ཁོ་གིས་ད་ང་ཆོས་སྒྲུབ་ནི་ཟེར། ཏེ་སངས་རྒྱས་ལུ་ང་ཆོས་ཅིག་སྒྲུབ་ནི་ཟེར། ཏེ་ག་ཅི་འབད་ཟེརཝ་ད་མེན་ད་ང་ཆོས་སྒྲུབ་ནི། ཏེ་ཡ་ཁོ་སྐྱེ་ནི་གི་མནོ་བསམ་འདི་སྨོ་ཤིག། ད་ཆོས་གསུང་དོ་བཟུམ་སྦེ་ད་ང་དགེ་བ་ད་ལྟོ་སྡོམ་པ་བསྲུང་ད་པ་ཅིན་ད་མ་ཁེབ་ས་ཨ་ནེམ་ཅིག་འདུག་ཟེར་མནོ་སྦེ་ཏེ། དེ་ལས་ཁོ་གིས་ཆོས་སྒྲུབ་ནི་ཟེརཝ་ད་ཏེ་བཅོམ་ལྡན་འདས་ཀྱིས་ཁོ་ལུ་ལེགས་སྨོན་གྱི་ཚུལ་ཁྲིམས་ཟེར། ལེགས་སྨོན་ཟེར་བ་ཅིན་རེ་བ་བསྐྱེད་བསྐྱེད་པའི་དགེ་བ་ཅིག། ཁྱོད་ཀྱིས་སྒྲུབ་མི་འདི་དགེ་བ་འདི་ཨིན། དེ་འབདཝ་ད་ཁྱོད་ལུ་རེ་བ་བསྐྱེད་པའི་གི་དགེ་བ་ཅིག་ཨིན་ཟེར། ཏེ་ཁོ་ཨ་ནི་སྒྲུབ་སྟེ་ར་སྡོད། ཏེ་ཚར་གཅིག་སངས་རྒྱས་ཀྱིས་དམྱལ་བ་ལུ་འཁྱིད་སོང་སོང་མས་ཟེར། མི་ནང་ལུ་ག་ཡི་ཏེ་ལ་ལུ་མེ་བཏང་ལ་ལུ་ལྕགས་ཀྱིས་གཏུབ་དོ་སྦེ་ཏེ་ལོ། ཏེ་ཨ་ནི་གི་ཟངས་ཆེམ་ཅིག་སྟོངམ་སྦེ་དེ་སྦེ་ར་ཏེ་ཆུ་ཁོལ་སྡོད་ནུག་ཟེར་མས། ཏེ་ད་རུང་ད་ཅི་བཟུམ་སྦེ་དྲི་བ་དྲིས་ཏེ་ག་ཅི་ཨིན་ན་ཟེརཝ་ད་ལུ་ལྷོ་ཕྱོགས་འཛམ་བུ་གླིང་ལུ་ཏེ་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག། ཁོ་ར་ད་ལྟོ་རེ་བ་བསྐྱེད་བསྐྱེད་པའི་དགེ་བ་ཅིག་སྒྲུབ་དོ། རེ་བ་བསྐྱེད་བསྐྱེད་པའི་དགེ་བ་འདི་ལུ་བརྟེན་ཞིནམ་ལས་ཡར་ལྷ་ཡུལ་ལུ་སྐྱེ་འོང་སྐྱེ་ནི་འདི། ལོག་སྟེ་ཡར་གྱི་དུས་ཚོད་འདི་རྫོགསཔ་ཅིག་ཏེ་ཁོ་བུད་སོ་ནི་ཨིན་ཏེ་ད་ཟེར་སླབ་ད་ལུ་ཏེ་ཁོ་དུས་ཤེས་ལས་ཏེ་སེམས་ཁ་ལུ་ཚ་ཤ་ཤ་ཅིག་འབད་དེ་ཨའོ་ད་རེ་བ་བསྐྱེད་བསྐྱེད་པའི་གི་དགེ་བ་གིས་འདི་ཏེ་གནམ་མི་མཐོང་ནི་མས་ཟེར། ཏེ་བཅོམ་ལྡན་འདས་ལུ་ད་ང་གིས་དགེ་བ་འདི་ཏེ་རེ་བ་མེད་པའི་དགེ་བ་ཅིག་ར་སྒྲུབ་དགོ་པས་ཟེར། ད་ང་ལུ་དགེ་བ་རེ་བ་མེད་པའི་གི་དགེ་བ་ཅིག་སྒྲུབ་ནི་ཟེར། ཏེ་ཨ་ནཱ་ལས་བཅོམ་ལྡན་འདས་ཀྱིས་ཏེ་ཁོ་ལུ་ངེས་འབྱུང་གི་ཚུལ་ཁྲིམས་ཟེར་ཏེ། ད་ཨ་ནི་འབདཝ་ད་ལུ་ཁོ་གིས་ཏེ་ད་ཧེ་མ་ཡར་མཐོ་རིས་ལྷ་དང་མིའི་གོ་འཕང་རེ་བ་བསྐྱེད་ཡར་སྐྱེ་ཚུགསཔ་འགྱོ། ལོག་སྟེ་མར་དམྱལ་བ་ལས་ཐར་ནི་གི་ཆོས་སྒྲུབ་མར་ལས་ཐར་ཚུགསཔ་ཡར་སོ་པ། ཨ་ནི་བཟུམ་སྦེ་ད་ལྟོ་སློབ་དཔོན་ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ད་རེས་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་རང་གི་དགེ་བ་ཆེ་ཆུང་རེ་ག་རང་གིས་ག་འབད་ཚུགས་ཚུགསཔ་ཅིག་འབད་དེ་བཞག་པ་ཅིན། དེ་མ་གཞི་ཁར་མ་ཎི་བརྒྱ་ཅིག་བགྱང་མི་བ་འདི་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་མ་ཎི་རྡོག་གཅིག་བགྱང་ཚུགས་པ་ཅིན་དེའི་ཕན་ཡོན་རྒྱ་ཆེ་ཟེར། ལ་ལུ་གིས་འབུམ་འགྱུར་ཟླཝ་ཟེར་ཞུཝ་མས་པ། ཨ་རྟག་དགེ་བ་གཅིག་འབད་ཨ་རྟག་དགེ་བ་འབུམ་གཅིག་འབད་བ་འདི་ད་རེས་གཅིག་འབད་བ་ཅིན་དེ་གཅིག་འདི་གིས་འབུམ་འགྱུར་སྦེ་འགྱོཝ་ཨིན་ཟེར་ཏེ། ཨ་ནི་འབདཝ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། དེ་མ་གཞི་ཁར་དགེ་བ་འབད་མ་ཚུགས་ཏེ་ར་འབད་རུང་ཏེ་ཨ་ནི་ཚེས་བཟང་དུས་བཟང་སྦོམ་འདི་ཚུ་ལུ་རོགས་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འགོ་འདྲེན་འཐབ་མར་གོ་བརྡ་རེ་སྤྲོད་དེ་ཕུལ་ཏེ་བཞགཔ་ད་ལུ་ཁྱེད་ར་ཆ་ཁྱབ་ཀྱིས་དེ་གོ་བ་འདི་ལེན་ཞིནམ་ལས་དགེ་བ་སྦོམ་པོ་ཆུང་ཆུང་རེ་རང་དང་བསྟུན་བསྟུན་མི་གི་དགེ་བ་རེ་སྒྲུབ་བཞག་པ་ཅིན་དེ་གི་ཕན་ཡོན་ཨ་རྟག་དང་ཕྱདཔ་ད་འདྲ་ར་མི་འདྲ་ཟེར་ཞུ་དོ། ད་དེ་གི་ཁེ་ཕན་འདི་ཁྱོད་ཀྱིས་གསུངས་དོ་བཟུམ་སྦེ་ག་ལུ་ཐོབ་ག་ཟེར་མནོ་བ་ཅིན་རང་རང་སོ་སོ་ལུ་ར་ཐོབ་ལགས། དཔེར་ན་ང་གིས་དགེ་བ་སྒྲུབ་སྟེ་སྦེ་ངེའི་དགེ་བ་འདི་རུང་ག་གིས་ཀྱང་འབག་མི་འགྱོ། ང་བཅས་ཀྱིས་སླབ་ད་འབད་ས་རུང་གཞན་གྱི་དོན་ལུ་དཀར་མེ་ཕུལ་ཡི། གཞན་གྱི་དོན་ལུ་མ་ཎི་བགྱང་མི་ཟེར་སླབ་མས། དེ་འབདཝ་ད་ཕར་བལྟ་མི་གདིང་ཁ་ལུ་ལྷོདཔ་ད་ལུ་ར་དཔེར་ན་ང་གིས་མ་ཎི་དུང་ཕྱུར་གཅིག་བགྱང་སྦེ་སློབ་དཔོན་སངས་རྒྱས་འགྱོ། ང་ནཱ་མི་ལུས་པ་དེ་ལགས། ཨ་ནི་འབདཝ་ད་སློབ་དཔོན་གསུངས་དོ་བཟུམ་སྦེ་ཏེ་ཚེས་བཟང་དུས་བཟང་སྦོམ་ཨིན། འབུམ་འགྱུར་ཟླ་བ་ཨིན་ལོ་ཟེར་མི་ཚུ་གུ་ཏེ་རང་གིས་དགེ་བ་སྣ་རེ་སྒྲུབ་ཚུགས་པ་ཅིན་ཕན་ཡོན་སྦོམ་ཡོད་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་ཁྲལ་གྱི་ལས་རིམ་ཅིག་འབད་བའི་སྒང་ལས་ཏེ་ང་བཅས་ར་ཆོས་དང་འབྲེལ་བ་ཡོད་མི་འབད་དེ་འབད་ས་ཅིག་རུང་ཏེ་ཁྲལ་གྱི་གནས་སྟངས་གུ་གཞི་བཞག་སྟེ་ར་ཞུ་དགོ་པས་ལགས། ད་ད་རེས་ནངས་པ་ང་བཅས་ར་གཞུང་གི་ཁ་ཐུག་ལས་ད་རེས་ནངས་པ་ཟེར་མེན་མས། ང་བཅས་ར་གཞུང་གི་ཁ་ཐུག་ལས་ཧེ་མ་ལས་ར་ང་བཅས་རའི་རྒྱལ་ཁབ་འདི་ནངས་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར། ཚེས་བཟང་དུས་བཟང་འདི་ཚུ་གི་སྐབས་ལུ་རྒྱལ་ཁབ་ནང་ལུ་ཤ་བཙོང་མ་ཆོག་པའི་ཤ་ཁང་འདི་ཚུ་ཡང་དེ་སྦེ་སྒོ་བསྡམས་ཏེ་ཡོདཔ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ས་ཅིག་རུང་ང་བཅས་ར་ས་ག་ཟླཝ་ལུ་ཏེ་ཤ་ཁང་འདི་ཚུ་ག་ར་སྒོ་བསྡམས་སྦེ་དེ་སྦེ་ཡོདཔ་ལགས། ཨིན་རུང་ཏེ་ས་ག་ཟླཝ་འདི་ནངས་པ་རན་དོ་ཟེར་བ་ཅིན་ཡང་ཅིན་དྲུག་ཚེས་བཞི་འདི་ནངས་པ་རན་དོ་ཟེར་བ་ཅིན་ད་རེས་ལས་ཏེ་ག་ར་གིས་གབ་ཐོབ་རྐྱབ། རང་ལས་འགོ་བཙུགས་ཏེ་སྦེ་ལགས། ད་རོགས་ཟེར་ནི་མེད། རང་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གབ་ཐོབ་རྐྱབ། ཤ་འདི་ཚུ་ནང་ལས་ཕར་ཟླཝ་གཉིས་གསུམ་ལངམ་སྦེ་དེ་སྦེ་ཉོ་བཞག་འབདཝ་ད་ལུ་ཏེ་འདི་ག་གིས་བཀག་མི་ཚུགས་པས་ལགས། ཀ་བ་ལུ་མི་རང་རང་སོ་གི་དབང་ཆ་ཨིན་པས་སྨོ་ལགས། འདི་བཀག་སྟེ་གི་སྦེ་ནམ་ཡང་མི་མཐོང་པས། ད་ལྟོ་ཚུན་ཆོས་སྒོ་ཞུགས་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་འབད་ས་ར་འདུག། དེ་འབདཝ་ད་འཕྲོད་མ་ཚུགསཔ་བཟུམ་ཅིག་སྦེ་དེ་སྦེ་མཇལ་ཡི་ལགས། ད་ཨ་ནི་འདི་ང་བཅས་ར་མི་སེར་འདི་ཚུ་གིས་ག་ཅི་ཟེར་མི་ཅིག་ཧ་མ་གོ་བཟུམ་སྦེ་ནཱ་གིས་མཇལ་ཡི་གོ་ལགས། ག་ཅི་ལས་བརྟེན་ཏེ་གི་སྦེ་ཨ་ནི་བཟུམ་སྦེ་ད་ནཱ་ལས་ཕར་ས་ག་ཟླཝ་ཨིན་ཟེར་དེ་སྦེ་ཟེར་ཅི་རུང་ཏེ་ཤ་ཁྲག་ལུ་སྤྲོ་བ་སྐྱེ་མི་འདི་ག་ཅི་ཅིག་ཧ་མ་གོ་བཟུམ་སྦེ་ནཱ་གིས་ཐུགས་འཆར་ཅིག་ལགས། ལགས་སོ། ཏེ་སློབ་དཔོན་གྱིས་གསུངས་མི་དྲི་བ་འདི་ཏེ་དྲི་བ་ཁག་ཆེ་དྲགས་ཅིག་ར། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ད་མར་མི་མང་ལུ་ང་བཅས་ཀྱིས་གོ་བརྡ་ཕུལ་ཕུལ་ས་ར་ཨིན། ད་རེས་བཟུམ་ཅིག་འབད་དེ་འབད་རུང་ང་བཅས་ར་གིས་ཤེས་ཤེས་མཐོང་མཐོངམ་ཅིག་མར་གོ་བརྡ་ཕུལ་ནི་འདི། ནཱ་གིས་གསུངས་དོ་བཟུམ་སྦེ་ར་རྒྱལ་ཁབ་གཞན་ཁ་ལུ་རུང་དེ་བཟུམ་མའི་གི་སྲིད་བྱུས་མིན་ནུག་ལགས། ང་བཅས་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར་ངོ་རྟགས་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ཅིག་ཨ་ནི་གིས་སྟོནམ་མས་པ། ཚེས་བཟང་དུས་བཟང་སྦོམ་འདི་ཚུ་ལུ་དེ་ལས་ཤ་ཁང་འདི་ཚུ་མ་པ་ལས་ར་སྒོ་ཕྱེ་མི་ཆོག་ཟེར། གཞུང་གིས་ཤ་ཁང་སྒོ་ཕྱེ་མི་ཆོག་ཟེར་གསུངས་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དམར་ཟས་འདི་མ་འབད་ཟེར་གསུངམ་མས་པ། ང་བཅས་ར་ག་ར་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ཆོས་ལྡན་གྱི་རྒྱལ་ཁབ་ནང་གི་མི་འདི་གིས་ཆོས་དང་ལྡནམ་ཅིག་སྦེ་སྡོད་དགོ་ཟེར། ཆོས་དང་ལྡནམ་སྦེ་སྡོདཔ་ད་ལུ་ཆོས་ཀྱི་སྙིང་པོ་ངོ་མ་འདི་ར་ག་ཅི་སྨོ། གཞན་ཕ་རོལ་ལུ་གནོད་པ་སྤང་ནི་འདི་ཨིན་མས་ཟེར། ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེརཝ་ད་ཆོས་ཆོས་ཟེར་མི་འདི་བཅུད་ཚུར་བསྡུ་བ་ཅིན་རོགས་ཕ་རོལ་ལུ་གནོད་མ་བཀལ་བར་སྡོད་མི་ཅིག་ལུ་སླབ་མས་ཟེར། གཞུང་ཞབས་ཀྱིས་ཨ་ནི་མཁྱེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་རོགས་ལུ་བསྟན་དགོ་པ་ཅིན་ཅིག་ག་ཅི་འདུག། ང་བཅས་རོགས་ལུ་གནོད་བཀལ་ནི་ལས་འཛེམ་ཨིན་ཟེར། གནོད་བཀལ་ནི་ལས་འཛེམ་ཐངས་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ཚོང་པ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་མི་སེར་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་ཨ་ནི་ཏེ་ཟླཝ་ཨ་ནི་བཟུམ་ཚུ་དང་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་དམར་ཟས་འདི་མི་འབད་སྨ་རེ་ཟེར་སྨོ། ཨ་རྟག་ར་འདི་མ་འབད་བར་སྡོད་ད་གེ་ཟེར་བ་ཅིན་ཁྱོད་གསུངས་དོ་བཟུམ་འབད་རུང་མི་རང་རང་སོ་སོ་གི་དབང་ཆ་མེད་རོགས་ཀྱིས་ཉན་མི་བཏུབ། རྒྱལ་ཁབ་ཀྱི་དཔལ་འབྱོར་ལུ་འབད་རུང་མི་བཏུབ་བཏུབ་པས་ན་མི་ཤེས། ག་དེ་འབད་རུང་མི་བཏུབ་པ། ཨིན་དེ་ར་འབད་རུང་ང་བཅས་ཀྱིས་ད་གྱོང་གུད་ཆུང་ཀུ་ཅིག་འདི་འབག་གེ་ན་ཟེར། ད་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་ཏེ་ང་བཅས་ཀྱིས་བཞག་ད་གེ་ཟེར། གཞུང་ཞབས་ཀྱིས་འབད་དེ་འབད་རུང་དཔལ་འབྱོར་ལུ་ག་དེམ་ཅིག་ར་ཐོ་ཕོག་སྟེ་འབད་རུང་ཏེ་མེ་ཏོག་ཐང་བཟུམ་བཀག་ཆ་བཀག་དམ་འབད་བཞགཔ་མས་པ། ད་ནཱ་གིས་གསུངས་དོ་བཟུམ་སྦེ་རོགས་ཀྱིས་ཡར་ལས་ག་དེ་སྦེ་བཀག་དམ་འབད་རུང་འབད། ནཱ་ལས་ཆོས་ཕྱོགས་དང་འབྲེལ་བའི་གི་ལས་རིམ་ག་དེ་སྦེ་བཤད་དགོ་རུང་བཤད། དེ་ལོངས་སྤྱོད་མི་ཅིག་གིས་ལོངས་སྤྱོད་དེ་ར་སྡོད་མི་འདི་ཏེ་སྐྱོན་འདི་ག་ལས་ཐོནམ་ཨིན་ན་ཟེར། དབྱེ་བ་ཅིག་ལེགས་ཤོམ་སྦེ་དཔྱད་དེ་བལྟ་བ་ཅིན་ང་བཅས་ར་ཆ་ཁྱབ་ཀྱིས་ཨ་ནི་སྐྱོན་ཨིན་མས་ཟེར་མ་ཤེས་པའི་རྟགས་ཨིན། ཨ་ནི་སྐྱོན་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ལུ་སྐྱོན་འདི་ལོངས་སྤྱོད་འགྱོཝ་མས། དཔེ་ག་ནི་བཏང་མི་དགོ། ཆང་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ཆང་འདི་གིས་སྦེ་སྐྱེ་ས་སྐྱེཝ་མས་སྨ་རེ། ཏི་རུ་མེདཔ་འདི་ཆང་འདི་གིས་བཟོཝ་མས། འཐབ་འཛིང་འདི་ཆང་འདི་གིས་བཟོཝ་མས། རང་གི་ཨམ་སྲུ་དང་ཨ་ལུ་མ་དགའ་བས་ཆང་འདི་གིས་བཟོཝ་མས། ཕམ་སྤུན་ཆ་མ་དགའ་བས་ཆང་འདི་གིས་བཟོཝ་མས་ཟེར་ཧ་མ་གོ་ཚུན་ཚོད། རོགས་ཀྱིས་ཉོ་བྱིན་རུང་འཐུང་། རང་གིས་འཐུང་། བུ་ལོན་འཚོལ་ཏེ་ཡོད་རུང་འཐུང་མི་འདི་ངོ་མ་འདི་ཨ་ནི་སྐྱོན་ངོ་མ་འདི་ཧ་མ་གོ་བའི་རྟགས། ད་ལྟོ་ཁྱོད་ཀྱིས་གསུངས་དོ་བཟུམ་སྦེ་ནངས་པ་དུས་བཟང་ཨིན་ཟེར་ག་ལས་ཨ་ནངས་པ་ཟ་མི་བཏུབ་ལོ། ད་རིས་ཉོ་བཞག་ད་གེ་ཟེར་བ་ཅིན་ང་བཅས་ཕལ་སྐད་ནང་ཞུ་བ་ཅིན་དེ་ལས་ནངས་པ་གི་སྡིག་པ་འདི་ད་རིས་ལས་ཚུར་འཐེན་ཏེ་སྒྲུབ་དོ་བཟུམ་ཅིག་མེན་པ། ད་ནངས་པ་སྡིག་པ་འབད་མི་ཆོག་ལོ། ད་རིས་འབད་ད་གེ་ན་ཟེར། ག་ཅི་འབད་བ་ཅིན་ང་སྡིག་པ་འདི་འབད་མ་ཚུགས་པས་ཧེ་མ་ལས་ཤི་འགྱོ་བ་ཅིན་མེན་བློ་ཡང་འགྱོད་པས་ཉག་ད་ཧེ་མ་ལས་འབད་བཞག་ད་གེ་ཟེར་སླབ་དོ་བཟུམ་སྦེ། ང་བཅས་ར་ཆ་ཁྱབ་ཀྱིས་ཨ་ནི་ཧ་མ་གོ་བའི་རྟགས། ཨ་ནི་རོགས་ལུ་གནོད་པ་བཀལ་བ་ཅིན་ཝའི་ཨ་ནེམ་ཅིག་མ་བཏུབ་འདུག་སྨ་རེ་ཟེར་མི་འདི་མ་ཤེསཔ་ད་ལུ་ཨ་ནི་འབད་འགྱོཝ་མེན་ན་ཟེར། ད་དེ་རུང་གཞུང་གི་ཁ་ཐུག་གི་སྐྱོན་ནི་མེན་མས། ནཱ་ལུ་མར་གོ་བརྡ་ཕུལ་མི་གི་སྐྱོན་ནི་མེན་མས། ཆོས་ཀྱི་སྐྱོན་ནི་མེན་མས། མི་སྒེར་རང་རང་སོ་སོ་གི་ཨ་ནི་གི་གོ་བ་འདི་ནང་ཤར་མ་ཚུགསཔ་ད་ལུ་ཏེ་རོགས་ག་དེ་སྦེ་སླབ་སྟེ་ར་འབད་རུང་ཨེ་དེ་སྦེ་ར་སླབ་ཨིན་ཟེར་མནོ་སྡོད་པས། དོན་དག་ངོ་མ་འདི་ཨ་ནི་མེན་ན་ཟེར་མནོ་ཡི་ལགས་ང་འབདན། ཐུགས་བདེན་པས་ལགས་མཁན་པོ། ད་ང་བཅས་ར་དང་ཕུ་སླབ་སྲོལ་ཡོད་དོ་བ་ལགས། རོགས་ཀྱིས་ལྟ་བའི་མི་ཡོད་ཀྱང་རང་གིས་ལྟ་བའི་མི་ལུ་དགོ་ཟེར། གཙོ་བོ་ར་རང་གི་སེམས་འདི་རང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྐྱོན་ག་ཅི་ཨིན་ན་ཡོན་ཏན་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྤང་ཐབས་འདྲཝ་ཅིག་འབད་བ་ཅིན་ཏེ་མི་རང་ལས་འགོ་བཙུགས་དཔ་འདྲཝ་ཅིག་འབད་བ་ཅིན་གཅིག་གུ་ལུ་གཉིས་སྐྱེ་གཉིས་གུ་ལུ་གསུམ་སྐྱེ་འབད་སྒང་ལས་དུས་ནམ་ཅིག་གི་ཚེ་ཏེ་མ་དང་པོ་ལས་ར་མེདཔ་འགྱོ་ནི་གི་གོ་སྐབས་ཡང་འདི་ནང་འདུག་ཟེར། ཏེ་མཁན་པོ་གིས་གསུངས་མི་འདི་ག་ར་གིས་ལེགས་ཤོམ་སྦེ་གསན་གསན་འོང་མནོ་བའི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་བཟུམ་ཚེས་བཟང་དུས་བཟང་གི་སྐབས་ལུ་ཏེ་ཤ་འདི་ཚུ་བཙོང་མ་ཆོགཔ་སྦེ་དེ་སྦེ་བཀག་དམ་འབདཝ་ཨིན་པས་ལགས། ཤ་ཁང་འདི་ཚུ་ཡང་ཐ་ན་སྒོ་ཕྱེ་མ་ཆོགཔ་སྦེ། ཏེ་ལོགས་ཅིག་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཟ་ཁང་འདི་ཚུ་ནང་ལས་ཕར་ཤ་གི་རིགས་ག་ཅི་ར་ཟ་དགོ་དེ་སྦེ་ཟེར་ཅི་རུང་ཐོབ་ཆོག་ཆོག་སྦེ་ཟ་ཆོག་ཆོག་སྦེ་དེ་སྦེ་འདུག་ལགས། ཏེ་ཨ་ནི་ཚེས་བཟང་དུས་བཟང་གི་སྐབས་ལུ་དགེ་བ་སྒྲུབ་དགོ་ཟེར་ཤ་ཁྲག་ལུ་ལོངས་སྤྱོད་ནི་མི་འོང་ཟེར་གོ་བ་བརྡ་སྤྲོད་འབད་མི་འདི་ནཱ་ཆོས་སྒོ་ཞུགས་མི་འདི་ཚུ་འབདཝ་ད་ཨ་ནི་གི་གདོང་ལེན་སྦོམ་ཅིག་བྱུང་དོ་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ད་ཨ་ནི་འབདཝ་ད་མཁན་པོ་ཁྱོད་རའི་གི་ཐུགས་འཆར་ཅིག་ལགས། ཨ་ནི་འདི་ཚུ་སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་གཟིགས་དགོཔ་འདུག་ག་ཟེར། ཡང་ཅིན་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ནཱ་གི་ཐུགས་འཆར་ཅིག་ག་ཅི་ཐུགས་བཞེད་གནང་ཡི་ཟེར་མི་ཅིག། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨ་ནི་འདི་ཏེ་ད་ཐུགས་བདེན་མས་ཟེར་ཞུ་དོ། གཞུང་ཞབས་ལས་འབད་དེ་འབད་རུང་བཀའ་དམ་འབད་སྨོ་ལགས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་འབད་རུང་དེའི་གོ་བརྡ་ཕུལ། མི་རང་རང་སོ་སོ་གིས་འབད་དེ་འབད་རུང་ད་དེ་ཟ་ནི་ལས་འཛེམ། དེ་འབདཝ་ད་ཏེ་ཟ་ཁང་འདི་ཚུ་ནང་ལུ་ཏེ་ད་ཚེས་15་ཨིན་དགོ་རུང་ཨིན། ས་ག་ཟླཝ་ཨིན། ནམ་ར་འགྱོ་རུང་ཐོབ་ཆོག་ཆོག་འདུག། ད་དེ་མེདཔ་ཅིག་ག་དེ་སྦེ་བཟོ་དྲག་ག། ཏེ་གཞུང་གི་སྲིད་བྱུས་བཟོ་དགོ་ག། བླམ་ཆོསཔ་གི་ཁ་ཐུག་ལས་ཟེར་ནཱ་གིས་གསུང་དོ་བཟུམ་སྦེ་ར་ད་ང་ར་སྒེར་གྱི་བསམ་འཆར་ཨིན་ལགས། ད་རུང་གཞུང་གི་སྲིད་བྱུས་ར་བསྒྱུར་བཅོས་རྐྱབ་དགོ་པས་ཟེར་ང་ག་ནི་ཞུ་ནི་མེད། ད་ང་བཅས་ཀྱིས་དེ་ཚུ་ནང་སློབ་སྦྱོང་ག་ནི་མེད་ལགས། ང་བཅས་ཡོན་ཏན་ག་ནི་མེད། མི་ཤེས། ནཱ་ལས་མར་གོ་བརྡ་སྤེལ་ཐངས་ཀྱི་རིམ་པ་ལས་འགོ་བཙུགས་ཏེ་འབད་རུང་དེ་ཅིག་ར་འོང་ཟེར་མནོཝ་མས། ད་དེ་ག་ཅི་དྲག་པས་གོ་ཟེར་སླབ་པ་ཅིན་མི་རང་རང་སོ་སོ་གི་འགན་ཁུར་འབག་སྟེ་སྨོ། ཟ་མི་ཨིན་ཏེ་འབད་རུང་འདྲ། བཙོང་མི་ཨིན་ཏེ་འབད་རུང་འདྲ། ཟ་མི་གིས་འབད་དེ་འབད་རུང་ཝའེ་ང་གིས་ཐོབ་ཚད་ཅིག་ཟ་སྟེ་ཐོབ་ཚད་ཅིག་ཟ་ཡི་ཟེར་དང་པ་ང་དུ་བ་ཟ་མི་ད་ག་སྨོ་ཟེར། ང་བཅས་དཔེ་ཆ་ནང་ལུ་འབད་བ་ཅིན་དྲན་པ་དང་ཤེས་བཞིན་ཟེར་སླབ་མས་པ། རང་གི་དབྱེ་བ་དཔྱད་དེ་གིས་སྦེ་ཚར་ཅིག། བཙོང་མི་གི་ཁ་ཐུག་ལས་འབད་དེ་འབད་རུང་ཨའོ་ད་ང་གིས་རིན་ཅིག་མཐོང་པས་ཟེར་དུས་ནམ་ར་འབད་རུང་དྲོ་པ་འབད་རུང་ཕྱི་རུ་འབད་རུང་ཏེ་ཐ་ན་ད་ག་ཅི་ར་ང་གིས་གོང་མཐོ་བས་ཟེར་མནོ་བཙོང་པ་ཅིན་ཝའེ་ཝའེ་ད་ལྟོ་ར་ང་གིས་ཏེ་ང་ར་གི་ཁག་ཆེ་བའི་གི་ཏེ་ད་སྨོ་ལེ་ཤ་འདུག། དེ་མེན་བཙོང་ནི་གུ་མི་ལྷོད་ག་སྨོ་ཟེར་མི་ཅིག། ང་གིས་ཏི་རུ་འདི་གུ་ཏེ་ཚུན་ཚོད་ར་དེ་ལས་རྔམ་དྲགས་བསྐྱེད། ཏི་རུ་འདི་ཡོད་ནི་ཡོད་པའི་མེད་ནི་མེདཔ་མས་ཟེར་མནོ། དེ་སྦེ་ར་མནོ་བསམ་བཏང་སྟེ་འདི་ང་གིས་ཝའེ་འཚམས་ག་སྨོ་ཟེར་མི་ཅིག། མི་རང་རང་སོ་སོ་གིས་མནོ་བསམ་བཏང་ནི་འདི་ཁག་མི་ཆེ་ག་ཟེར་མནོཝ་མས་ལགས། ང་བཅས་ར་ག་ར་འབད་དེ་འབད་རུང་ཏེ་ཕྱི་རུ་མལ་ཆ་ནང་འཛུལ་སྒང་ལས་སྒོ་འདི་ཕར་བསྡམ། མེ་འདི་བསད་ཚརཝ་ད་ལུ་མགུ་ཏོ་ཧང་གུ་བཀལཝ་ཅིག་གཉིད་མི་ལོག་པ། དེ་ལས་ཨ་ནི་ཧང་འདི་ཕོ་མ་ཅིག་བཏབ་སྦེ་མནོ་བསམ་བཏང་བལྟ་བ་ཅིན་ང་བཅས་ར་བཞེས་མི་གི་ཨིན་ཏེ་འབད་རུང་ཝའེ་ཏེ་ཞིམ་མས་ཟེར་སླབ་ཅིག་ཡོད་ཚད་ཅིག་ཟ་ད་པ་བཏུབ་ག་སྨོ། ཏེ་ལ་ལུ་ཅིག་ང་གིས་ཟ་མ་བཏུབ་པས་མི་ཟ་ཡི་ཟེར་འོང་ཁོ་རེ་ཟེར་དབྱེ་བ་ཅིག་བལྟ་ནི་ཅིག། ཚོང་སྒྱུར་འཐབ་མི་ཚུ་གིས་འབད་དེ་འབད་རུང་ད་ང་གིས་ང་ར་ལུ་རིན་གོང་ཅིག་ཐོབ་པས་ཟེར་མནོ་བ་ཅིན་ཡོད་ཚད་ཅིག་ཚོང་སྒྱུར་འཐབ་སྦེ་ཏེ་ད་ལྟོ་ར་ང་གིས་ཚོང་སྒྱུར་འཐབ་མ་ཆོག་པས་ཡ། ཚོང་སྒྱུར་འཐབ་མ་བཏུབ་མི་ཡང་ཚོང་སྒྱུར་འཐབ་ནི་གུ་མི་ལྷོད་ག་སྨོ་ཝའེ་ཟེར། མི་རང་རང་སོ་སོ་གིས་ཁྱོད་ཀྱིས་གསུང་དོ་བཟུམ་སྦེ་རོགས་ཀྱི་སྐྱོན་འདི་ར་བལྟ་མ་སྡོད་པར་ཞིན་ན་རང་གི་སྐྱོན་བལྟ་ནི་གི་མེ་ལོང་ཅིག་རང་གུ་བཏེག་སྟེ་གིས་སྦེ་སྨོ། ངེ་གི་ཁ་ཐུག་ལས་དེ་འཛོལ་བ་ཡོདཔ་མེན་ན་ཟེར་ཏེ་གང་ཟག་རང་རང་སོ་སོ་གིས་མནོ་བསམ་བཏང་ནི་འདི་ལུ་ཐུགཔ་མེན་ན་ཟེར་ཏེ་སྒེར་གྱི་བསམ་འཆར་ཅིག་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས་མཁན་པོ། ད་མཁན་པོ་གིས་འཕྲོ་མཐུད་དེ་སྦེ་ཚིག་ཐེངས་གཉིས་སུ་ཅིག་ནང་ལུ་ཨ་ནི་ཅིག་གསུངས་ནུག་ལགས། ད་ང་བཅས་ར་འཕྲལ་འཕྲལ་རང་གི་ཕམ་སྤུན་ཆ་ལྟ་རྟོག་ས་དེ་ཚུ་གཅིག་ཁར་འཛོམས་འབདཝ་ད་ལུ་ཏེ་བཞེས་སྒོ་ཅིག་འབོ་ཚུགས་ཟ་གེ་ཟེར་སྒང་ལས་ཏེ་བཞེས་སྒོ་དེ་ང་བཅས་ར་ལྟོ་ཁ་ལུ་པར་མ་བཀལཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་ལུགས་སྲོལ་ལས་ཏེ་ཆོག་སྒྲིག་མ་བཀལ་བའི་གི་གྲངས་སུ་དེ་སྦེ་ཚུདཔ་ཨིན་པས་ལགས། ད་ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་ནང་ལྷོད་དེ་ཐབས་ར་མེད་པར་ཨ་ནི་བཟུམ་གྱི་ཚེས་བཟང་དུས་བཟང་གི་སྐབས་ལུ་ཤ་རེ་ཟ་དགོཔ་ཐོན་འབད་བ་ཅིན་དེ་ནང་ལུ་བཟློག་ཐབས་ཡང་ཅིན་སྨོན་ལམ་རེ་བཏབ་སྟེ་གིས་སྦེ་ཟ་མི་བཏུབ་ག་ཟེར་མི་ཅིག་ལགས། ལགས། ད་ནཱ་གིས་གསུང་དོ་བཟུམ་སྦེ་ཨིན་མས། ད་ང་བཅས་ར་གི་ད་རྒྱལ་ཁབ་སྤྱིར་བཏང་གི་ར་དེ་མེན་མས་སྨོ། ཡུལ་ལ་ལུ་ཅིག་ནང་ལུ་ཏེ་ཕམ་སྤུན་ཆ་འཛོམས་བཞེས་སྒོ་ཅིག་ཟ་ད་གེ་ཟེར་བ་ཅིན་ཁྱོད་ཀྱིས་གསུང་དོ་བཟུམ་སྦེ་ད་ཤ་ཅིག་ར་ལོངས་སྤྱོད་དགོཔ་བཟུམ་སྦེ། ཏེ་ཕམ་འདི་གིས་དེ་སྦེ་ཨ་ལུ་འདི་གིས་ང་ཤ་མི་ཟ་ཟེར་སྒང་ལས་ཏེ་ཕམ་འདི་ཙིགཔ་ཟ་སྨོ་ཤ་ཏེ་ཟེར། ཨ་ནི་བཟུམ་མའི་གི་གནས་སྟངས་རུ་ལྷོད་ད་ཐབས་ཤེས་རེ་བསྟེན་དགོ་པ་ཅིན་ཟེར། ད་བཟློག་ཐབས་ག་དེ་ཨིན་ཏེ་ར་འབད་རུང་ཏེ་རང་གི་སེམས་ལུ་བསྒྱུར་བཅོས་ཅིག་བཏང་སྟེ་སྨོ། ཏེ་བུ་གཞི་འདི་གིས་འབད་དེ་འབད་རུང་ཏེ་ཕམ་གྱི་སྦོ་ལོགས་ཁར་ཇ་ལམ་རེ་སྦེ་འོང་ནི་མེད་ནི་འདི་གིས་ཏེ་ཕམ་གྱིས་ང་ལུ་ཤ་ཚ་སྟེ་འབདཝ་མས། ད་དེ་ཏེ་མཆོག་གསུམ་ལུ་བཤགས་སྦྱང་གི་ཐོག་ནས་སྦེ་ཟེར་བཟུམ་ཅིག་ཟེར་ཀུན་སློང་བཅོ་ཁ་རྐྱབ་སྟེ་ཟ་ད་པ་ཅིན་ཏེ་མ་པ་ཁག་ཆེ་མི་ཅིག་འདི་སེམས་འདི་ར་ཨིན་མས་པ། ཏེ་ཕམ་གྱིས་འབད་དེ་འབད་རུང་ཏེ་མར་བྱིནམ་ད་ལུ་དེ་ལས་ད་ངེ་གི་ཨ་ལུ་ཟེར་ཆགས་སྡང་ཕྱོགས་རིས་ཀྱིས་སྦེ་མེན་པར་ཞིན་ན་ལུ་ཏེ་ད་ལྷག་བསམ་རྣམ་དག་བཟུམ་ཅིག་སྨོ། ཏེ་ད་ཏེ་གཟུགས་ཁམས་སྒྲིང་སྒྲིང་འོང་ནི་འདྲཝ་གཟུགས་ཁམས་སྒྲིང་སྒྲིང་ལས་བརྟེན་ཞིན་ན་སྦེ་ད་གཞན་ལུ་ཕན་བཏགས་ནི་གི་ཁ་ཐུག་ལས་ཟེར་ཀུན་སློང་གི་ཨ་ནེམ་ཅིག་བཅོ་ཁ་རྐྱབ་སྟེ་སྦེ་ཟ་བ་ཅིན་ད་ཨ་ཙི་ཅིག་ཡང་ལྗིད་ཅིག་འདི་མི་འོང་ག་ཟེར་མནོ་སྟེ་ཨིན། ཏེ་བརྒྱ་ཆ་བརྒྱ་དེ་གིས་མནོ་བསམ་དེ་སྦེ་བཏང་ཟ་སྟེ་ཤ་ཟ་བ་ལུ་སྡིག་པ་མེད་ཟེར་ཐག་བཅད་ནི་འདི་ཨ་ཙི་ལཱ་ཁག་འདུག་ཟེར་ཞུ་ནི། ལགས་སོ་ལགས་མཁན་པོ། ད་ད་རེས་ས་ག་ཟླཝ་གི་སྐོར་ལས་ཏེ་ང་རའི་གི་ཁ་ཐུག་ལས་ཞུ་དགོ་མནོ་མི་གི་དྲི་བ་འདི་ལེ་ཤ་ཡོད་ལགས། ཨིན་རུང་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་ནཱ་མཁན་པོ་ལུ་མཇུག་སྐར་མ་གཅིག་གི་གོ་སྐབས་ཕུལ་ཏེ་གིས་སྦེ་ག་དེམ་ཅིག་སྦེ་ད་ལྟོ་དྲི་བ་ནང་ལུ་ཚུད་མ་ཚུད་མི་རེ་ང་བཅས་ར་མི་མང་གིས་འབད་རུང་ཡང་རྒྱལ་ཁབ་ཀྱི་ན་གཞོན་འདི་ཚུ་གིས་འབད་དེ་འབད་སོང་ཅི་རུང་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་ཕུལ་གེ་ལགས། ལགས་སོ། ད་ཨ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་དེ་ལས་ཨ་ནི་ས་ག་ཟླ་བའི་གི་ཚེས་15་འདི་ཏེ་དུས་ཆེན་ལྔ་འཛོམས་ཟེར། ཏེ་ད་རེས་འདི་གཟའ་ཟླཝ་ཕོག་ཆི་ནུག། གཟའ་ཟླཝ་མ་ཕོག་རུང་ར་འབད་རུང་ཏེ་གཞུང་ཞབས་ལས་ཏེ་དུས་ཆེན་ལྔ་འཛོམས་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནངམ་མས་པ། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་བཞུགས་པའི་གི་ད་ཕམ་རྒན་ཤོས་ཚུ་གིས་འདི་ཤེས་པས། ཁྱེད་ར་ན་གཞོན་འདི་ཚུ་གིས་ཨ་ནི་བརྩི་སྲུང་ཞུ་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་མཐོངམ་མས་ཟེར་ཞུ་དོ། ཁག་ཆེ་དྲགས་ཅིག་སྦེ་མཐོངམ་མས། ད་ད་ལྟོ་རུང་གཞུང་ཞབས་ལས་ང་བཅས་ལུ་ཏེ་བཀའ་དྲིན་བསྐྱངས་ཏེ་གིས་སྦེ་བརྩི་སྲུང་ཞུ་ནི་གི་གོ་སྐབས་འདི་གནངམ་ད་ལུ་ང་བཅས་ཀྱིས་བརྩི་སྲུང་མ་ཞུ་འདྲཝ་ཅིག་འབད་བ་ཅིན་འགྲོས་ཀྱིས་འགྲོས་ཀྱིས་བཏང་སྟེ་འཛམ་བུ་གླིང་ནང་ལུ་སྟོན་པའི་གི་དུས་ཆེན་བརྩི་སྲུང་ཞུ་བའི་གི་ལུགས་སྲོལ་འདི་ཉམས་འགྱོ་འོང་ཟེར་ཞུ་དོ། ཨ་ནི་ཉམས་ཡར་སོང་པ་ཅིན་ང་བཅས་ར་ཆ་ཁྱབ་བསོད་ནམས་དམན་པའི་གི་རྟགས་སྐལ་བ་དམན་པའི་གི་རྟགས་ཨིན་མས། ཨ་ནི་འབདཝ་ད་ལུ་ཤུལ་ལས་འབད་དེ་འབད་རུང་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་གཞུང་ཞབས་ཀྱིས་ངལ་གསོ་གནང་སྟེ་བཞགཔ་ད་ལུ་ཁྱེད་ར་ན་གཞོན་འདི་ཚུ་ཁ་བསྡོམས་ཏེ་ཕ་མའི་གི་ཁ་ཉན་ཏེ་དཀར་ཕྱོགས་དགེ་བའི་ཆོས་ལུ་བརྩོན་ནི་འདི་གིས་གཅིག། དུས་ཆེན་ཨ་ནི་མ་འདྲཝ་ཅིག་ཨིན་སྨ་རེ་ཟེར་ཤེས་ནི་འདི་གིས་གཉིས། དུས་ཆེན་ཨ་ནི་བརྩི་སྲུང་འབད་ནི་འདི་ཉམས་བཅུག་ནི་མི་འོང་ཟེར་མི་ཨ་ནི་གསུམ་འདི་ག་ར་གིས་ཐུགས་ལུ་བསྣམས་ཏེ་གནང་སོང་པ་ཅིན་འཛམ་བུ་གླིང་ར་དེ་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་སྲོལ་ཡོད་མི་འདི་ཏེ་ས་ག་ཟླཝ་ཟེར་ག་ཅི་སྦེ་ཏེ་ཟླཝ་འདི་གི་མཚན་འདི་དེ་སྦེ་གསོལ་དགོཔ་ཨིན་ན་དང་ཏེ་ཟླཝ་འདི་ཁྱད་པར་ཅན་ཅིག་སྦེ་ག་ཅི་སྦེ་བརྩི་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ཏེ་མཁན་པོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་གིས་མཁྱེན་དགོཔ་ཅིག་འདི་ང་བཅས་ར་དང་ཕུ་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་དད་པ་མེད་པའི་མི་རྣམས་ལ། དཀར་པོའི་ཆོས་ནི་མི་འབྱུང་སྟེ། ས་བོན་མེས་ཚིག་པ་ལ། མྱུ་གུ་ངན་པ་ཇི་བཞིན་ནོ་ཟེར་གསུངས་དོ་བཟུམ་སྦེ་གཙོ་བོ་འདི་དུས་ནམ་ར་འབད་དེ་འབད་སོང་ཅི་རུང་རང་གི་དད་པ་དང་དམ་ཚིག་འདི་གུ་བཅུད་དོ་ཨིན་པས་ཟེར། དད་པ་དང་དམ་ཚིག་བསྐྱེད་དེ་གིས་སྦེ་རང་གི་སེམས་འདི་ཧིང་སངས་ས་གི་སྒོ་ལས་སྦེ་དགེ་བ་སྒྲུབ་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་པ་འདུག་ར་འདུག་ཟེར་མི་འདི་ག་ར་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་དང་གཅིག་ཁར་ད་རུང་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ། ནུ་ཏུ་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza H5N1ཟེར་མི་བྱའི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོག་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔཔ་དང་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor 600 series མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor 600 series གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor accessories དང་eSIM activation ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་100,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་25་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to the English service of BBS News. I'm Sonam Pem and these are the headlines. Parliament orders audit of civil service human resource gaps. And Bhutan begins monitoring black carbon-linked glacier melting with its highest altitude station at Shodu. And now the details. Recurring audit findings in government construction projects may be less about procurement rules and more about growing shortage of experienced workforce. This was flagged following the review of audit reports for the last 15 years by the Parliament's Public Accounts Committee. As such, the Parliament, following an extensive deliberation, directed the Royal Audit Authority to carry out a performance audit of human resource gaps across the civil service. Year after year, audit reports flag the same problems in government construction: poor planning, weak supervision, delays, and financial irregularities. According to the Parliament's Public Accounts Committee, these are primarily linked to critical shortages of senior architects and engineers in the civil service. As per the Civil Service Statistics 2025, Bhutan has a little over 1,000 personnel in engineering services. However, only around 430 are in the professional and management executive category, the group responsible for specialized technical, analytical, and managerial functions within the government. Further, as per the report, 62% of professionals in this category are concentrated in P3 and P4 positions, generally representing officers with less than 10 years of experience. ཨིན་ཇི་ནེར་རྐྱངམ་ཅིག་མེན་པས་ཟེར་ཞུ་ནི། ཨར་ཀི་ཊེཀཊ་ཟེར་བཟོ་བཀོདཔ་གི་ནང་ལུ་འདི་ཨར་ཀི་ཊེཀཊ་40་འདུག་ལགས། གནས་འདི་དང་འཁྲིལ་བ་ཅིན་འདི་འདི་ནང་ལས་མི་ངོམ་བརྒྱད་རྐྱངམ་ཅིག་P1་དང་P2་གི་ཏེ་ཁྱད་ཚད་ནང་ལུ་འདུག་ཟེར་ཞུ་ནི། ད་བཟོ་རིག་གི་ཞིབ་རྟོག་ཟེར་སླབ་མས། སར་ཝེ་གི་ཨིན་ཇི་ནི་རིང་ནང་ལས་ཕར་ཡང་ཏེ་མི་ངོམ་135་རྐྱངམ་ཅིག་མཁས་རིག་དང་ལྡནམ་སྦེ་འདུག་ཟེར་ཞུ་ནི། ད་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་ནང་ལུ་ཁག་ཆེཝ་ཁྲོམ་ཚོགས་འཆར་གཞི་མས་ལགས། ཨར་བཱན་པི་ལེ་ནར། ཨ་ནི་འདི་ད་ རྩིས་ཁྲ་2025གི་བཞི་གཡོག་གི་རྩིས་ཁྲ་དང་འཁྲིལ་བ་ཅིན་འདི་རྒྱལ་ཁབ་ནང་ལུ་མི་40ལས་ལྷག་སྟེ་མིན་འདུག་ཟེར་ཞུ་ནི། This shortage, according to the committee, has resulted in work overload with an engineer assigned to an average of 15 to 20 works at a time. Overstretched staff also risks quality compromise and increased exposure to financial errors. Besides, junior engineers supervising projects lead to supervisory mismatch as they oversee the standards of senior private engineers executing the contracts. While the committee's review report provided recommendations such as workload rationalization, outsourcing, and long-term planning, the members called for addressing the shortage more urgently. ཨ་ནི་སྦེ་འབདཝ་ད་ལུ་དང་པམ་འདི་ར་གཞུང་གི་ཧོངས་ཏོ་ལས་ང་རའི་ཧོངས་ཏོ་ལས་འདི་ཞུ་ནི་འདི་ཏེ་ད་ཞི་གཡོག་ལྷན་ཚོགས་ཅིག་ཁར་འབད་དེ་འབད་རུང་བསྟུན་གྲོས་ལེགས་ཤོམ་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ཨ་ནི་སེལ་ཐབས་འདི་ང་བཅས་ར་གིས་ད་ནངས་པ་ཟེར་ད་རིས་ར་འགྲིག་དགོཔ་འདི་མ་རན་ག་ཟེར། ཨ་ནི་མ་འགྲིགཔ་འདྲཝ་ཅིག་འབད་བ་ཅིན་སང་ཕོད་ང་བཅས་ར་གསུང་བྱོན་ནང་སྦེ་ཅོག་ར་གཅིགཔ་སྦེ་གནང་ནི་གི་ཏེ་ང་ར་གིས་འདི་ཉེན་ཁ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། The concerns come at a time when the government is implementing an ambitious 13th Five-Year Plan with outlay of more than 512 billion ngultrum, which is around 65% larger than the previous plan. Many warn that infrastructure delivery could be undermined if technical capacity is not strengthened. མི་རློབས་མ་ལངམ་གི་ཐད་ཁར་འདི་ཏེ་ང་བཅས་ཀྱི་ཏེ་མཁོ་སྒྲུབ་ཀྱི་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ལྷན་ཁག་དགུ་ཏེ་དེ་ལས་རྩ་ཁྲིམས་ཅན་གྱི་གཙུག་སྡེ་ག་ར་ནང་ལུ་མི་རློབས་མ་ལངམ་སྦོམ་སྦེ་ར་ཡོད། ང་བཅས་ར་གཞུང་འབད་རུང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ལཱ་འདི་འབད་དགོཔ་ད་ལུ་ཞི་གཡོགཔ་འདི་ཚུ་གིས་འབདཝ་ད་ལུ་ཏེ་ཞི་གཡོགཔ་མ་ལང་སྟེ་གནམ་མེད་ས་མེད་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཉམས་མྱོང་དང་འཁྲིལ་ཏེ་སྦེ་བལྟ་བ་ཅིན་དུས་འཕྲོ་ལས་སེལ་ཚུགས་ག་ཟེར་བ་ཅིན་དེ་ལཱ་ཁག་འོང་ཟེར་ཞུ་ནི་ལགས། ད་ཨ་ནི་འདི་ད་ལས་ཕར་གོ་རིམ་བཞིན་དུ་སྦེ་ལོ་དག་པ་ཅིག་འགོར་འོང་ཟེར་མནོཝ་མས། ད་ཨ་ནི་འགོརཝ་ད་ལུ་དེ་འབདཝ་ད་ལུ་ནཱ་ལུ་ག་ར་གིས་ཚ་གྱང་ལང་སེལ་ཐབས་འདི་ཨ་ནི་གོམ་པ་མགྱོགས་སུ་ཅིག་སྦེ་སྤོ་སྟེ་སྦེ་ཏེ་སེལ་ཐབས་འདི་བཟོ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། Last month, the RCSC waived the preliminary examination requirement for engineering graduates in an effort to attract critical talent. བཟོ་རིག་འགོ་དཔོན་འདི་ཚུ་ལོ་དྲུག་དྲུག་བདུན་བདུན་ཁོང་ར་ཆོས་ཀྱི་སྦྱང་བ་འབད། ཏེ་ང་བཅས་ནཱ་ལུ་བཟོ་རིག་འགོ་དཔོན་མ་ལངམ་སྦེ་འདུག་ལགས། ཏེ་བཟོ་རིག་འགོ་དཔོན་འདི་ཚུ་ནཱ་འོང་པའི་སྐབས་ལུ་ཨར་སི་སི་གི་ཞི་གཡོག་ལྷན་ཚོགས་ཀྱིས་ཨེག་ཛམ་ཟེར་རྐྱབ་ནི་འདུག་ལགས། ཏེ་ང་བཅས་ར་འབད་བ་ཅིན་ཨ་ནི་རྐྱབ་དགོཔ་འདུག་ག་ཟེར་སླབ་ནི་སྦེ་ཨིན་ལགས། ལོ་དྲུག་དྲུག་བདུན་བདུན་མར་ཨིན་ཇི་ནི་ཡརིང་གི་ཆོས་འདི་ར་ད་ནཱ་འོང་པའི་སྒང་ལས་ཨར་སི་སི་ཨེག་ཛམ་གྱིས་ཐེབས་ག་ཅི་བཀལ་ནི་ཡོད་ཟེར། However, the suggestion may be only a part of the solution against the concerns over rising attrition among professionals. རན་ཏོག་ཏོ་བཟོ་ནི་གི་གྲོས་འདེབས་འདི་ལེགས་ཤོམ་འདུག། དེ་འབདཝ་ད་ལུ་ཏེ་ད་རིས་ང་བཅས་ར་གི་འཆར་གཞི་གི་ཏེ་ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་འདི་ཏེ་ལོ་རན་ཆད་ཡར་ཡར་སྦེ་མངམ་མངམ་སྦེ་ང་བཅས་ར་གིས་སྤྲོད་དེ་འཆར་གཞི་གྲུབ་ནཱ་ལས་སྦེ་འབདཝ་ད་ལུ་འདི་རན་ཏོག་ཏོ་སྦེ་བཟོ་ཐབས་ཀྱི་ཏེ་ད་འདི་ག་དེ་སྦེ་སྒྲུབ་ཚུགས་ག་ཟེར། ནཱ་ག་ར་གིས་ཚད་ལྡན་ཅན་གྱི་འཐུས་མི་ཟེར་ནི་མེད། འབྲུག་མི་ཡོངས་ཀྱིས་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་མི་སྟོབས་མ་ལང་མི་དཀའ་ངལ་འདི་ཡར་སོ་པ་སླབ་མི་ཅིག། ད་ད་རིས་ད་ང་བཅས་ར་གི་དགོངསམ་ཞུ་མི་གི་ཚད་གཞི་ཨེ་ཊི་རི་ཤཱན་རེཊ་གཟིགསཔ་འདྲཝ་ཅིག་འབད་བ་ཅིན་འཆར་གཞི་ཚར་གཅིག་འབདཝ་ད་ལུ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་16་གུ་ཡར་སེང་ཡར་སོ་ཡི་ལགས། ད་ཁ་ཙ་དང་ཁ་ཉིནམ་གི་གྱངས་ཁ་བཟུམ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་260་དེ་ཅིག་གིས་མ་ལང་མི་སྤྱིར་བཏང་གི་སྦེ། To determine the true scale of the problem, the Public Accounts Committee recommended an independent and comprehensive review of human resource gaps across the civil service. The Parliament subsequently directed the Royal Audit Authority to conduct a performance audit and submit its findings during the summer session next year. As Bhutan embarks on its largest development plan to date, the findings could determine whether recurring audit findings are symptoms of deeper capacity gaps or signs of a system struggling to keep pace with the country's development ambitions. More importantly, the bigger question is the price the country is paying through delayed projects, unspent budgets, and missed development opportunities. This is Sonam Yuden for BBS News. In Gelephu, which is increasingly shaping its identity around mindfulness and well-being, hundreds gathered this morning to mark the 12th International Day of Yoga. Around 150 participants from Gelephu and the neighboring border town joined the celebration under the theme Yoga for Healthy Aging. Young and old rolled out their mats under the morning sky as they stretched and balanced in unison. The Consulate General of India in Phuentsholing, Gelephu Mindfulness City, and the Bhutan India Friendship Association organized the event. Addressing the gathering, the GMC's governor said yoga aligns with the Gelephu Mindfulness City's vision for a healthier and more mindful society. For many, the session was not just exercise, but an introduction to a practice increasingly linked with holistic well-being. This is the first time I have taken part in a yoga session. I think if we can practice it regularly and in the right way, it can be very beneficial for our health. Yoga instructor Sarita Maya Mongar, who has represented Bhutan at international level, led the session. She was part of the team that helped Bhutan secure five medals at last year's second Asian Yogasana Sport Championship. If we practice yoga daily, so there is lots of health benefits, physical benefits, emotional benefits, and social benefits la. And it also brings us as a human being connections with the nature, and also it embodies nature around, connections with the people around, and it is one of the holistic approach for the well-being. As the session came to an end, participants left with more than just tired muscles. The event served as a reminder that well-being can begin with simple, mindful practice. For Pasang Dorji and Kama Wangdi in Gelephu, this is Devika Pradhan for BBS News. As Bhutan looks beyond traditional tourism and economic growth models, the country is increasingly promoting well-being as both a national development goal and a potential driver of economic opportunity. In Bumthang, the second edition of Bhutan for Wellbeing brought together government agencies, tourism stakeholders, health practitioners, and residents to explore how physical, mental, and spiritual well-being can contribute to healthier communities and attract visitors seeking meaningful experiences. The streets of Chamka town came alive over the past two days as hundreds gathered for the event. Participants attended meditation sessions, traditional healing practices, music therapy programs, and mindfulness activities designed to promote healthier lifestyles. The program comes at a time when mental health, healthy living, and preventive healthcare are receiving increasing attention worldwide. In Bhutan, where gross national happiness places well-being at the center of development, initiatives such as these seek to make those principles visible and accessible to communities. It is critical that first our people are made aware of the well-being of one's body, speech, and mind. And when we achieve that, it will encourage outsiders to look at our society and people as an example and encourage them to visit Bhutan to experience it. Beyond the celebrations, the initiative also reflects a broader national conversation, how Bhutan's development philosophy can be translated into practical benefits for citizens and the economy. Organizers believe wellness tourism could become an important niche market for Bhutan, complementing the country's broader tourism strategy and creating new income opportunities for local communities. The district administration, Hotel and Restaurant Association of Bhutan, and Tourism Department jointly organized the event with funding from the Economic Stimulus Program. For now, the second edition has concluded, but its longer-term success will likely be measured by whether it can generate sustained community participation, support local businesses, and contribute to Bhutan's wellness tourism sector beyond the duration of the festival. For Thinley Dorji in Bumthang, this is Sonam Wangdi for BBS News. At over 5,100 meters above sea level, Bhutan has installed its highest altitude black carbon monitoring station. The National Centre for Hydrology and Meteorology set up the station at Shodu Glacier, the source of Thimchu, in collaboration with ICIMOD. Black carbon, also known as soot, is a type of air pollution formed by the incomplete burning of fuels such as wood, waste, and fossil fuels. Studies show that when it settles on glacial surfaces, it can speed up melting and contribute to glacial retreat and expansion. Until now, Bhutan has had no reliable data on black carbon levels in its glaciers. The new station is expected to help experts better understand its impact on glacier change and improve climate risk assessment in the country. To understand its significance and how it works, our reporter Devika Pradhan spoke with a specialist from NCHM. So for the viewers who may not be familiar with the term, what exactly is black carbon? Black carbon is a soot-like material. Basically, it's a byproduct of incomplete combustion when a fossil fuel is burned, such as diesel, kerosene, and it is also produced as a byproduct from biomass burning. So these particles are called black carbon. And why is it a concern for glaciers and glacier lakes? Well, these particles are so small that it gets dispersed in the atmosphere very easily. And these particles, as these particles are very light in nature, they can be transported and can travel to thousands of kilometers in the atmosphere, depending on the wind condition. So when this gets deposited on the glacier surface, glacier surface normally is quite clean. It appears as white. And when the black carbon gets deposited on glacier surface, that surface gets darkened. So when the surface gets more darker, what is happening is the reflectance becomes very low, and the solar radiation, the capacity to absorb solar radiation becomes very high. So this is how the black carbon is considered quite important for the glaciers, because it accelerates glacier melting through the process of absorption of solar radiation. Because of the change of the surface of the glaciers due to the deposition of black carbon on the surface. Bhutan recently installed its first black carbon monitoring station. So why is this important, and what are the gaps that this station is going to address? The study on black carbon and its impact on the glacier in the region is very rare. Regionally, there are a few published literature exists, and in Bhutan, there are none, actually. So in that way, Bhutan is lacking in terms of data and information on the black carbon itself, especially on the high altitude region. So this station, which is located at around 5,200 meters above sea level, I think this is one of the highest located black carbon station in the region. Maybe one of the highest located black carbon station in the world also. So the data from this station is quite important for us, because this can directly relate, can enable us to relate the deposition of, the presence of black carbon on the glacier surface and its impact on the glacier melting. So once, you know, like, the glacier melting process is being accelerated because of the presence of black carbon on the surface, this will ultimately result and also has impact on the glacier lake formation also. So that is why in that context, it is quite important to have this kind of data gap covered in Bhutan, so that we will be in a better position to compile the data, generate information on the impact of black carbon on the glacier surface and its consequences. So now that the station is installed, so who will have access to data, and is the data going to be in real time? Yes, this is an automatic station, which is intended to have a real-time data sharing capacity through a Starlink communication system. So initially, this station was installed in partnership with ICIMOD in Nepal. So the first step is the data will be transmitted to their servers in the ICIMOD in Nepal. And in the next phase, we are planning to have our own data system installed, set up within the National Center for Hydrology and Meteorology, which is linked to the station in the field. We will be using the same Starlink communication system to transmit the data from the station to the servers at both ICIMOD and in NCHM. Ever left a concert disappointed because the sound was poor? Behind every successful live performance are sound technicians whose expertise can make or break the audience's experience. As Bhutan's creative industry grows, so does the need for skilled technical professionals. To strengthen technical expertise in the sector, the Department of Media, Creative Industry and Intellectual Property, DoMCIIP, is conducting the first ever Essentials Training Program for live sound in Thimphu. The four-day program, which began yesterday, has brought together over 20 sound technicians and audio professionals from across the country to strengthen skills in live sound production. Leading the training is a sound engineer from India who brings more than a decade of experience in live sound reinforcement, touring productions, and audio system optimization. Way I have drafted the course, I would want to give them a clear understanding about how the live sound works, how the sound travels in live, what is sound reinforcement, how do you tune the system, how do you talk to artists, how do you understand their language so that you can give a better sound. Also, there are few artists also, I want to make them understand that it is not only engineer's job to make the sound good. While artists often take center stage, industry stakeholders say quality live performances depend heavily on the expertise of sound professionals working behind the scenes. They say programs such as these can help build a stronger professional workforce to support the country's growing entertainment and events sector while improving the quality of live productions. While musicians and people working in the music industry, like the producers, lyricists and all, have got a lot of support and appreciation, unfortunately, people in the sound are always in the background and they haven't really gotten any kind of support. So this is first of its kind. ང་སའུནཌ་གི་ཕིལཌ་ནང་ལཱ་འབད་འབད། The program has provided valuable insights that have enhanced my understanding of the profession despite more than 16 years of experience in the field. ང་གིས་ཨ་ཙི་ཧ་གོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། M Studio and Bhutanese singer Ugyen Dorji, popularly known as Ugyen Pandey, in collaboration with DoMCIIP, are coordinating the program. As Bhutan's creative economy continues to evolve, industry experts say investing in technical skills will be just as important as nurturing artistic talent. For Anita Chetri, this is Deki Lhazom for BBS News. A recap of our main stories. Parliament orders audit of civil service human resource gaps. And Bhutan begins monitoring black carbon-linked glacier melting with its highest altitude station at Shodu. In the weather forecast from the National Centre for Hydrology and Meteorology, the next three days are expected to be mostly cloudy to cloudy across the country. There is also a possibility of light rainfall in the evening and at night. Isolated places in the southern region could receive moderate rainfall along with thunderstorms and lightning. That wraps up this bulletin. Keep following bbs.bt or our social media handles for more updates. Thank you for watching. The Samtse College of Education announces vacancy for the post of one Senior ICT Officer, ICT Officer or Assistant ICT Officer, one Counsellor and one Assistant Liaison Officer. Interested candidates fulfilling the required eligibility criteria may apply via the online portal ims.rub.edu.bt within 28th of June 2026 before 5 p.m. For further information, please log on to www.sce.edu.bt or call 05365274. The Royal Bhutan Army announces the availability of 225 male and 50 female vacancy for recruitment into RBA for 82nd batch male recruits and 6th batch female recruits. Interested candidates should report to the following recruitment center for preliminary selection. The details of the recruitment center, catchment areas, reporting time and contact person is tabulated as under. This recruitment center will ensure and inform all the selected candidates to move to military training center on own arrangement. The date report will be intimated by the recruitment center committee. Final selection and medical test at military training center will be carried out. For further clarification or queries, contact focal officer of the respective recruitment center or AHQ RSO office at 17799227. The Bhutan Telecom Limited announces vacancy for the post of a driver. Interested applicants may submit their applications online via https://erecruit.bt.bt within 23rd of June 2026 before 4 p.m. For details, please contact Human Resource and Admin Section, Corporate Support Service Division at 02343434 or 4033 during office hours. The Ministry of Agriculture and Livestock notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tashboktor in Rabdolling village under Dewathang Gewog, Samdrup Jongkhar. The HPAI outbreak was detected in a poultry farm and was confirmed through RT-PCR on 12th June 2026 at the National Center for Animal Health. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. Although HPAI is primarily a disease of birds, it can also infect mammals, including humans, producing a range of mild to severe respiratory and gastrointestinal symptoms. The general public is requested to refrain from illegal import of live chickens, chicken products, and table eggs. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry birds, as well as sightings of dead waterfowls or wild birds, to the nearest office of the Department of Livestock or Bhutan Food and Drug Authority or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Telecom Limited invites e-tenders for the construction of chain link at Yaksa RCP under Paro PC. Interested bidders are requested to submit their tenders online on June 25th, 2026, before 12 noon, and it will be opened on the same day at 2:30 p.m. For further details, please visit www.tender.bt or call 17728180. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. Kuzuzangpo, you're watching Bhutan This Week, our weekly news magazine program with me, Dikil Hasum. Our top stories this week. His Majesty the King confers honors upon Tethar team. Her Majesty the Gyaltsuen graces opening of art exhibition, Her Expression Volume 9. And over 400 households damaged by earthquake, no fatalities reported. His Majesty the King conferred honors upon a team of 21 traditional Tethar practitioners from Malaysia, Hong Kong, Indonesia and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide Tethar treatment during the Global Peace Prayers in November 2024 and in commemoration of Her Majesty the Gyaltsuen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in Tethar practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated Tethar practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. Her Majesty the Gyaltsuen graced the inauguration of Her Expression Volume 9 at Vast Bhutan Gallery in Thimphu on 4th June. Her Expression is an annual art exhibition by women dedicated to Her Majesty and celebrates the creativity, voices and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains, and we've been using for centuries. But somehow they have been neglected because of modernization. I have managed to collect these horseshoes from this village called Talung in Haa. So it's kind of like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire, and wind. ད་ལུ་ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་འབད་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ལས་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her expression is all women artists ki and is the main highlight of the Lungta Art Festival. And her expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression, Volume 9, is a part of the year-long Lungta Art Festival 2026 by Vast Bhutan, dedicated to Lungta or wind horse, coinciding with the year of the horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation, or divorce. According to the Prime Minister's office, the initiative aims to address the country's declining birth rate and aging population. As anticipation builds for the historic raising of 108 Jangchub Chortens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, stupa is much more than a monument. Its spiritual power comes from the sacred contents within, inner relics or zung. The Central Monastic Body is currently preparing the inner relics for the 108 Jangchub Chortens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then a stupa is believed to be bestowed the power. According to the central monastic body, zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or zung, there is a long-standing tradition of enshrining sacred relics, including the Yeshe Sempa. For the 108 project, we are likewise preparing 108 Yeshe Sempas and 108 sets of relics to be enshrined, enhancing the sacredness and spiritual significance. ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། The Central Monastic Body has entrusted the preparation of zung to the Zung གི་སློབ་དཔོན་and the consecration of zung to སྒྲུབ་སྡེ་སློབ་དཔོན། The Central Monastic Body will soon launch a project to coordinate the collection of zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of zungs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continued to lend at an average rate of around 11%. Finance Minister Leki Dorji shared the update during the question hour session in the National Assembly. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་ཨེན་པི་ཨེལ་ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Leki Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ credit and tenor risk premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནཱལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཚུད་མི་ཐོན་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་འདུས་ཏེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་འདུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. As the ongoing Middle East conflict remains highly unpredictable, a national level committee has been formed to monitor the safety and welfare of Bhutanese residing in the Middle East. The Foreign and External Trade Minister shared this at the National Assembly's question hour session. The minister also said contingency and evacuation plans are in place and will be activated if the security situation deteriorates further. The Foreign and External Trade Minister shared that a national coordination committee comprising all relevant agencies is closely monitoring the evolving situation in the Middle East. འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོར་ཌི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་སྐྱོ་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུ་ཚ་སྦོམ་འདི་ཚུ་ལུ་ལོག་སྟེ་གི་འཁྱིད་དགོ་ནི་གི་དོན་ལུ་ད་ག་གིས་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། The minister also informed the House that over the past 3 months, 180 Bhutanese from the Middle East have permanently returned to the country. He added that more than 120 are currently on vacation in the country, while 123 others have returned to the Middle East. He further noted that about half of the returnees have already been successfully reintegrated into the job market. 180 གི་ནང་འཁོད་ནང་ལས་ཧ་ལམ་90དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་འདི་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། He added that the remaining returnees are still exploring job opportunities abroad. Meanwhile, the Radhi Sakteng MP Tashi Tenzin asked if the government is considering halting the overseas employment program amid rising tensions in the Middle East. ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། In response, the Industry, Commerce and Employment Minister clarified that the government has not withheld the program. He added that Bhutanese traveling through the scheme continue to receive pre-departure briefings along with guidance on return pathways. ང་བཅས་ར་ཏེ་ད་ཨེམ་པོལོའི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱིས་སྔོན་མ་2021འདི་ཏེ་ད་བསྐྱར་བཟོ་འབད་དེ་གིས་2026གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། Currently, more than 7,700 Bhutanese are currently living in Middle East countries, with the majority in Kuwait. The rest are spread across Qatar, the UAE, Bahrain, and Oman. For Tashi Dekar, this is Deki Lhazom for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services, and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras, to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. Gelephu to Kokrajhar གི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོཀ་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. A magnitude 5.5 earthquake that struck near Punakha on 8th June damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at the construction site in Lhuentse. According to the department's damage assessment report, the earthquake struck at 11:36 PM yesterday, with its epicenter located in Helo Tongju Nachiok in Kabisa Gewog. ཏེ་ཨ་ནི་བྱུང་ས་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Centre for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures, supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. That is all we have for you this week. Thank you for watching. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 PM. For further information, please contact Mister Gelson, Marketing Officer, at 17365147 or Mister Ugyen Norbu, Marketing Officer, at 77370437. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with commencement of the second package of works from 18 June. Two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, welcome to the English service of BBS News. I'm Sonam Pem and these are the headlines. Parliament orders audit of civil service human resource gaps. And Bhutan begins monitoring black carbon-linked glacier melting with its highest altitude station at Shodu. And now the details. Recurring audit findings in government construction projects may be less about procurement rules and more about growing shortage of experienced workforce. This was flagged following the review of audit reports for the last 15 years by the Parliament's Public Accounts Committee. As such, the Parliament, following an extensive deliberation, directed the Royal Audit Authority to carry out a performance audit of human resource gaps across the civil service. Year after year, audit reports flag the same problems in government construction: poor planning, weak supervision, delays, and financial irregularities. According to the Parliament's Public Accounts Committee, these are primarily linked to critical shortages of senior architects and engineers in the civil service. As per the Civil Service Statistics 2025, Bhutan has a little over 1,000 personnel in engineering services. However, only around 430 are in the professional and management executive category, the group responsible for specialized technical, analytical, and managerial functions within the government. Further, as per the report, 62% of professionals in this category are concentrated in P3 and P4 positions, generally representing officers with less than 10 years of experience. ཨིན་ཇི་ནེར་རྐྱངམ་ཅིག་མེན་པས་ཟེར་ཞུ་ནི། ཨར་ཀི་ཊེཀཊ་ཟེར་བཟོ་བཀོདཔ་གི་ནང་ལུ་འདི་ཨར་ཀི་ཊེཀཊ་40་འདུག་ལགས། གནས་འདི་དང་འཁྲིལ་བ་ཅིན་འདི་འདི་ནང་ལས་མི་ངོམ་བརྒྱད་རྐྱངམ་ཅིག་P1་དང་P2་གི་ཏེ་ཁྱད་ཚད་ནང་ལུ་འདུག་ཟེར་ཞུ་ནི། ད་བཟོ་རིག་གི་ཞིབ་རྟོག་ཟེར་སླབ་མས། སར་ཝེ་གི་ཨིན་ཇི་ནི་རིང་ནང་ལས་ཕར་ཡང་ཏེ་མི་ངོམ་135་རྐྱངམ་ཅིག་ཁྱད་རིག་དང་ལྡནམ་སྦེ་འདུག་ཟེར་ཞུ་ནི། ད་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་ནང་ལུ་ཁག་ཆེཝ་ཁྲོམ་ཚོགས་འཆར་གཞི་མས་ལགས། ཨར་བཱན་པི་ལེ་ནར། ཨ་ནི་འདི་ད་རྩིས་ཁྲ་2025་གི་བཞི་པའི་རྩིས་ཁྲ་དང་འཁྲིལ་བ་ཅིན་འདི་རྒྱལ་ཁབ་ནང་ལུ་མི་40་ལས་ལྷག་སྟེ་མིན་འདུག་ཟེར་ཞུ་ནི། This shortage, according to the committee, has resulted in work overload with an engineer assigned to an average of 15 to 20 works at a time. Overstretched staff also risks quality compromise and increased exposure to financial errors. Besides, junior engineers supervising projects lead to supervisory mismatch as they oversee the standards of senior private engineers executing the contracts. While the committee's review report provided recommendations such as workload rationalization, outsourcing, and long-term planning, the members called for addressing the shortage more urgently. ཨ་ནི་སྦེ་འབདཝ་ད་ལུ་དང་པམ་འདི་ར་གཞུང་གི་ཧོང་ཏོ་ལས་ང་རའི་ཧོང་ཏོ་ལས་འདི་ཞུ་ནི་འདི་ཏེ་ད་ཞི་གཡོག་ལྷན་ཚོགས་ཅིག་ཁར་འབད་དེ་འབད་རུང་བསྟུན་གྲོས་ལེགས་ཤོམ་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ཨ་ནི་སེལ་ཐབས་འདི་ང་བཅས་ར་གིས་ད་ནངས་པ་ཟེར་ད་རིས་ར་འགྲིག་དགོཔ་འདི་མ་རན་ག་ཟེར། ཨ་ནི་མ་འགྲིགཔ་འདྲཝ་ཅིག་འབད་བ་ཅིན་སང་ཕོད་ང་བཅས་ར་གསུང་བྱོན་ནི་སྦེ་ཅོག་ར་གཅིགཔ་སྦེ་གནང་ནི་གི་ཏེ་ང་ར་གིས་འདི་ཉེན་ཁ་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། The concerns come at a time when the government is implementing an ambitious 13th Five-Year Plan with outlay of more than 512 billion ngultrum, which is around 65% larger than the previous plan. Many warn that infrastructure delivery could be undermined if technical capacity is not strengthened. མི་རློབས་མ་ལངམ་གི་ཐད་ཁར་འདི་ཏེ་ང་བཅས་ཀྱི་ཏེ་མཁོ་སྒྲུབ་ཀྱི་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ལྷན་ཁག་དགུ་ཏེ་དེ་ལས་རྩ་ཁྲིམས་ཅན་གྱི་གཙུག་སྡེ་ག་ར་ནང་ལུ་མི་རློབས་མ་ལངམ་སྦོམ་སྦེ་ར་ཡོད། ང་བཅས་ར་གཞུང་འབད་རུང་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ལཱ་འདི་འབད་དགོཔ་ད་ལུ་ཞི་གཡོགཔ་འདི་ཚུ་གིས་འབདཝ་ད་ལུ་ཏེ་ཞི་གཡོགཔ་མ་ལང་སྟེ་གནམ་མེད་ས་མེད་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། ཏེ་ང་རའི་གི་ཉམས་མྱོང་དང་འཁྲིལ་ཏེ་སྦེ་བལྟ་བ་ཅིན་དུས་འཕྲོ་ལས་སེལ་ཚུགས་ག་ཟེར་བ་ཅིན་དེ་ལཱ་ཁག་འོང་ཟེར་ཞུ་ནི་ལགས། ད་ཨ་ནི་འདི་ད་ལས་ཕར་གོ་རིམ་བཞིན་དུ་སྦེ་ལོ་དག་པ་ཅིག་འགོར་འོང་ཟེར་མནོཝ་མས། ད་ཨ་ནི་འགོརཝ་ད་ལུ་དེ་འབདཝ་ད་ལུ་ནཱ་ལུ་ག་ར་གིས་ཚ་གྱང་ལང་སེལ་ཐབས་འདི་ཨ་ནི་གོམ་པ་མགྱོགས་སུ་ཅིག་སྦེ་སྤོ་སྟེ་སྦེ་ཏེ་སེལ་ཐབས་འདི་བཟོ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། Last month, the RCSE waived the preliminary examination requirement for engineering graduates in an effort to attract critical talent. བཟོ་རིག་འགོ་དཔོན་འདི་ཚུ་ལོ་དྲུག་དྲུག་བདུན་བདུན་ཁོང་ར་ཆོས་ཀྱི་སྦྱང་བ་འབད། ཏེ་ང་བཅས་ནཱ་ལུ་བཟོ་རིག་འགོ་དཔོན་མ་ལངམ་སྦེ་འདུག་ལགས། ཏེ་བཟོ་རིག་འགོ་དཔོན་འདི་ཚུ་ནཱ་འོང་བའི་སྐབས་ལུ་RCSE་གི་ཞི་གཡོག་ལྷན་ཚོགས་ཀྱི་ཨེག་ཛམ་ཟེར་རྐྱབ་ནི་འདུག་ལགས། ཏེ་ང་བཅས་ར་འབད་བ་ཅིན་ཨ་ནི་རྐྱབ་དགོཔ་འདུག་ག་ཟེར་སླབ་ནི་སྦེ་ཨིན་ལགས། ལོ་དྲུག་དྲུག་བདུན་བདུན་མར་ཨིན་ཇི་ནི་ཡརིང་གི་ཆོས་འདི་ར་ད་ནཱ་འོང་པའི་སྒང་ལས་RCSE་ཨེག་ཛམ་གྱི་ཐེབས་ག་ཅི་བཀལ་ནི་ཨིན་ཟེར། However, the suggestion may be only a part of the solution against the concerns over rising attrition among professionals. རན་ཏོག་ཏོ་བཟོ་ནི་གི་གྲོས་འདེབས་འདི་ལེགས་ཤོམ་འདུག། དེ་འབདཝ་ད་ལུ་ཏེ་ད་རིས་ང་བཅས་ར་གི་འཆར་གཞི་གི་ཏེ་ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་འདི་ཏེ་ལོ་རིམ་བྱས་ཡར་ཡར་སྦེ་མངམ་མངམ་སྦེ་ང་བཅས་ར་གིས་སྤྲོད་དེ་འཆར་གཞི་གྲུབ་ནཱ་ལས་སྦེ་འབདཝ་ད་ལུ་འདི་རན་ཏོག་ཏོ་སྦེ་བཟོ་ཐབས་ཀྱི་ཏེ་ད་འདི་ག་དེ་སྦེ་སྒྲུབ་ཚུགས་ག་ཟེར། ནཱ་ག་ར་གིས་ཚད་ལྡན་ཅན་གྱི་འཐུས་མི་ཟེར་ནི་མེད། འབྲུག་མི་ཡོངས་ཀྱིས་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་མི་སྟོབས་མ་ལང་མི་དཀའ་ངལ་འདི་ཡར་སོ་པ་སླབ་མི་ཅིག། ད་ད་རིས་ད་ང་བཅས་ར་གི་དགོངསམ་ཞུ་མི་གི་ཚད་གཞི་ཨེ་ཊི་རི་ཤཱན་རེཊ་གཟིགསཔ་འདྲཝ་ཅིག་འབད་བ་ཅིན་འཆར་གཞི་ཚར་གཅིག་འབདཝ་ད་ལུ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་16་གུ་ཡར་སེང་ཡར་སོ་ཡི་ལགས། ད་ཁ་ཙ་དང་ཁ་ཉིནམ་གི་གྱངས་ཁ་བཟུམ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཧ་ལམ་260་དེ་ཅིག་གིས་མ་ལང་མི་སྤྱིར་བཏང་གི་སྦེ། To determine the true scale of the problem, The Public Accounts Committee recommended an independent and comprehensive review of human resource gaps across the civil service. The Parliament subsequently directed the Royal Audit Authority to conduct a performance audit and submit its findings during the summer session next year. As Bhutan embarks on its largest development plan to date, the findings could determine whether recurring audit findings are symptoms of deeper capacity gaps or signs of a system struggling to keep pace with the country's development ambitions. More importantly, the bigger question is the price the country is paying through delayed projects, unspent budgets, and missed development opportunities. This is Sonam Yuden for BBS News. In Gelephu, which is increasingly shaping its identity around mindfulness and well-being, hundreds gathered this morning to mark the 12th International Day of Yoga. Around 150 participants from Gelephu and the neighboring border town joined the celebration under the theme Yoga for Healthy Aging. Young and old rolled out their mats under the morning sky as they stretched and balanced in unison. The Consulate General of India in Phuentsholing, Gelephu Mindfulness City, and the Bhutan India Friendship Association organized the event. Addressing the gathering, the GMC's governor said yoga aligns with the Gelephu Mindfulness City's vision for a healthier and more mindful society. For many, the session was not just exercise, but an introduction to a practice increasingly linked with holistic well-being. This is the first time I have taken part in a yoga session. I think if we can practice it regularly and in the right way, it can be very beneficial for our health. Yoga instructor Sarita Maya Mongar, who has represented Bhutan at international level, led the session. She was part of the team that helped Bhutan secure five medals at last year's second Asian Yogasana Sport Championship. If we practice yoga daily, so there is lots of health benefits, physical benefits, emotional benefits, and social benefits la. And it also brings us as a human being connections with the nature, and also it embodies nature around, connections with the people around, and it is one of the holistic approach for the well-being. As the session came to an end, participants left with more than just tired muscles. The event served as a reminder that well-being can begin with simple, mindful practice. For Pasang Dorji and Kama Wangdi in Gelephu, this is Devika Pradhan for BBS News. As Bhutan looks beyond traditional tourism and economic growth models, the country is increasingly promoting well-being as both a national development goal and a potential driver of economic opportunity. In Bumthang, the second edition of Bhutan for Wellbeing brought together government agencies, tourism stakeholders, health practitioners, and residents to explore how physical, mental, and spiritual well-being can contribute to healthier communities and attract visitors seeking meaningful experiences. The streets of Chamka town came alive over the past two days as hundreds gathered for the event. Participants attended meditation sessions, traditional healing practices, music therapy programs, and mindfulness activities designed to promote healthier lifestyles. The program comes at a time when mental health, healthy living, and preventive healthcare are receiving increasing attention worldwide. In Bhutan, where gross national happiness places well-being at the center of development, initiatives such as these seek to make those principles visible and accessible to communities. It is critical that first our people are made aware of the well-being of one's body, speech, and mind. And when we achieve that, it will encourage outsiders to look at our society and people as an example and encourage them to visit Bhutan to experience it. Beyond the celebrations, the initiative also reflects a broader national conversation, how Bhutan's development philosophy can be translated into practical benefits for citizens and the economy. Organizers believe wellness tourism could become an important niche market for Bhutan, complementing the country's broader tourism strategy and creating new income opportunities for local communities. The district administration, Hotel and Restaurant Association of Bhutan, and Tourism Department jointly organized the event with funding from the Economic Stimulus Program. For now, the second edition has concluded, but its longer-term success will likely be measured by whether it can generate sustained community participation, support local businesses, and contribute to Bhutan's wellness tourism sector beyond the duration of the festival. For Thinley Dorji in Bumthang, this is Sonam Wangdi for BBS News. At over 5,100 meters above sea level, Bhutan has installed its highest altitude black carbon monitoring station. The National Centre for Hydrology and Meteorology set up the station at Shodu Glacier, the source of Thimchu, in collaboration with ICIMOD. Black carbon, also known as soot, is a type of air pollution formed by the incomplete burning of fuels such as wood, waste, and fossil fuels. Studies show that when it settles on glacial surfaces, it can speed up melting and contribute to glacial retreat and expansion. Until now, Bhutan has had no reliable data on black carbon levels in its glaciers. The new station is expected to help experts better understand its impact on glacier change and improve climate risk assessment in the country. To understand its significance and how it works, our reporter Devika Pradhan spoke with a specialist from NCHM. So for the viewers who may not be familiar with the term, what exactly is black carbon? Black carbon is a soot-like material. Basically, it's a byproduct of incomplete combustion when a fossil fuel is burned, such as diesel, kerosene, and it is also produced as a byproduct from biomass burning. So these particles are called black carbon. And why is it a concern for glaciers and glacier lakes? Well, these particles are so small that it gets dispersed in the atmosphere very easily. And these particles, as these particles are very light in nature, they can be transported and can travel to thousands of kilometers in the atmosphere, depending on the wind condition. So when this gets deposited on the glacier surface, glacier surface normally is quite clean. It appears as white. And when the black carbon gets deposited on glacier surface, that surface gets darkened. So when the surface gets more darker, what is happening is the reflectance becomes very low, and the solar radiation, the capacity to absorb solar radiation becomes very high. So this is how the black carbon is considered quite important for the glaciers, because it accelerates glacier melting through the process of absorption of solar radiation. Because of the change of the surface of the glaciers due to the deposition of black carbon on the surface. Bhutan recently installed its first black carbon monitoring station. So why is this important, and what are the gaps that this station is going to address? The study on black carbon and its impact on the glacier in the region is very rare. Regionally, there are a few published literature exists, and in Bhutan, there are none, actually. So in that way, Bhutan is lacking in terms of data and information on the black carbon itself, especially on the high altitude region. So this station, which is located at around 5,200 meters above sea level, I think this is one of the highest located black carbon station in the region. Maybe one of the highest located black carbon station in the world also. So the data from this station is quite important for us, because this can directly relate, can enable us to relate the deposition of, the presence of black carbon on the glacier surface and its impact on the glacier melting. So once, you know, like, the glacier melting process is being accelerated because of the presence of black carbon on the surface, this will ultimately result and also has impact on the glacier lake formation also. So that is why in that context, it is quite important to have this kind of data gap covered in Bhutan, so that we will be in a better position to compile the data, generate information on the impact of black carbon on the glacier surface and its consequences. So now that the station is installed, so who will have access to data, and is the data going to be in real time? Yes, this is an automatic station, which is intended to have a real-time data sharing capacity through a Starlink communication system. So, initially, this station was installed in partnership with ICIMOD in Nepal. So, the first step is the data will be transmitted to their servers in the ICIMOD in Nepal. And in the next phase, we are planning to have our own data system installed, set up within the National Center for Hydrology and Meteorology, which is linked to the station in the field. We will be using the same Starlink communication system to transmit the data from the station to the servers at both ICIMOD and in NCHM. Ever left a concert disappointed because the sound was poor? Behind every successful live performance are sound technicians whose expertise can make or break the audience's experience. As Bhutan's creative industry grows, so does the need for skilled technical professionals. To strengthen technical expertise in the sector, the Department of Media, Creative Industry and Intellectual Property, DoMCIIP, is conducting the first ever Essentials Training Program for live sound in Thimphu. The four-day program, which began yesterday, has brought together over 20 sound technicians and audio professionals from across the country to strengthen skills in live sound production. Leading the training is a sound engineer from India who brings more than a decade of experience in live sound reinforcement, touring productions, and audio system optimization. Way I have drafted the course, I would want to give them a clear understanding about how the live sound works, how the sound travels in live, what is sound reinforcement, how do you tune the system, how do you talk to artists, how do you understand their language so that you can give a better sound. Also, there are few artists also, I want to make them understand that it is not only engineer's job to make the sound good. While artists often take center stage, industry stakeholders say quality live performances depend heavily on the expertise of sound professionals working behind the scenes. They say programs such as these can help build a stronger professional workforce to support the country's growing entertainment and events sector while improving the quality of live productions. While musicians and people working in the music industry, like the producers, lyricists and all, have got a lot of support and appreciation, unfortunately, people in the sound are always in the background and they haven't really gotten any kind of support. So this is first of its kind. ང་སའུནཌ་གི་ཕིལཌ་ནང་ལཱ་འབད་འབད། The program has provided valuable insights that have enhanced my understanding of the profession despite more than 16 years of experience in the field. ང་གིས་ཨ་ཙི་ཧ་གོ་སོང་པས་ཟེར་ཞུ་ནི་སྦེ་ཨིན་ལགས། M Studio and Bhutanese singer Ugyen Dorji, popularly known as Ugyen Pandey, in collaboration with DoMCIIP, are coordinating the program. As Bhutan's creative economy continues to evolve, industry experts say investing in technical skills will be just as important as nurturing artistic talent. For Anita Chetri, this is Deki Lhazom for BBS News. A recap of our main stories. Parliament orders audit of civil service human resource gaps. And Bhutan begins monitoring black carbon-linked glacier melting with its highest altitude station at Shodu. In the weather forecast from the National Center for Hydrology and Meteorology, the next three days are expected to be mostly cloudy to cloudy across the country. There is also a possibility of light rainfall in the evening and at night. Isolated places in the southern region could receive moderate rainfall along with thunderstorms and lightning. That wraps up this bulletin. Keep following bbs.bt or our social media handles for more updates. Thank you for watching. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19 June 2026 before 5 PM. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with commencement of the second package of works from 18 June. Two traffic control points will be in operation. Package 1, blockade Darachu; Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as tabulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Sozangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King confers honors upon Tit Tharting. Her Majesty the Gyaltsuen graces opening of art exhibition, Her Expression Volume 9. And over 400 households damaged by earthquake, no fatalities reported. His Majesty the King conferred honors upon a team of 21 traditional Tit Tar practitioners from Malaysia, Hong Kong, Indonesia and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide Tit Tar treatment during the Global Peace Prayers in November 2024 and in commemoration of Her Majesty the Gyaltsuen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in Tit Tar practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated Tit Tar practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. Her Majesty the Gyaltsuen graced the inauguration of Her Expression Volume 9 at Vast Bhutan Gallery in Thimphu on 4th June. Her Expression is an annual art exhibition by women dedicated to Her Majesty and celebrates the creativity, voices and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains, and we've been using for centuries. But somehow they have been neglected because of modernization. I have managed to collect these horseshoes from this village called Talung in Haa. So it's kind of like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཧ་ནི་འབད་ནི་དེ་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire, and wind. ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་འབད་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བས། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ལས་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་ཏེ་རྩ་འགེངས་ཏེ་ཏེ་སེམས་དགའ་སྦེ་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her expression is all women artists ki and is the main highlight of the Lungta Art Festival. And her expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression, Volume 9, is a part of the year-long Lungta Art Festival 2026 by Vast Bhutan, dedicated to Lungta or wind horse, coinciding with the year of the horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation, or divorce. According to the Prime Minister's office, the initiative aims to address the country's declining birth rate and aging population. As anticipation builds for the historic raising of 108 Jangchub Chortens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, stupa is much more than a monument. Its spiritual power comes from the sacred contents within, inner relics or zung. The central monastic body is currently preparing the inner relics for the 108 Jangchub Chortens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then a stupa is believed to be bestowed the power. According to the central monastic body, zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or zung, there is a long-standing tradition of enshrining sacred relics, including the Yeshe Sempa. For the 108 project, we are likewise preparing 108 Yeshe Sempas and 108 sets of relics to be enshrined, enhancing the sacredness and spiritual significance. The central monastic body has entrusted the preparation of zung to the Zung gi lobpos and the consecration of zung to Drupde lobpos. The central monastic body will soon launch a project to coordinate the collection of zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of dzongs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continued to lend at an average rate of around 11%. Finance Minister Lekey Dorji shared the update during the question hour session in the National Assembly. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གི་སོ་ནམ་པ་གིས་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་ཨེན་པི་ཨེལ་ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Lekey Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ credit and tenor risk premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཚུ་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་འདེབས་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. As the ongoing Middle East conflict remains highly unpredictable, a national level committee has been formed to monitor the safety and welfare of Bhutanese residing in the Middle East. The Foreign and External Trade Minister shared this at the National Assembly's question hour session. The minister also said contingency and evacuation plans are in place and will be activated if the security situation deteriorates further. The Foreign and External Trade Minister shared that a national coordination committee comprising all relevant agencies is closely monitoring the evolving situation in the Middle East. འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོརޑི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་བཙོག་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་ལུ་ལོག་སྟེ་གི་འཁྱིད་དགོ་ནི་གི་དོན་ལུ་ད་ག་གི་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། The minister also informed the House that over the past 3 months, 180 Bhutanese from the Middle East have permanently returned to the country. He added that more than 120 are currently on vacation in the country, while 123 others have returned to the Middle East. He further noted that about half of the returnees have already been successfully reintegrated into the job market. 180་གི་ནང་འཁོད་ནང་ལས་ཧ་ལམ་90་དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་འདི་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། He added that the remaining returnees are still exploring job opportunities abroad. Meanwhile, the Radhi Sakteng MP Tashi Tenzin asked if the government is considering halting the overseas employment program amid rising tensions in the Middle East. ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། In response, the Industry, Commerce and Employment Minister clarified that the government has not withheld the program. He added that Bhutanese traveling through the scheme continue to receive pre-departure briefings along with guidance on return pathways. ང་བཅས་ར་ཏེ་ད་ཨེམ་པོལོའི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013་ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱིས་སྔོན་མ་2021་འདི་ཏེ་ད་བསྐྱར་བཟོ་འབད་དེ་གིས་2026་གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། Currently, more than 7,700 Bhutanese are currently living in Middle East countries, with the majority in Kuwait. The rest are spread across Qatar, the UAE, Bahrain, and Oman. For Tashi Dekar, this is Deki Lhazom for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services, and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. Gelephu to Kokrajhar གི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོཀ་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. A magnitude 5.5 earthquake that struck near Punakha on 8th June damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at a construction site in Lhuentse. According to the department's damage assessment report, the earthquake struck at 11:36 PM yesterday, with its epicenter located in Helo Tongjuna Gewog in Kabisa Gewog. ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་པས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Centre for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures, supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. That is all we have for you this week. Thank you for watching. The Samtse College of Education announces vacancy for the post of one Senior ICT Officer, ICT Officer or Assistant ICT Officer, one Counsellor and one Assistant Liaison Officer. Interested candidates fulfilling the required eligibility criteria may apply via the online portal ims.rub.edu.bt within 28th of June 2026 before 5 PM. For further information, please log on to www.sce.edu.bt or call 05365274. The Royal Bhutan Army announces the availability of 225 male and 50 female vacancy for recruitment into RBA for 82nd batch male recruits and 6th batch female recruits. Interested candidates should report to the following recruitment center for preliminary selection. The details of the recruitment center, catchment areas, reporting time and contact person is tabulated as under. This recruitment center will ensure and inform all the selected candidates to move to military training center on own arrangement. The date report will be intimated by the recruitment center committee. Final selection and medical test at military training center will be carried out. For further clarification or queries, contact focal officer of the respective recruitment center or AHQ RSO office at 17799227. The Bhutan Telecom Limited announces vacancy for the post of a driver. Interested applicants may submit their applications online via https://erecruit.bt.bt within 23rd of June 2026 before 4 PM. For details, please contact Human Resource and Admin Section, Corporate Support Service Division at 02343434 or 4033 during office hours. The Ministry of Agriculture and Livestock notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tashpoktor in Rabdüling village under Dewathang Gewog, Samdrup Jongkhar. The HPAI outbreak was detected in a poultry farm and was confirmed through RT-PCR on 12th June 2026 at the National Center for Animal Health. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. Although HPAI is primarily a disease of birds, it can also infect mammals, including humans, producing a range of mild to severe respiratory and gastrointestinal symptoms. The general public is requested to refrain from illegal import of live chickens, chicken products, and table eggs. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry birds, as well as sightings of dead waterfowls or wild birds to the nearest office of the Department of Livestock or Bhutan Food and Drug Authority or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Telecom Limited invites e-tenders for the construction of chain link at Yaksa RCP under Paro PC. Interested bidders are requested to submit their tenders online on June 25th, 2026, before 12 noon, and it will be opened on the same day at 2:30 PM. For further details, please visit www.tender.bt or call 17728180. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below.